ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་རེས་གཟའ་མིག་དམར་གྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ལས་རིམ་འདི་ཚུ་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་སྤྱི་ཟླ་འདི་གི་སྤྱི་ཚེས་12་ཀྱི་ཚེ་སིཌ་ནི་ལས་ཀེན་བེ་ར་ལུ་ཕེབས་གནང་མི་དང་འབྲེལ་ཁ་ཙ་འབྲུག་མི་འདི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་ད་ས་དྲོ་པ་ཨོསི་ཊེ་ལི་ཡ་གི་བློན་ཆེན་ལུ་ཡང་མཇལ་འཕྲད་གནང་ཡོདཔ་ཨིན་པས། ཏེ་ད་རེས་མི་དབང་མངའ་ཞབས་མཆོག་གིས་ཀེན་བེ་ར་གི་ཁྲོམ་ཚོགས་འཆར་གཞི་དང་གོང་འཕེལ་འགོ་དཔོན་འདི་ཚུ་གིས་ཁྲོམ་ཚོགས་ཀེན་བེ་ར་གི་སྐོར་ལས་གསལ་ཞུ་ཅིག་ཕུལ་མི་དེ་གཟིགས་ཞིབ་གནང་ཡོདཔ་ཨིན་པས། ཏེ་དེ་ལས་མི་དབང་མངའ་ཞབས་མཆོག་གིས་འབྲུག་པའི་གི་ཚོང་པའི་གི་འགོ་ཁྲིདཔ་དང་འབྲུག་གི་བཟའ་ཤེས་མཉམ་རོགས་འདི་ཚུ་དང་གཅིག་ཁར་ལུ་ཕྱད་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་ད་རིས་དྲོ་པ་ཨོསི་ཊེ་ལི་ཡ་གི་བློན་ཆེན་ཨན་ཐོ་ནི་ཨལ་བ་ནིསི་གིས་ཀེན་བེ་ར་གི་ཚོགས་ཁང་ནང་སྦེ་ཕེབས་བསུ་ཞུ་ཡོདཔ་ཨིན། མི་དབང་མཆོག་གིས་བློན་ཆེན་ལུ་མཇལ་འཕྲད་གནང་བའི་ཤུལ་མ་ཁྲོམ་ཚོགས་ཀྱི་འགོ་དཔོན་དང་ཚོང་པའི་འགོ་ཁྲིདཔ་དེ་ལས་འབྲུག་གི་བཟའ་ཤེས་མཉམ་རོགས་ཚུ་དང་གཅིག་ཁར་ཕྱད་གནང་ནུག། ཏེ་ཁ་ཙ་ཨོསི་ཊེ་ལི་ཡ་གི་རྒྱལ་ས་ཀེན་བེ་ར་ལུ་འབྲུགཔ་སྟོང་ཕྲག་ལྔ་མ་ལངམ་ཅིག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་མཇལ་ཁ་ཞུ་བར་འཛོམས་ཡོདཔ་ཨིན། མཇལ་ཁ་གནང་སའི་ཐང་དེ་ནང་རང་ལུགས་ཀྱི་བཅའ་སྒྲིག་ཚུ་རྐྱབ་ཡོདཔ་མ་ཚད་མི་སྟོང་ཕྲག་ལས་བཅད་དེ་སྒོ་དང་དཀྱིལ་ར་ཚུ་གཟབ་སྤྲོས་དེ་དེ་བཟོ་མི་དང་བསྟུན་མི་ཚུ་འབྲུག་རྒྱལ་ཁབ་ནང་ལྷོད་ལྷོདཔ་བཟུམ་མའི་སྣང་བ་ཤར་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ཁབ་ལུ་སྦེ་ཁོ་རའི་མི་སེར་ཚུ་ལུ་མཇལ་འཕྲད་གནང་མི་དེ་གིས་སེམས་ཁ་ལུ་གཞན་དང་མ་འདྲ་བའི་ཚོར་སྣང་བྱུང་བཅུགཔ་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུགཔ་ཆ་ཁྱབ་ཀྱིས་རྒྱལ་མཚན་ཁབ་ཏུ་བཞེས་པའི་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་མཚན་རྣམས་ལུ་མངར་ཟས་ཀེག་ཅིག་ཡང་ཕུལ་ནུག། མི་དབང་མཆོག་གིས་ལོ་ལེ་ཤ་གི་རྒྱབ་ལས་ཁོང་ཆ་ཁྱབ་དང་ཕྱད་ཚུགས་མི་ལུ་ཐུགས་དགྱེས་ཅི་ཟེར་གསུངས་ཡི། ད་རུང་མི་དབང་མངའ་ཞབས་མཆོག་གིས་འབྲུག་མི་ཚུ་ཕྱི་རྒྱལ་ཁབ་ལུ་ལེགས་ཤོམ་སྦེ་ར་སྡོད་ས་དང་ལཱ་ཚུ་རྩ་འགེངས་ཏེ་འབད་ཞིནམ་ལས་ཁོང་རའི་བཟའ་ཚང་ཚུ་ལུ་ཆ་རོགས་འབད་ས་མཐོངམ་ལས་བློ་བདེ་བས་ཟེར་གསུངས་ནུག། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་འབྲུག་གི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ལས་འགུལ་གྱི་སྐོར་ལས་ཡང་གསུངས་གནང་ཡི། ཏེ་སིཌ་ནི་ལུ་བཟུམ་སྦེ་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྡེ་ཚན་གྱིས་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསལ་ཞུ་འབད་ཡོདཔ་མ་ཚད་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ནུག། ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ནཱ་བྱོན་ང་བཅས་དང་གཅིག་ཁར་ལུ་ཞལ་མཇལ་གསུང་ཐོས་པའི་སྐབས་ལུ་ཏེ་དགེ་ལེགས་ཕུག་གི་ལས་འགུལ་སྐོར་ལས་གསུངས་པའི་གི་ཁར་ལུ་ཏེ་མ་གི་ཁོང་ར་གི་འཛིན་སྐྱོང་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ནཱ་ལུ་པི་རེ་ཛེན་ཊེ་ཤཱན་འདི་ཚུ་གནང་འབདཝ་ད་ལུ་ཏེ་གནམ་མེད་ས་མེད་གསལ་ཏོག་ཏོ་སྦེ་ང་བཅས་ཀྱིས་ཞུ་དང་པ་ནཱ་གསལ་བོ་སྦེ་ཏེ་ཧིང་སངས་ས་སྦེ་གོ་ཡི་ཟེར་ཞུ་ནི་ལགས། ཏེ་ད་ང་ར་གི་བསམ་འཆར་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ད་མ་འོངས་པ་ང་བཅས་ར་གི་ ཤུལ་མ་གི་བུ་གཞི་འདི་ཚུ་གི་དོན་ལུ་འདི་གནམ་མེད་ས་མེད་གོ་སྐབས་བཟང་པོ། འདི་ནང་དོན་འདི་ལས་ཏེ་ང་བཅས་ར་ཕྱི་རྒྱལ་ཁབ་ལས་ཕར་བཞུགས་མི་གི་མི་སེར་འདི་ཚུ་ར་འབད་ཟེར་ཅི་རུང་ཏེ་ད་འདི་ནང་ལུ་ཚོང་ལས་འབད་དེ་འབད་ཟེར་ཅི་རུང་འདྲ། དེ་ལས་ཤེས་ཡོན་འབད་རུང་འབད་ཟེར་ཅི་རུང་འདྲ། ག་ཅི་ར་འབད་རུང་གོ་སྐབས་ལེ་ཤ་ཐོབ་མས་ཟེར་ཞུ་ནི་ལགས། ལས་རིམ་དེ་ཁར་མི་300ལྷགཔ་ཅིག་གིས་དྲང་ཞབས་དང་དེད་གཡོགཔ་དེ་ལས་ཞབས་ཁྲ་རྐྱབ་མི་སྦེ་ཁས་བླངས་འབད་ཡོད་པའི་ཁར་བདེ་སྲུངཔ་150འཛོམས་ཞིནམ་ལས་བཅའ་སྒྲིག་རྐྱབ་རོགས་འབད་ཡོདཔ་མ་ཚད་མི་མང་འཛིན་སྐྱོང་འཐབ་ནི་ནང་ཡང་ཆ་རོགས་འབད་ནུག། མི་དབང་མངའ་བདག་རིན་པོ་ཆེ་ཧེ་མ་ནཱ་མ་བྱོན་མི་ལས་ར་ཏེ་གནས་ཚུལ་འདི་གོཝ་ཅིག་ང་བཅས་འབྲུག་མི་འདི་ཚུ་ནཱ་སྡོད་མི་ཚུ་ཏེ་གནམ་མེད་ས་མེད་སང་ལངས་ཏེ་ར་སྡོད་ཡི་ཟེར་ཞུ་དོ་ལགས། ཏེ་འདི་གནས་ཚུལ་འདི་གོཝ་ཅིག་ར་ང་བཅས་ར་ཏེ་འདི་ནང་ལུ་ཡོད་མི་འབྲུག་མི་ཡོངས་ཀྱི་ཁས་བླངས་ཀྱི་ཐོག་ལས་ཏེ་བཅའ་སྒྲིག་འདི་ཚུ་ཡང་མ་ཏོག་ཏོ་སྦེ་རྐྱབ། ལྷག་པར་དུ་ཏེ་ང་ར་དང་ང་ར་མཉམ་རོགས་བདེ་སྲུངཔ་འདི་ཚུ་གིས་ཡང་ཏེ་བདུན་ཕྲག་གཅིག་གི་ཧེ་མ་ལས་ར་ཏེ་ཞབས་ཁྲ་འདི་ཚུ་ཡང་སྦྱང་བ་འབད། དེ་ལས་ང་བཅས་ར་ཞལ་འཛོམས་ཅིག་ཚོགས་ཏེ་འདི་ནང་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཏེ་ང་བཅས་ར་འདི་ཚུ་གོ་བ་སྒྲིག་སྟེ་གིས་སྦེ་འབད་ཡི་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་ཀྱིས་དེ་ཁར་འཛོམས་ཡོད་མི་ཚུ་དང་ཕན་ཚུན་འབྲེལ་བ་གནངམ་དང་འབྲེལ་འབྲུག་པའི་མི་སྡེའི་ཧོངས་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། All the Bhutanese residing in Canberra were very, very excited. It was a very emotional and a very blissful day. ཀེན་བེ་ར་ལུ་སྡོད་མི་འབྲུག་མི་ག་ར་སང་ལངས་ཏེ་ར་ཡོདཔ་ལས་ཉིནམ་འདི་སྤྲོ་སྣང་ཅན་ཅིག་སྦེ་ཚོར་ཡི། ཏེ་ནཱ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་བྱོན་ཡོདཔ་ལས་དགའ་བ་སྦོམ་བྱུང་ཡི། Amazing to have their majesties here ལགས། Thank you, your majesties. When we attended this event, མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་མཇལ་ཁ་ཞུ་ནི་གོ་སྐབས་ཐོབ་ཡོདཔ་ལས་འབྲུག་ལུ་ལྷོད་ལྷོདཔ་བཟུམ་སྦེ་ཚོར་ཡི། ཏེ་དུས་སྟོན་དེ་ནང་འབྲུག་མི་ག་ར་འཛོམས་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་ཚོར་སྣང་ཤར་ཡི། Reunited for this joyous occasion. ད་ལས་ཕར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་པརཐ་ལུ་བྱོན་ནི་ཨིནམ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་ལས་མཐོ་ཤོས་ར་པརཐ་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་མེན་ཆ་རི་གཡུས་ཁ་གི་མི་སེར་དེ་ཚུ་སུ་རྫོང་གཡུས་ཚན་ནང་འགྱོ་ས་གི་འཕྲང་ལམ་དེ་བདའ་སྟེ་སྦེ་འགྲོ་འགྲུལ་འཐབ་མ་ཚུགས་པར་ཡུན་རིངམོ་སྦེ་ར་འགྱོ་མི་ལུ་བརྟེན་ཏེ་སྦེ་སེམས་དང་མ་ལྡནམ་འདུག། ཏེ་ལམ་དེ་ལོ་གཉིས་ལྷགཔ་ཅིག་གི་ཧེ་མ་བསལ་ཚར་ཏེ་ཡོདཔ་ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་མེད་མི་ལུ་བརྟེན་ཏེ་སྦེ་ཀི་ལོ་མི་ཊར་4དེ་ཅིག་ཡོད་མི་གི་ལམ་དེ་ལག་ལེན་འཐབ་མ་ཚུགས་པར་ལུས་ཏེ་སྦེ་འདུག། ཏེ་དེ་གིས་སྦེ་ས་གནས་ཀྱི་མི་སེར་དེ་ཚུ་རྒེད་འོག་ལྟེ་བ་ནང་ལུ་ཀི་ལོ་མི་ཊར་30དེ་ཅིག་བསྐོར་ཏེ་འགྱོ་དགོཔ་ཐོན་དོ་ཡོདཔ་ལས་ཁོང་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ད་རེས་ནངས་པ་ལམ་འདི་ཚལ་མ་གིས་སྤུབས་ཏེ་ཡོདཔ་ལས་སྣུམ་འཁོར་ཚུ་ཕར་བཞག་ཐ་ན་མི་ཚུ་ཐལ་བ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་བཞིདེ་ཅིག་ཟད་འགྲོ་བཏང་སྟེ་ལམ་འདི་བསལ་ཡོདཔ་ཨིན་མས། ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་ལམ་འདི་གཡོག་བཀོལ་མ་ཚུགས་པར་ལུས་སོ་ནུག། ཏེ་ས་གནས་ཀྱི་མི་སེར་ཚུ་གིས་སླབ་མིའི་ནང་ལམ་འདི་ལོ་གཅིག་བ་ལོ་གཅིག་སྐྱོ་དྲགས་འགྱོ་དོ་ཡོདཔ་ལས་ཟམ་འདི་མགྱོགས་སུ་ཅིག་སྦེ་མ་རྐྱབ་པ་ཅིན་འཆར་དངུལ་ཚུ་འཕྲོ་བརླག་འགྱོ་ནི་མས་ཟེར་བཤད་ཅི། ང་གིས་བལྟ་བ་ཅིན་མགྱོགས་པ་ར་སྣུམ་འཁོར་གྱི་ཟམ་ཅིག་རྐྱབ་མ་ཚུགས་པ་ཅིན་འཁོར་ལམ་འདི་ཕན་ཐོགས་མེདཔ་འགྱོ་ནི་མས། གནམ་བྱཱར་ལུ་ཆུ་འདི་སྦོམ་འགྱོ་དོ་ཡོདཔ་ལས་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་གྱི་ཟམ་ཅིག་རྐྱབ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ད་རེས་ནངས་པ་རྒེད་འོག་ལྟེ་བའི་ནང་ལྷོད་ལྷོད་ལམ་ཀི་ལོ་མི་ཊར་30དེ་ཅིག་འགྱོ་དགོ་པས། ཨིན་རུང་ང་བཅས་ཀྱིས་འཕྲང་ལམ་འདི་བདའ་སྟེ་འགྱོ་བ་ཅིན་ཀི་ལོ་མི་ཊར་12དེ་ཅིག་ལས་བརྒལ་འགྱོ་མི་དགོ། དེ་འབདཝ་ལས་ཟམ་ཅིག་ཡོད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་ནི་མས། ད་རེས་ང་བཅས་རྒེད་འོག་ལྟེ་བ་ལུ་སྐོར་ལམ་བདའ་སྟེ་འགྱོ་དགོ། ཨིན་རུང་འཕྲང་ལམ་ཡོད་ས་ལུ་ཟམ་ཅིག་རྐྱབ་ད་པ་ཅིན་ལམ་ཐག་ཐུང་ཀུ་འགྱོ་ནི་ཨིནམ་ལས་ང་བཅས་ལུ་ཕན་པ་སྦོམ་སྦེ་ར་ཡོད། ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མིའི་ནང་རྒེད་འོག་བདག་སྐྱོང་གིས་མི་ཊར་33འབད་མི་ཧེ་མའི་ཟམ་རྙིངམ་གི་ཅ་ཆས་ཚུ་ཐོབ་སྟེ་ཡོད་རུང་ད་རུང་མི་ཊར་20དེ་ཅིག་གི་ཟམ་གྱི་ཅ་ཆས་ཚུ་དགོཔ་ཡོདཔ་ལས་ཟམ་རྐྱབ་ནི་གི་ལཱ་འདི་འབད་མ་ཚུགས་པར་ལུས་སོ་ཡི་ཟེར་ཨིན་མས། དེ་བཟུམ་སྦེ་འཆར་དངུལ་ཡང་ཉུང་སུ་ཅིག་ལས་བརྒལ་མེདཔ་ལས་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ལུ་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ནི་གི་དོན་ལུ་ཞུ་བ་ཕུལ་ནི་གི་འཆར་གཞི་ཡོདཔ་ཨིན་མས། དེ་དང་གཅིག་ཁར་རྒེད་འོག་བདག་སྐྱོང་གིས་འཁོར་ལམ་འདི་གནམ་དགུན་ལུ་ལག་ལེན་འཐབ་བཏུབ་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་མོ་རོང་ཆུ་གུ་ལས་སྣུམ་འཁོར་འགྱོ་སའི་ཟམ་ཅིག་རྐྱབ་ད་པ་ཅིན་མན་ཆ་རི་གཡུས་ཚན་གྱི་ཁྱིམ་གུང་པ་28ཀྱིས་མ་དོ་བར་ཨོ་རོང་རྒེད་འོག་གི་ཁྱིམ་གུང་པ་500ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་ཚུན་ལམ་ཀི་ལོ་མི་ཊར་30དེ་ཅིག་གི་མཐོང་ཚུལ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཏ་རེ་ཐང་རྒེད་འོག་ནང་ལུ་ཡོད་མི་གི་རྡོ་རྗེ་རྩེ་གཡུས་ཚན་ནང་ལུ་འཁོར་ལམ་དེ་ཚུ་ལེགས་ཤོམ་མེད་པའི་གི་ཁར་གློག་མེ་དང་བརྒྱུད་འཕྲིན་གྱི་བརྒྱུད་ལམ་དེ་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་དེ་ཚུ་མེད་མི་ལུ་བརྟེན་ཏེ་སྦེ་མི་སེར་དེ་ཚུ་ལཱ་ཁག་བཏང་སྟེ་སྦེ་སྡོད་ནུག། ཨིན་རུང་ཏེ་སྤྱི་ལོ་2019ལུ་གཡུས་ཚན་དེ་ཧུང་ཕྱི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་སྤོ་བའི་གི་ཤུལ་ལུ་མི་སེར་དེ་ཚུ་གི་གོ་སྐབས་དང་འཚོ་བའི་གི་གནས་སྟངས་དེ་ཚུ་འགྱུར་བ་སྦོམ་སྦེ་ར་ཡར་སོཔ་ཨིན་མས། ཏ་རེ་ཐང་རྒེད་འོག་ནང་མཐའ་ཟུར་གྱི་གཡུས་ཚན་ཅིག་ཨིན་མི་རྡོ་རྗེ་རྩེ་གཡུས་ཚན་འདི་ཧེ་མ་རྒྱལ་སྲུང་ལྟེ་བ་སྦེ་ངོས་འཛིན་འབད་མི་གི་ཉེ་འདབས་ལུ་སྤོ་ཡོདཔ་ཨིན་མས། དེ་གིས་སྦེ་ད་རེས་མི་སེར་ཚུ་གིས་གསོ་བ་དང་ཤེས་རིག་བཟུམ་གྱི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཟའ་ཆས་ཚོང་ཁང་ཚུ་ཡང་སྦོ་ལོགས་ཁ་ལས་ཕར་ཡོདཔ་ཨིན་མས། गेल सुरुङ प्रोजेक्ट आउनुभन्दा अगाडि चाहिँ ཧེ་མ་འབད་བ་ཅིན་འཁོར་ལམ་དང་གློག་མེ་མེད་པའི་ཁར་འགྲུལ་འཕྲིན་གྱི་བརྒྱུད་ལམ་ཡང་ལེགས་ཤོམ་མེདཔ་ལས་སྟབས་མ་བདེཝ་སྦོམ་ཡོད། ཏེ་ང་བཅས་ཀྱི་ས་གཞི་ཚུ་ནང་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་དོ་ཡོདཔ་ལས་འགྲོ་སོང་དང་འཛོམས་པར་ལཱ་ཁག་བཏང་ནི་ཡོད། फेसिलिटीहरू धेरै नै पाइएको छ हजुर। चाहिँ पहिलाभन्दा फार बेटर छ सर, किनभने ཧེ་མ་གཡུས་ཚན་འདི་གད་པ་གུ་ཆགས་ཡོདཔ་ལས་ཧ་ལམ་གྱིས་ར་ད་རེས་ཀྱི་ས་གོ་འདི་དྲག་པས། ཏེ་ས་གཞི་ཚུ་ཡང་མཉམ་ཏོག་ཏོ་བཟོ་སྟེ་ཡོདཔ་ལས་འཕྲུལ་གླང་པ་ཝར་ཊི་ལར་ཚུ་ཡང་ལག་ལེན་འཐབ་ཚུགས་པས། गाउँतिर यताउता काम त्यसले गर्दैछ सर। वहाँ चाहिँ अब भारीहरू बोकेर गाडीको रोड थिएन, बिजुली थिएन, अन्त यो འཁོར་ལམ་མེདཔ་ལས་ཁུར་ཆ་ཚུ་གད་པ་འབག་སྟེ་འགྱོ་དགོ། དེ་བཟུམ་སྦེ་གློག་མེ་དང་འགྲུལ་འཕྲིན་གྱི་བརྒྱུད་ལམ་ཡང་མེད། ཨིན་རུང་ནཱ་ལུ་འཁོར་ལམ་དང་གློག་མེ་ཚུ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་ཡོད། रोड पनि छेउमै, लाइनहरू पनि पायो, अहिले यहीँ सुबिस्ता, यहीँ राम्रो छ सर। མ་གཞི་གཡུས་ཚན་འདི་སྤོ་བའི་དུས་ཚོད་ཁར་རྡོ་རྗེ་རྩེ་ལུ་ཁྱིམ་གུང་པ་བདུན་ལས་བརྒལ་མེད་རུང་ད་རེས་ཧུང་ཕྱི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་ཁྱིམ་གུང་པ་41ཡོདཔ་ཨིན་མས། ཏེ་གཡུས་ཚན་གཉིས་ཆ་ར་ཏ་རེ་ཐང་རྒེད་འོག་ཡིག་ཚང་གི་སྦོ་ལོགས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་Bhutan T20 International Quadrangular Series ཟེར་མི་གི་ཕོ་སྐྱེས་ཀྱི་ཀིར་ཀེཊ་འགྲན་བསྡུར་འགོ་འདྲེན་འཐབ་རན་པ་ལུ་ཉིནམ་ལྔ་ལས་བརྒལ་མེདཔ་ཨིན་མས། ཏེ་འགྲན་བསྡུར་གྱི་གྲ་སྒྲིག་བཟུམ་ཅིག་སྦེ་ད་རེས་དགེ་ལེགས་ཕུག་གི་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་ལུ་འབྲུག་དང་ཨིན་ཌོ་ནེ་ཤི་ཡ་གི་བར་ན་ལུ་སྦྱང་བ་གི་རྩེད་འགྲན་ཅིག་འབད་ནུག། ཏེ་དེ་སྒང་འབྲུག་པའི་སྡེ་ཚན་འདི་ཝི་ཀེཊ་དྲུག་གིས་སྦེ་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རན་70ལས་བརྒལ་བཟོ་མ་ཚུགསཔ་ཨིན་རུང་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རན་དེ་ཅིག་འདི་ཨོ་བར་15ར་བཟོ་ཚུགས་ཏེ་སྦེ་འདུག། ཏེ་དེ་དང་གཅིག་ཁར་ནངས་པ་ཡང་ཏེ་སྦྱང་བ་གི་རྩེད་འགྲན་ཅིག་འབད་ནི་གི་ལས་རིམ་འདི་ཚུ་ཡོདཔ་ཨིན་པས། ཏེ་འགྲན་བསྡུར་ངོ་མ་འདི་གཟའ་ཉིམ་ལས་འགོ་བཙུགས་ནི་ཨིནམ་ད་ཉིནམ་འདི་ཁར་ལུ་ཏེ་རྩེད་འགྲན་འགོ་དང་པ་ར་འབྲུག་དང་ཐའི་རྒྱལ་ཁབ་ཀྱི་བར་ན་ལུ་འབད་ནི་ཨིན་མས། དེ་ལས་རྩེད་འགྲན་གཉིས་པ་འདི་མཱལ་དིབསི་དང་ཨིན་ཌོ་ནེ་ཤི་ཡ་གི་བར་ན་ལུ་འབད་ནི་གི་ལས་རིམ་འདུག། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འགྲན་བསྡུར་གྱི་རྩེད་འགྲན་འདི་ཚུ་ག་ར་རྒྱང་མཐོང་གཉིས་པའི་གི་ནང་ལུ་དངོས་མཐོང་སྦེ་རྒྱང་བསྒྲགས་ཞུ་ནི། གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་14གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་གནང་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཝའི་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡི་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་དེ་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་མི་མེད། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་འདི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་འདི་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་ཙང་ཙ་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། འདི་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཤི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནམ་ཡོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག་འོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚུར་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་ དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་སྡོད་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་ཡོད། བཏུབ་གོ་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་གོ་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་གོ་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་ག་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུང་ཆེ་ད་ཨ་ཆུ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལུ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། རུ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐེབས་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད། རྩེད་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་གསོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS,IMS.RUB.edu.BT གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.BT ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000 སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་ རྫོང་གི་མ་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་རྒྱལ་ས་ཀེན་བེ་ར་ལུ་སྦེ་ཨོསི་ཊེ་ལི་ཡ་གི་བློན་ཆེན་དང་འབྲུག་མི་སྟོང་ཕྲག་ལས་བཅད་མི་འདི་ཚུ་ལུ་མཇལ་འཕྲད་གནང་ནུག། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་ལུ་འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་སྦོམ་སྦེ་ར་ཡོདཔ་ཨིན་པས། Bhutan T20 International Quadrangular Series གི་ཀིར་ཀེཊ་འགྲན་བསྡུར་གྱི་དོན་ལས་བྱང་འོག་གི་རྩེད་འགྲན་ཅིག་འབད་བའི་སྐབས་ལུ་འབྲུག་པའི་གི་སྡེ་ཚན་འདི་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་སྤྱི་ཟླ་འདི་གི་སྤྱི་ཚེས་12ཀྱི་ཚེ་སིཌ་ནི་ལས་ཀེན་བེ་ར་ལུ་ཕེབས་གནང་མི་དང་འབྲེལ་ཁ་ཙ་འབྲུག་མི་འདི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་ད་ཚོ་དྲོ་པ་ཨོསི་ཊེ་ལི་ཡ་གི་བློན་ཆེན་ལུ་མཇལ་འཕྲད་གནང་ཡོདཔ་ཨིན་པས། ད་རེས་མི་དབང་མངའ་ཞབས་མཆོག་གིས་ཀེན་བེ་ར་གི་ཁྲོམ་ཚོགས་ཀྱི་འཆར་གཞི་དང་གོང་འཕེལ་འགོ་དཔོན་འདི་ཚུ་གིས་ཁྲོམ་ཚོགས་ཀེན་བེ་ར་གི་སྐོར་ལས་གསལ་ཞུ་ཅིག་ཕུལ་མི་དེ་གཟིགས་ཞིབ་གནང་ཡོདཔ་ཨིན་པས། དེ་ལས་མི་དབང་མངའ་ཞབས་མཆོག་གིས་ཚོང་པའི་གི་འགོ་ཁྲིདཔ་དང་འབྲུག་གི་བཟའ་ཤིང་མཉམ་རོགས་འདི་ཚུ་དང་གཅིག་ཁར་ལས་ཕྱད་གནང་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་ད་རིས་དྲོ་པ་ཨོསི་ཊེ་ལི་ཡ་གི་བློན་ཆེན་ཨན་ཐོ་ནི་ཨལ་བ་ནིསི་གིས་ཀེན་བེ་ར་གི་ཚོགས་ཁང་ནང་སྦེ་ཕེབས་བསུ་ཞུ་ཡོདཔ་ཨིན། མི་དབང་མཆོག་གིས་བློན་ཆེན་ལུ་མཇལ་འཕྲད་གནང་བའི་ཤུལ་མ་ཁྲོམ་ཚོགས་ཀྱི་འགོ་དཔོན་དང་ཚོང་པའི་འགོ་ཁྲིདཔ་དེ་ལས་འབྲུག་གི་བཟའ་ཤིང་མཉམ་རོགས་ཚུ་དང་གཅིག་ཁར་ཕྱད་གནང་ནུག། ཏེ་ཁ་ཙ་ཨོསི་ཊེ་ལི་ཡ་གི་རྒྱལ་ས་ཀེན་བེ་ར་ལུ་འབྲུགཔ་སྟོང་ཕྲག་ལྔ་མ་ལངམ་ཅིག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་མཇལ་ཁ་ཞུ་བར་འཛོམས་ཡོདཔ་ཨིན། མཇལ་ཁ་གནང་སའི་ཐང་འདི་ནང་རང་ལུགས་ཀྱི་བཅའ་སྒྲིག་ཚུ་རྐྱབ་ཡོདཔ་མ་ཚད་མི་སྟོང་ཕྲག་ལས་བཅད་དེ་གོ་དང་དཀྱི་ར་ཚུ་གཟབ་སྤྲོས་ཏེ་འཛོམས་མི་དང་བསྟུན་མི་ཚུ་འབྲུག་རྒྱལ་ཁབ་ནང་ལྷོད་ལྷོདཔ་བཟུམ་མའི་སྣང་བ་ཤར་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ཁབ་ལུ་སྦེ་ཁོ་རའི་མི་སེར་ཚུ་ལུ་མཇལ་འཕྲད་གནང་མི་དེ་གིས་སེམས་ཁ་ལུ་གཞན་དང་མ་འདྲ་བའི་ཚོར་སྣང་བྱུང་བཅུགཔ་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུགཔ་ཆ་ཁྱབ་ཀྱིས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་བཙུན་རྣམས་ལུ་མངར་རྫས་ཀེག་ཅིག་ཡང་ཕུལ་ནུག། མི་དབང་མཆོག་གིས་ལོ་ལེ་ཤ་གི་རྒྱབ་ལས་ཁོང་ཆ་ཁྱབ་དང་ཕྱད་ཚུགས་མི་ལུ་ཐུགས་དགྱེས་ཅི་ཟེར་གསུངས་ཡི། ད་རུང་མི་དབང་མངའ་ཞབས་མཆོག་གིས་འབྲུག་མི་ཚུ་ཕྱི་རྒྱལ་ཁབ་ལུ་ལེགས་ཤོམ་སྦེ་ར་སྡོད་ས་དང་ལཱ་ཚུ་རྩ་འགེངས་ཏེ་འབད་ཞིནམ་ལས་ཁོང་རའི་བཟའ་ཚང་ཚུ་ལུ་ཆ་རོགས་འབད་ས་མཐོངམ་ལས་བློ་བདེ་བས་ཟེར་གསུངས་ནུག། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་འབྲུག་གི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ལས་འགུལ་གྱི་སྐོར་ལས་ཡང་གསུངས་གནང་ཡི། ཏེ་སིཌ་ནི་ལུ་བཟུམ་སྦེ་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྡེ་ཚན་གྱིས་ རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསལ་ཞུ་འབད་ཡོདཔ་མ་ཚད་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ནུག། ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ནཱ་བྱོན་ང་བཅས་དང་གཅིག་ཁར་ལུ་ཞལ་མཇལ་གསུང་ཐོས་པའི་སྐབས་ལུ་ཏེ་དགེ་ལེགས་ཕུག་གི་ལས་འགུལ་སྐོར་ལས་གསུངས་པའི་གི་ཁར་ལུ་ཏེ་མ་གི་ཁོང་ར་གི་འཛིན་སྐྱོང་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ནཱ་ལུ་པི་རེ་ཛེན་ཊེ་ཤཱན་འདི་ཚུ་གནང་འབདཝ་ད་ལུ་ཏེ་གནམ་མེད་ས་མེད་གསལ་ཏོག་ཏོ་སྦེ་ང་བཅས་ཀྱིས་ཆུ་དྭངས་པ་ནང་གསལཝ་སྦེ་ཏེ་ཧིང་སངས་ས་སྦེ་གོ་ཡི་ཟེར་ཞུ་ནི་ལགས། ཏེ་ད་ང་ར་གི་བསམ་འཆར་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ད་མ་འོངས་པ་ང་བཅས་ར་གི་ཤུལ་མ་གི་བུ་གཞི་འདི་ཚུ་གི་དོན་ལུ་འདི་གནམ་མེད་ས་མེད་གོ་སྐབས་བཟང་པོ། འདི་ནང་དོན་འདི་ལས་ཏེ་ང་བཅས་ར་ཕྱི་རྒྱལ་ཁབ་ལས་ཕར་བཞུགས་མི་གི་མི་སེར་འདི་ཚུ་ར་འབད་ཟེར་ཅི་རུང་ཏེ་ད་འདི་ནང་ལུ་ཚོང་ལཱ་འབད་དེ་འབད་ཟེར་ཅི་རུང་འདྲ། དེ་ལས་ཤེས་ཡོན་འབད་རུང་འབད་ཟེར་ཅི་རུང་འདྲ། ག་ཅི་ར་འབད་རུང་གོ་སྐབས་ལེ་ཤ་ཐོབ་མས་ཟེར་ཞུ་ནི་ལགས། ལས་རིམ་འདི་ཁར་མི་300ལྷགཔ་ཅིག་གིས་དྲང་ཞབས་དང་དེད་གཡོགཔ་དེ་ལས་ཞབས་ཁྲ་རྐྱབ་མི་སྦེ་ཁས་བླངས་འབད་ཡོད་པའི་ཁར་བདེ་སྲུངཔ་150འཛོམས་ཞིནམ་ལས་བཅའ་སྒྲིག་རྐྱབ་རོགས་འབད་ཡོདཔ་མ་ཚད་མི་མང་འཛིན་སྐྱོང་འཐབ་ནི་ནང་ཡང་ཆ་རོགས་འབད་ནུག། མི་དབང་མངའ་བདག་རིན་པོ་ཆེ་ཧེ་མ་ནཱ་མ་བྱོན་མི་ལས་ར་ཏེ་གནས་ཚུལ་འདི་གོཝ་ཅིག་ང་བཅས་འབྲུག་མི་འདི་ཚུ་ནཱ་སྡོད་མི་ཚུ་ཏེ་གནམ་མེད་ས་མེད་སང་ལངས་ཏེ་ར་སྡོད་ཡི་ཟེར་ཞུ་དོ་ལགས། ཏེ་འདི་གནས་ཚུལ་འདི་གོཝ་ཅིག་ར་ང་བཅས་ར་ཏེ་འདི་ནང་ལུ་ཡོད་མི་འབྲུག་མི་ཡོངས་ཀྱི་ཁས་བླངས་ཀྱི་ཐོག་ལས་ཏེ་བཅའ་སྒྲིག་འདི་ཚུ་ཡང་མ་བཏུབ་བཏུབ་སྦེ་རྐྱབ། ལྷག་པར་དུ་ཏེ་ང་ར་དང་ང་ར་མཉམ་རོགས་བདེ་སྲུངཔ་འདི་ཚུ་གིས་ཡང་ཏེ་བདུན་ཕྲག་གཅིག་གི་ཧེ་མ་ལས་ར་ཏེ་ཞབས་ཁྲ་འདི་ཚུ་ཡང་སྦྱང་བ་འབད། དེ་ལས་ང་བཅས་ར་ཞལ་འཛོམས་ཅིག་ཚོགས་ཏེ་འདི་ནང་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཏེ་ང་བཅས་ར་འདི་ཚུ་གོ་བ་སྒྲིག་སྟེ་གིས་སྦེ་འབད་ཡི་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་ཀྱིས་དེ་ཁར་འཛོམས་ཡོད་མི་ཚུ་དང་ཕན་ཚུན་འབྲེལ་བ་གནངམ་དང་འབྲེལ་འབྲུག་པའི་མི་སྡེའི་ཧོངས་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། All the Bhutanese residing in Canberra were very, very excited. It was a very emotional and a very blissful day. ཀེན་བེ་ར་ལུ་སྡོད་མི་འབྲུག་མི་ག་ར་སང་ལང་སྟེ་ར་ཡོདཔ་ལས་ཉིནམ་འདི་སྤྲོ་སྣང་ཅན་ཅིག་སྦེ་ཚོར་ཡི། ཏེ་ནཱ་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་བྱོན་ཡོདཔ་ལས་དགའ་བ་སྦོམ་བྱུང་ཡི། Amazing to have their majesties here ལགས། Thank you, your majesties. When we attended this event, མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་མཇལ་ཁ་ཞུ་ནི་གོ་སྐབས་ཐོབ་ཡོདཔ་ལས་འབྲུག་ལུ་ལྷོད་ལྷོདཔ་བཟུམ་སྦེ་ཚོར་ཡི། ཏེ་དུས་སྟོན་དེ་ནང་འབྲུག་མི་ག་ར་འཛོམས་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་ཚོར་སྣང་ཤར་ཡི། Reunited for this joyous occasion. ད་ལས་ཕར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་པརཐ་ལུ་བྱོན་ནི་ཨིནམ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་ལས་མཐོ་ཤོས་ར་པརཐ་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་གི་ཐོ་བཀོད་དང་འཁྲིལཝ་ད་སྤྱི་ལོ་2023ལུ་གངས་གཟིག་གི་གྱངས་ཁ་དེ་40%དེ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་པས། ཏེ་རབས་ཆད་ནི་གི་ཉེན་ཁ་ཡོད་མི་གི་གཟིག་131དེ་ཇོ་མོ་ལྷ་རི་གི་ས་གོ་ནང་ལུ་འཁྱམས་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་གངས་གཟིག་དེ་ཚུ་འཕྲོ་མཐུད་དེ་ར་ཉམས་སྲུང་འབད་ནི་གི་དོན་ལས་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་གི་ཇོ་མོ་ལྷ་རི་གི་དུས་སྟོན་ཐེངས་10པ་དེ་ད་རིས་ལས་འགོ་བཙུགས་ནུག། ཏེ་དུས་སྟོན་དེ་ནང་སྲིད་བློན་པོ་གིས་དབུ་བཞུགས་མཛད་གནང་ཡོདཔ་ད་དེ་ནང་ལུ་འབྲུག་མི་དང་བརྟག་ཞིབ་རྒྱ་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། སོ་ཡི་ཚལ་ནང་འགོ་འདྲེན་འཐབ་མི་ཇོ་མོ་ལྷ་རི་དུས་སྟོན་དེ་གིས་སྐྱེ་ལྡན་ལྟ་བཤལ་དང་མི་སྡེ་འབྲེལ་བ་དེ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་དུས་སྟོན་དེ་ཁར་སོ་དང་གླིང་བཞི་དེ་ལས་གཡག་ས་དང་ནུབ་རི་གི་མི་སེར་ཚུ་གིས་ཁོང་རའི་རང་ལུགས་ཀྱི་ཞབས་ཁྲ་དང་ལག་བཟོ་དེ་ལས་བཞེས་སྒོ་ཚུ་འགྲེམས་སྟོན་འབད་ནུག། དུས་སྟོན་དེ་ཡང་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་མི་དང་བསྟུན་གངས་གཟིག་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་ནང་ལས་འགོ་དཔོན་ཚུ་གིས་ལུང་ཕྱོགས་འདི་ནང་འཁྱམས་མི་གངས་གཟིག་ཚུ་ཉམས་སྲུང་འབད་དགོ་པའི་འཁྲབ་སྟོན་དང་འགྲེམས་སྟོན་དེ་ལས་གསལ་བཤད་ཀྱི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་ནཱ་ལུ་ཕར་ལ་ཁོངས་སུ་ཕར་སྡོད་མི་གི་མི་སེར་འདི་ཚུ་དང་ཏེ་གངས་གཟིག་རི་དྭགས་སེམས་ཅན་འདི་ཚུ་ག་ར་མཉམ་ཏོག་ཏོ་སྦེ་སྡོད་མི་འདི་ཏེ་ཕྱི་ལས་འབདན་དགའ་ཚོར་ཁེབ་མས། ཕྱི་ལས་འབད་བ་ཅིན་ཁོང་ར་ལུ་ཁེ་ཕན་འདུག། ཏེ་ད་རིས་ང་བཅས་ཀྱི་ཕྱི་ཁ་ལས་ཀྱི་འོང་མི་གི་ལྟ་བཤལཔ་འདི་ཚུ་ཏེ་འདི་ཁར་གྲལ་གཏོགས་སྦེ་ཏེ་ཁོང་ལུ་ང་བཅས་ཀྱི་རྒྱལ་ཁབ་འདི་ཨ་ནི་བཟུམ་ཅིག་ཡོད་ཟེརཝ་ད་ལོ་གཅིག་ལས་ལོ་གཅིག་ཏེ་མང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 ་འགྱོ་དོ་ཟེར། ད་ལྟ་བཤལ་པ་འབད་རུང་ན་ཧིང་འབད་བ་ཅིན་ཉིནམ་གྲངས་མ་འདི་ཁར་ལུ་ཏེ་བཅུ་ཐམ་ཡོདཔ་ཅིག་60དེ་ཅིག་འོང་ཡི་ལགས། ད་དུས་ཅི་འབདཝ་ལས་ཡོདཔ་ཅིག་ཏེ་ཡོདཔ་ཅིག་ཧ་ལམ་ཅིག་100དེ་ཅིག་ཏེ་འཛོམས་ནུག་ཟེར། ཏེ་དུས་སྟོན་ནང་འཛོམས་མི་ལྟ་བཤལཔ་ཚུ་གིས་དུས་སྟོན་འདི་རང་ལུ་ལམ་སྲོལ་དང་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ལས་གཞན་དང་མ་འདྲཝ་ཅིག་འདུག་ཟེར་བཤད་ཅི། I think it's amazing. I love the idea of the community, and I དུས་སྟོན་འདི་ནང་མི་སྡེ་འབྲེལ་བ་དང་གངས་གཟིག་ཉམས་སྲུང་གི་ཐབས་ལམ་ཚུ་སྟོན་དོ་ཡོདཔ་ལས་ལེགས་ཤོམ་ཅིག་ཨིན་མས། ང་གིས་འབད་བ་ཅིན་སེམས་ཅན་ག་ར་ཉམས་སྲུང་འབད་དགོཔ་ཁག་ཆེ་ཟེར་མནོཝ་མས། འདི་ཡང་མི་དང་སེམས་ཅན་གྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ཨིན། ང་གིས་གངས་གཟིག་གི་སྐོར་ལས་ག་ནི་ཡང་མི་ཤེས་དོ་ཡོདཔ་ལས་ལྷབ་ནི་འགོ་བཙུགས་ཏེ་ཡོད། No, but I'm learning about it now, so. It's a very exciting festival. We're དུས་སྟོན་འདི་ནང་ལམ་སྲོལ་དང་ཞབས་ཁྲ་ཚུ་སྤྱན་འབུལ་ཕུལ་དོ་ཡོདཔ་ལས་སྤྲོ་བ་སྦོམ་འདུག། ཏེ་ང་གིས་ལ་ནོར་གྱི་མར་ལས་བཟོ་བའི་མངར་ཟས་བཟའ་ནི་གི་གོ་སྐབས་ཐོབ་ལས་གནམ་མེད་ས་མེད་སེམས་དགའ་ཡི། For an Australian that loves ice cream, it's very exciting. ཏེ་དུས་སྟོན་འདི་ནང་སོས་དང་གླིང་བཞི་དེ་ལས་གཡག་ས་དང་ནུབ་རི་གི་མི་སེར་ཚུ་གིས་གཡག་དང་སྒོ་ནོར་གྱི་ཐོན་སྐྱེད་དེ་ལས་ས་གནས་ཀྱི་བཞེས་སྒོ་ཚུ་བཙོང་སྟེ་འོང་འབབ་ཚུ་བཟོ་སྟེ་འདུག། ད་ནེམ་ང་བཅས་ཀྱི་ཨ་ནི་ནཱ་གི་དུས་སྟོན་འདི་ཁ་ཐུག་ང་བཅས་ཨ་ནི་ཚོང་ཁང་ཚུ་མཉམ་པོ་ད་ཨ་ཙི་ཅིག་འོང་འབབ་ཨ་ཙི་སོ་སོ་སྦེ་ལགས། ག་ཅི་སྨོ་ཟེར་བ་ཅིན་ཏེ་མ་ཡང་པ་ང་བཅས་ཀྱིས་འོང་འབབ་གནམ་མེད་ས་མེད་བཟོ་མི་ཚུགས་པས་ལགས། ཏེ་ཨ་ནི་སྦེ་ང་བཅས་ནཱ་ཨ་ནི་དུས་སྟོན་ཁ་ཐུག་ཚོང་ཁང་ཚུ་མཉམ་པོའི་སྒོ་ལས་ཏེ་སོས་གླིང་བཞི་པ་ནང་རུ་གཡག་ས་གི་མི་འདི་ཚུ་ཏེ་ང་བཅས་ཀྱི་ནཱ་ཚོང་ཁང་ནང་འོང་སྟེ་བཟའ་འཐུང་རེ་ཉོ། ཨ་ནི་འབདཝ་ད་ཏེ་ང་བཅས་ལུ་ཁེབ་ས་ཨ་ཙི་ཅིག་ཏེ་ཐོབ་པས་ཟེར་ཞུ་ནི་ཨིན་ལགས། ཏེ་ཏེ་མ་ཡང་པ་ཨ་ནི་སྦེ་སྡོད་དོ་ང་བཅས་ལུ་ཁེབ་ས་ཟེར་ག་ཅི་ཡང་མིན་འདུག་ཟེར་ཞུ་དོ་ལགས། ཅིག་ཚོང་བཙོང་ནི་གོ་སྐབས་ཐོབ་པ་ད་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ནཱ་དབྱར་རྩྭ་དགུན་འབུབ་གནམ་མེད་ས་མེད་མེད་རུང་གི་ཆེ་ཆེ་ཚོང་གི་ལས་ཨ་ཙི་འོང་འབབ་མངམ་ཐོབ་ཚུགས་པས་ལགས། ཨ་ནི་དེ་ལས་མི་ལེ་ཤ་འོང་། མི་འོང་ནི་ཊའིམ་ལས་མི་འོང་ནི་གི་དུས་ཚོད་ཟེར་རུང་ཨ་ནི་གི་དུས་སྟོན་གྱི་ཊའིམ་ཙམ་ཅིག་ཨིན་པས་ལགས། ཏེ་གཞན་འདི་ཊུ་རིསཊ་འདི་ཚུ་ཡར་དང་མར་འོང་རུང་གི་ཚོང་ཁང་ཨ་ནི་བཟུམ་སྦེ་བཙུགས་ཐབས་མི་ཆོག་པས་ལགས། ང་བཅས་ནཱ་དུས་སྟོན་ཊའིམ་ཙམ་བཙུགས་ཐབས་ཆོག་པས་ལགས། གུ་རུ་འདི་ཚུ་ཨ་ནི་འབུབ་སྦེ། ད་རུང་དུས་སྟོན་འདི་ཁར་སྤྲོ་བ་དང་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དང་བསྟུན་ལྟ་བཤལཔ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་དགའ་ཚོར་གྱི་ཚུལ་སྦེ་གསོལ་ར་ཚུ་ཡང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སོས་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་སྡེ་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་དེ་མི་ལི་མི་ཊར་5ལས་ཉུངམ་འབད་མི་གི་འགྱིབ་ཤོག་ཆུང་ཀུ་འདི་ཚུ་གིས་རྒྱ་མཚོ་དང་ས་མ་ས་གཞི་དེ་ལས་དབུགས་གཏོང་ལེན་འབད་མི་གི་རླུང་འདི་ཚུ་ནང་ལུ་འཛུལ་དོ་ཡོདཔ་ཨིན་པས། ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལ་བ་ཅིན་འགྱིབ་ཤོག་ནང་ལུ་ཏེ་གནོད་པ་ཡོད་པའི་གི་རྫས་སྦྱོར་འདི་ཚུ་གིས་གཟུགས་ཀྱི་སྟོབས་ཤུགས་ལུ་གནོད་དོ་ཡོདཔ་མ་ཚད་སྐྱེ་རྒྱུན་འཕྲོད་བསྟེན་དང་ཕོཝ་རྒྱགས་ནི་ནང་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་སྦེ་བཤད་ཅི། འགྱིབ་ཤོག་ཚུ་ག་ཏེ་ལུ་ཡང་ཁྱབ་སྟེ་མི་ཚུ་གིས་ལག་ལེན་འཐབ་དོ་ཡོདཔ་ལས་འགྱིབ་ཤོག་འདི་གིས་མཐའ་འཁོར་གནས་སྟངས་དང་མིའི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། ཏེ་རྒྱལ་འཛིན་ནད་རིགས་བཀག་སྡོམ་ལྟེ་བ་དང་འཁྲིལཝ་ད་འགྱིབ་ཤོག་ཚུ་ཡུན་རིངམོ་སྦེ་ཐུབ་ནི་གི་དོན་ལུ་རྫས་སྦྱོར་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་རྫས་སྦྱོར་འདི་ཚུ་ཡང་ཉེན་ཁ་ཡོད་མི་ཚུ་ཨིནམ་སྦེ་ངོས་འཛིན་འབད་ནུག། ཆུ་ཤོག་འདི་ནང་ལུ་ད་རྫས་སྦྱོར་འདི་ཚུ་འདུག་པ་ད་ནང་ན་ལུ། དཔེར་ན་འབད་བ་ཅིན་ཨ་ནི་བིས་ཕི་ནོལ་ཨེ་ཟེར་ཞུཝ་མས་ལགས། བིས་ཕི་ནོལ་ཨེ། ཐ་ལེཊསི། དེ་ལས་ཨ་ནི་ཕ་ཡར་ཧའི་ཌྲེནཊ་འདི་ཚུ་ལགས། སོ་ཨ་ནི་བཟུམ་གྱི་རུང་ཨ་ནི་རྫས་སྦྱོར་འདི་ཚུ་འདུག་པ་ལགས། ཏེ་ཨ་ནི་ཚུ་འབདན་ཏེ་རུང་མ་པ་ཆུ་ཤོག་གིས་གནོད་པ་མི་བཀལ་ཏེ་འབད་རུང་ཏེ་ཨ་ནི་རྫས་སྦྱོར་འདི་ཚུ་གིས་ཏེ་ང་བཅས་ཀྱི་ཨ་ནི་ཏེ་གཟུགས་ཁམས་ལུ་གནོད་པའི་གི་ཨ་ནི་རྫས་སྦྱོར་འདི་ཚུ་ཨིན་མས་པ་ལགས། སོ་ཏེ་ཨིང་སྐད་ནང་ཞུ་བ་ཅིན་ཨེན་ཌོ་ཀྲའིན་ཌིས་རབ་ཊར་ཟེར་ཞུཝ་མས་ལགས། ཏེ་ཨ་ནི་ཚུ་གིས་གནོད་པ་འབད་ནི་གི་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་འགྱིབ་ཀྱི་ཧོད་ཚུ་དུས་ཡུན་རིངམོ་སྦེ་དྲོད་དང་ཉི་མའི་ནང་བཞག་མི་དེ་གིས་ཡང་དེ་ནང་ལས་རྫས་སྦྱོར་ཉེན་ཁ་ཡོད་མི་ཚུ་ཕྱི་ཁར་ཐོན་འོང་ཟེར་བཤད་ཅི། ཏེ་འགྱིབ་ཤོག་ཆུང་ཀུ་ཚུ་གོ་ལ་གི་སྐུདཔ་དང་སྣུམ་འཁོར་གྱི་འཁོར་ལོའི་ཐེའུ་ཚུ་ནང་ལས་དེ་ལས་བཟོ་བཟོ་ནིའི་སྨན་གྱི་རིགས་ཚུ་ནང་ལས་ཡང་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གིས་འབད་རུང་འགྱིབ་ཤོག་ཚུ་ལོག་སྟེ་ར་ལག་ལེན་འཐབ་མི་དེ་གིས་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་པའི་སྐོར་ལས་ཧ་གོ་སྟེ་འབད་རུང་མང་ཤོས་ཅིག་གིས་གནོད་པ་ཡོད་པའི་སྐོར་ལས་མི་ཤེས་དོ་ཡོདཔ་ཨིན་མས། ང་འབདཝ་ད་འདི་འགྱིབ་ཀྱི་ཤོག་ཀུ་འདི་ལག་ལེན་འཐབ་ནི་མེད་ལགས། ཏེ་ལག་ལེན་མ་འཐབ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཡར་སློབ་དཔོན་ཡར་ཨ་ནི་སློབ་དཔོན་ཡར་བྱོན་སྦེ་ང་བཅས་ལུ་སྟོན་པ་ལགས། འགྱིབ་ཀྱི་སྐོར་ལས་ཧེ་མ་ཅིག་ཏེ་སླབ་སྟེ་མེད་ལགས། ལག་ལེན་འཐབ་མི་འདི་ཚུ་འབད་འབད་ཞིནམ་ཕར་ཨ་ནི་འབད་ཞིནམ་ང་བཅས་འབདཝ་ད་ལག་ལེན་འཐབ་ནི་མེད་ལགས། སློབ་དཔོན་གྱིས་གསུངས་དོ་པ་ལགས། ལག་ལེན་མ་འཐབ་ཟེར། ཏེ་ག་ཅི་སྦེ་འགྱིབ་ལོག་ཅི་ལོག་ཅི་ཤོག་ཀུ་འདི་ལག་ལེན་འཐབ་པ་ཅིན་ཁམས་ལོག་སོ་ཨ་ནི་ཌེན་ཌྲབ་འདི་ཚུ་ནད་གཞི་འབུཔ་འདི་ཚུ་འབྱར་ཨ་ནི་སྦེ་ཐོན་འོང་སླབ་དོ་པ། ཏེ་ཨ་ནི་འབད་ཞིནམ་ང་བཅས་ཀྱིས་ལག་ལེན་འཐབ་ནི་མེད་ལགས། प्लास्टिकको बारेमा चाहिँ मैले ང་གིས་འགྱིབ་ཤོག་ཚུ་ཚར་གསུམ་དང་བཞི་དེ་རེ་ལོག་ལག་ལེན་འཐབ་དོ་ཡོད་རུང་འདི་གིས་ཉེན་ཁ་ཡོདཔ་ཨིནམ་མ་ཤེས། युज गर्छ। मैले चाहिँ अनि यसरी बिमार पाउँछ भनेर मलाई थाहा छैन त मेरो। ཏེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་གྱི་གྲུབ་འབྲས་བཏོན་མི་དང་འཁྲིལཝ་ད་འགྱིབ་ཤོག་གིས་གསོ་བའི་འཕྲོད་བསྟེན་ལུ་གནོད་པ་སྦོམ་སྦེ་འབྱུང་ནི་གི་འོས་འབབ་མེདཔ་ཨིན་མས། དེ་གིས་སྦེ་ཚན་རིག་བརྟག་དཔྱད་འབད་མི་དང་གྲུབ་འབྲས་བཏོན་མི་གཉིས་ཀྱི་བར་ན་ཁྱད་པར་ཡོད་མི་ལུ་བལྟ་བ་ཅིན་འགྱིབ་ཤོག་ཆུང་ཀུ་ཚུ་གིས་ཐད་ཀར་གྱི་གནོད་པ་ཡོད་ག་མེད་ག་ཏན་ཏན་སྦེ་ཧ་གོ་ཚུགས་པར་སླབ་མི་ཚུགས་ནི་ཨིན་མས། ཨིན་རུང་འགྱིབ་ཤོག་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལུ་འགྱིབ་ཤོག་ཚུ་ཚར་གཅིག་སྦེ་ལག་ལེན་འཐབ་ནི་དང་ཡང་ན་རྒྱུ་ཆ་གཞན་གྱིས་བཟོ་མི་ཧོད་ཚུ་ལག་ལེན་འཐབ་དགོཔ་ཁག་ཆེཝ་སྦེ་བཤད་ཅི། ཆུ་ཤོག་འདི་ལག་ལེན་མ་འཐབ་ཐབས་ར་མིན་འདུག་སྨོ་ཤིག་ལགས། ད་ག་ཏེ་ཆུ་ཤོག་འདི་ཚུ་མས། ཏེ་ད་ང་བཅས་ཀྱིས་ག་ཅི་འབད་ཚུགསཔ་ཟེར་བ་ཅིན་ཏེ་ད་ཨ་ནི་ཚར་གཅིག་ལག་ལེན་འཐབ་མི་ཨ་ནི་པ་ལཱསི་ཊིག། ད་དཔེར་ན་འབད་བ་ཅིན་ང་བཅས་ད་ཚོང་ཁང་ནང་འགྱོ་བ་ཅིན་པ་ལཱསི་ཊིག་འདི་ཚུ་འདུག་མེན་ན་ལགས། སོ་ཨ་ནི་ཆུང་ཆུང་འདི་ཚུ་ལག་ལེན་མ་འཐབ། ཏེ་ང་བཅས་ར་གི་བེག་འདི་ཚུ་འབག། སོ་ཨ་ནི་ག་ཅི་གོ་ཅི་ཉོ་རུང་ཏེ་ཚོང་ཁང་ནང་ལས་ག་ཅི་གོ་ཅི་ཉོ་རུང་ཨ་ནི་བེག་འདི་ཚུ་ཨ་ནི་ལག་ལེན་འཐབ་པ་ཅིན་ཏེ་བཏུབ་པས་ལགས། ཏེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་འགྱིབ་ཤོག་ཆ་གཉིས་ཊོན་ས་ཡ་400་དེ་ཅིག་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་མན་ཆ་རི་གཡུས་ཁ་གི་མི་སེར་འདི་ཚུ་སོ་སོའི་གཡུས་ཚན་ནང་འགྱོ་ས་གི་འཕྲང་ལམ་འདི་བདའ་སྟེ་སྦེ་འགྲོ་འགྲུལ་འཐབ་མ་ཚུགས་པར་ཡུན་རིངམོ་སྦེ་ཡར་སོང་མི་ལུ་བརྟེན་ཏེ་སྦེ་སེམས་དང་མ་ལྡནམ་འདུག། ཏེ་ལམ་འདི་ལོ་གཉིས་དེ་ཅིག་གི་ཧེ་མ་བསལ་ཚར་ཏེ་ཡོདཔ་ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་མི་ལུ་བརྟེན་ཏེ་སྦེ་ཀི་ལོ་མི་ཊར་4་དེ་ཅིག་འབད་མི་གི་ལམ་འདི་ལག་ལེན་འཐབ་མ་ཚུགས་པར་ལུས་སོཔ་ཨིན་མས། ཏེ་དེ་གིས་སྦེ་ས་གནས་ཀྱི་མི་སེར་འདི་ཚུ་རྒེད་འོག་ལྟེ་བ་ནང་ལུ་ཀི་ལོ་མི་ཊར་30་དེ་ཅིག་བསྐོར་ཏེ་སྦེ་འགྱོ་དགོཔ་ཐོན་དོ་ཡོདཔ་ལས་ཁོང་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ད་རེས་ནངས་པ་ལམ་འདི་ཚལ་མ་གིས་སྤུབས་ཏེ་ཡོདཔ་ལས་སྣུམ་འཁོར་ཚུ་ཕར་བཞག་ཐ་ན་མི་ཚུ་ཐལ་བ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་བཞི་དེ་ཅིག་ཟད་འགྲོ་བཏང་སྟེ་ལམ་འདི་བསལ་ཡོདཔ་ཨིན་མས། ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་ལམ་འདི་གཡོག་བཀོལ་མ་ཚུགས་པར་ལུས་སོ་ནུག། ཏེ་ས་གནས་ཀྱི་མི་སེར་ཚུ་གིས་སླབ་མི་ནང་ལམ་འདི་ལོ་གཅིག་བ་ལོ་གཅིག་སྐྱོ་དྲགས་འགྱོ་དོ་ཡོདཔ་ལས་ཟམ་འདི་མགྱོགས་སུ་ཅིག་སྦེ་མ་རྐྱབ་པ་ཅིན་འཆར་དངུལ་ཚུ་འཕྲོ་བརླག་འགྱོ་ནི་མས་ཟེར་བཤད་ཅི། ང་གིས་བལྟ་བ་ཅིན་མགྱོགས་པ་ར་སྣུམ་འཁོར་གྱི་ཟམ་ཅིག་རྐྱབ་མ་ཚུགས་པ་ཅིན་འཁོར་ལམ་འདི་ཕན་ཐོགས་མེདཔ་འགྱོ་ནི་མས། གནམ་བྱཱར་ལུ་ཆུ་འདི་སྦོམ་འགྱོ་དོ་ཡོདཔ་ལས་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་གྱི་ཟམ་ཅིག་རྐྱབ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ད་རེས་ནངས་པ་རྒེད་འོག་ལྟེ་བའི་ནང་ལྷོད་ལྷོད་ལམ་ཀི་ལོ་མི་ཊར་30་དེ་ཅིག་འགྱོ་དགོ་པས། ཨིན་རུང་ང་བཅས་ཀྱིས་འཕྲང་ལམ་འདི་བདའ་སྟེ་འགྱོ་བ་ཅིན་ཀི་ལོ་མི་ཊར་12་དེ་ཅིག་ལས་བརྒལ་འགྱོ་མི་དགོ། དེ་འབདཝ་ལས་ཟམ་ཅིག་ཡོད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་ནི་མས། ད་རེས་ང་བཅས་རྒེད་འོག་ལྟེ་བ་ལུ་སྐོར་ལམ་བདའ་སྟེ་འགྱོ་དགོ། ཨིན་རུང་འཕྲང་ལམ་ཡོད་ས་ལུ་ཟམ་ཅིག་རྐྱབ་ད་པ་ཅིན་ལམ་ཐག་ཐུང་ཀུ་འགྱོ་ནི་ཨིནམ་ལས་ང་བཅས་ལུ་ཕན་པ་སྦོམ་སྦེ་ར་ཡོད། ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མི་ནང་རྒེད་འོག་བདག་སྐྱོང་གིས་མི་ཊར་33་འབད་མི་ཧེ་མའི་ཟམ་རྙིངམ་གི་ཅ་ཆས་ཚུ་ཐོབ་སྟེ་ཡོད་རུང་ད་རུང་མི་ཊར་20་དེ་ཅིག་གི་ཟམ་གྱི་ཅ་ཆས་ཚུ་དགོཔ་ཡོདཔ་ལས་ཟམ་རྐྱབ་ནི་གི་ལཱ་འདི་འབད་མ་ཚུགས་པར་ལུས་སོ་ཡི་ཟེར་ཨིན་མས། དེ་བཟུམ་སྦེ་འཆར་དངུལ་ཡང་ཉུང་སུ་ཅིག་ལས་བརྒལ་མེདཔ་ལས་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ལུ་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ནི་གི་དོན་ལུ་ཞུ་བ་ཕུལ་ནི་གི་འཆར་གཞི་ཡོདཔ་ཨིན་མས། དེ་དང་གཅིག་ཁར་རྒེད་འོག་བདག་སྐྱོང་གིས་འཁོར་ལམ་འདི་གནམ་དགུན་ལུ་ལག་ལེན་འཐབ་བཏུབ་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་མོ་རོང་ཆུ་གུ་ལས་སྣུམ་འཁོར་འགྱོ་སའི་ཟམ་ཅིག་རྐྱབ་ད་པ་ཅིན་མན་ཆ་རི་གཡུས་ཚན་གྱི་ཁྱིམ་གུང་པ་28་ཀྱིས་མ་དོ་བར་ཨོ་རོང་རྒེད་འོག་གི་ཁྱིམ་གུང་པ་500་ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་ཚུན་ལམ་ཀི་ལོ་མི་ཊར་30་དེ་ཅིག་གི་ཐུང་སུ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་སྟག་རི་ཐང་རྒེད་འོག་ནང་ལུ་ཡོད་མི་གི་རྡོ་རྗེ་རྩེ་གཡུས་ཚན་ནང་ལུ་འཁོར་ལམ་འདི་ཚུ་ལེགས་ཤོམ་མེད་པའི་གི་ཁར་གློག་མེ་དང་བརྒྱུད་འཕྲིན་གྱི་བརྒྱུད་ལམ་འདི་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་འདི་ཚུ་མེད་མི་ལུ་བརྟེན་ཏེ་སྦེ་མི་སེར་འདི་ཚུ་ལཱ་ཁག་བཏང་སྟེ་སྦེ་སྡོད་ནུག། ཨིན་རུང་སྤྱི་ལོ་2019་ལུ་གཡུས་ཚན་འདི་ཧུང་ཕྱི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་སྤོ་བའི་གི་ཤུལ་ལུ་མི་སེར་འདི་ཚུ་གི་གོ་སྐབས་དང་འཚོ་བའི་གི་གནས་སྟངས་ལུ་འགྱུར་བ་སྦོམ་སྦེ་ར་ཡར་སོཔ་ཨིན་མས། སྟག་རི་ཐང་རྒེད་འོག་ནང་མཐའ་ཟུར་གྱི་གཡུས་ཚན་ཅིག་ཨིན་མི་རྡོ་རྗེ་རྩེ་གཡུས་ཚན་འདི་ཧེ་མ་རྒྱལ་སྲུང་ལྟེ་བ་སྦེ་ངོས་འཛིན་འབད་མི་གི་ཉེ་འདབས་ལུ་སྤོ་ཡོདཔ་ཨིན་མས། དེ་གིས་སྦེ་ད་རེས་མི་སེར་ཚུ་གིས་གསོ་བ་དང་ཤེས་རིག་བཟུམ་གྱི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཟའ་ཆས་ཚོང་ཁང་ཚུ་ཡང་སྦོ་ལོགས་ཁ་ལས་ཕར་ཡོདཔ་ཨིན་མས། गेल सुरङ प्रोजेक्ट आउनुभन्दा अगाडि चाहिँ ཧེ་མ་འབད་བ་ཅིན་འཁོར་ལམ་དང་གློག་མེ་མེད་པའི་ཁར་འགྲུལ་འཕྲིན་གྱི་བརྒྱུད་ལམ་ཡང་ལེགས་ཤོམ་མེདཔ་ལས་སྟབས་མ་བདེཝ་སྦོམ་ཡོད། ཏེ་ང་བཅས་ཀྱི་ས་གཞི་ཚུ་ནང་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་དོ་ཡོདཔ་ལས་འགྲོ་སོང་དང་འཛོམས་པར་ལཱ་ཁག་བཏང་ནི་ཡོད། फेसिलिटीहरू धेरै नै पाइएको छ हजुर। चाहिँ पहिलाभन्दा फार बेटर छ सर, ཧེ་མ་གཡུས་ཚན་འདི་གད་པ་གུ་ཆགས་ཡོདཔ་ལས་ཧ་ལམ་གྱིས་ར་ད་རེས་ཀྱི་ས་གོ་འདི་དྲག་པས། ཏེ་ས་གཞི་ཚུ་ཡང་མཉམ་ཏོག་ཏོ་བཟོ་སྟེ་ཡོདཔ་ལས་འཕྲུལ་གླང་པ་ཝར་ཊི་ལར་ཚུ་ཡང་ལག་ལེན་འཐབ་ཚུགས་པས། गाउँतिर यताउता काम त्यसले गर्दैछ सर। उहाँ चाहिँ अब भारीहरू बोकेर गाडीको रोड थिएन, बिजुली थिएन, अन्त यो འཁོར་ལམ་མེདཔ་ལས་ཁུར་ཆ་ཚུ་གད་པ་འབག་སྟེ་འགྱོ་དགོ། དེ་བཟུམ་སྦེ་གློག་མེ་དང་འགྲུལ་འཕྲིན་གྱི་བརྒྱུད་ལམ་ཡང་མེད། ཨིན་རུང་ནཱ་ལུ་འཁོར་ལམ་དང་གློག་མེ་ཚུ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་ཡོད། रोड पनि छेउमै, लाइनहरू पनि पायो, अहिले यहीँ सुबिस्ता, यहीँ राम्रो छ सर। མ་གཞི་གཡུས་ཚན་འདི་སྤོ་བའི་དུས་ཚོད་ཁར་རྡོ་རྗེ་རྩེ་ལུ་ཁྱིམ་གུང་པ་བདུན་ལས་བརྒལ་མེད་རུང་ད་རེས་འོང་ཆི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་ཁྱིམ་གུང་པ་41 ཡོདཔ་ཨིན་མས། ཏེ་གཡུས་ཚན་གཉིས་ཆ་ར་སྟག་རི་ཐང་རྒེད་འོག་ཡིག་ཚང་གི་སྦོ་ལོགས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་དང་ཉེ་འདབས་ཀྱི་རྒེད་འོག་འདི་ཚུ་ནང་ལུ་སོ་ནམ་གྱི་ལཱ་འབད་མི་འདི་ཚུ་གིས་ད་ལས་ཕར་བཀྲ་ཤིས་སྒང་གི་གཟའ་ཟླཝ་གི་ཚོད་བསྲེ་ཁྲོམ་ཁ་ལུ་ཁོང་ར་གི་ཚོད་བསྲེ་འདི་ཚུ་ཉིམ་དང་ཆརཔ་གིས་མེདཔ་ཐལ་འོང་མནོ་བའི་གི་ཚ་གྱང་ལང་མི་གོ་ནི་མས། ཏེ་དེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་སྦེ་ཁ་ཙ་ཚོད་བསྲེ་བཙོང་མི་100 དེ་ཅིག་ཤོང་པའི་གི་ཚོད་བསྲེ་བཙོང་ས་གི་མཐུན་རྐྱེན་ལེགས་ཤོམ་ཅིག་སྒོ་ཕྱེ་མི་ལུ་བརྟེན་ཏེ་སྦེ་ཨིན་པས། ཏེ་མཐུན་རྐྱེན་དེ་རྒྱལ་བཙུན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་གི་འཆར་གཞི་གི་ལས་རིམ་ཅིག་སྦེ་སྒོ་འབྱེད་འབད་ཡོདཔ་ཨིན་མས། ད་ལྟོ་ཚུན་ཚོད་སོ་ནམ་པ་ཚུ་གིས་ཚོད་བསྲེ་དང་གཞན་མི་ཐོན་སྐྱེད་ཚུ་སྣུམ་འཁོར་བཞག་སའི་ས་གོ་ནང་ལས་སྦེ་བཙོང་ནུག། དེ་གིས་སྦེ་འཕྲལ་འཕྲལ་ར་ཉིམ་དང་ཆརཔ་ནང་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་ས་གོ་དེ་ནང་ཚོད་བསྲེ་བཙོང་མི་ཚུ་བཀྲ་ཤིས་གཡང་རྩེ་དང་མོང་སྒར་རྫོང་ཁག་ནང་ལས་ཡང་འོང་དོ་ཡོདཔ་ཨིན་མས། ང་བཅས་ཀྱིས་ཚོད་བསྲེ་ལེ་ཤ་སྦེ་བཙུགས་དོ་ཡོད་རུང་བཙོང་སའི་ས་གོ་མེད་པར་ལཱ་ཁག་བཏང་ནི་ཡོད། དེ་ཡང་ཉིམ་དང་ཆརཔ་གིས་སྦེ་ཐོན་སྐྱེད་ཚུ་མེདཔ་ཐལ་ནི་ཡོད་རུང་ད་རེས་མཐུན་རྐྱེན་གསརཔ་ཅིག་ཐོབ་ཡོདཔ་ལས་ཚ་གྱང་ལང་མི་དགོ་ནི་མས། ད་ལས་ཕར་ཚོད་བསྲེ་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིནམ་ལས་སེམས་དགའ་ཡི། ཧེ་མ་འབད་བ་ཅིན་བཙོང་ནི་གི་ས་གོ་ཅིག་བརྟན་ཏོག་ཏོ་ཅིག་མིན་འདུག་པ་ལགས། དེ་ལས་ཨ་ནི་འབད་ནི་དེ་གིས་ཏེ་ང་བཅས་ར་མི་སེར་འབད་རུང་ཨི་ཁའི་མི་འདི་ཚུ་གིས་ཡང་ཚོད་བསྲེ་གི་ལཱ་འབད་ནི་ལུ་ཨ་ཙི་ཅིག་སྤྲོ་བ་ཞན་དོ་བཟུམ་ཅིག་ལགས། ད་དགྲ་སོང་ད་གི་བཀའ་དྲིན་ལས་སྦེ་ནཱ་གསརཔ་ཨ་ནི་བཟུམ་ཚོད་བསྲེ་བཙོང་ནི་གི་ཁྱིམ་གསརཔ་ཅིག་རྐྱབ་གནང་ལས་བརྟེན་ཏེ་ད་ང་བཅས་ཨི་ཁའི་མི་འདི་ཚུ་ཡང་གནམ་མེད་ས་མེད་སེམས་དགའ། དེ་ལས་ལཱ་ཚོད་བསྲེ་ཐོན་ཁུངས་ཐོན་ནི་གི་ཡང་གནམ་མེད་ས་མེད་གཙོ་བཏོན་སྦེ་ལཱ་འབད་ས་མཇལ་ཡི་ཟེར་ཞུ་དོ་ལགས། སོ་ནམ་པ་ཅིག་འབད་བའི་སྒང་ལས་འོང་འབབ་བཟོ་སའི་གཞི་གཞན་མེདཔ་ལས་སོ་ནམ་གྱི་ཐོན་སྐྱེད་ཚུ་བཙོང་སྟེ་འཚོ་བ་སྐྱོང་དགོ་པས། ཏེ་མཐུན་རྐྱེན་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་མ་འོངས་པའི་ནང་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་ནི་གི་རེ་བ་ཡོད། ད་རེས་མཐུན་རྐྱེན་ལག་ལེན་འཐབ་མི་ཚུ་གིས་ཉིནམ་རེ་ནང་དངུལ་ཀྲམ་500 རེ་སྤྲོད་དགོ་དོ་ཡོདཔ་ཨིན་མས། ཏེ་གཟའ་ཟླཝ་གི་ཚོད་བསྲེ་བཙོང་སའི་མཐུན་རྐྱེན་འདི་ཡང་རྫོང་ཁག་ཁྲོམ་སྡེ་ཡིག་ཚང་དང་རྫོང་ཁག་གི་ངོས་འཛིན་འབད་དེ་ཡོད་མི་ཚོགས་ཆུང་ཅིག་གིས་འཛིན་སྐྱོང་འཐབ་ནི་ཨིན་མས། དེ་ལས་གཞན་མི་དུས་ཚོད་ཁར་འབད་བ་ཅིན་ས་གོ་འདི་སྣུམ་འཁོར་བཞག་སའི་ས་གོ་ཅིག་སྦེ་ལག་ལེན་འཐབ་ནི་ཨིན་མས། གཟའ་ཟླཝ་གི་ཚོད་བསྲེ་བཙོང་སའི་མཐུན་རྐྱེན་འདི་ཡང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་གཉིས་བཏང་སྟེ་རྐྱབ་ནུག། དེ་དང་གཅིག་ཁར་བཀྲ་ཤིས་སྒང་ཁྲོམ་ཁར་ནང་འཁོད་ལས་དང་ཕྱི་ཁ་ལས་ཐོན་པའི་ཚོད་བསྲེ་ཚུ་བཙོང་ནི་གི་དོན་ལས་གཞན་མི་མཐུན་རྐྱེན་ཅིག་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་Bhutan T20 International Quadrangular Series ཟེར་མི་གི་ཕོ་སྐྱེས་ཀྱི་ཀིར་ཀེཊ་འགྲན་བསྡུར་འགོ་འདྲེན་འཐབ་རན་པ་ལུ་ཉིནམ་ལྔ་ལས་བརྒལ་མེདཔ་ཨིན་པས། ཏེ་འགྲན་བསྡུར་གྱི་གྲ་སྒྲིག་བཟུམ་ཅིག་སྦེ་ད་རེས་དགེ་ལེགས་ཕུག་གི་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་ལུ་འབྲུག་དང་ཨིན་ཌོ་ནེ་ཤི་ཡ་གི་བར་ན་ལུ་སྦྱང་བ་གི་རྩེད་འགྲན་ཅིག་འབད་ནུག། ཏེ་དེ་སྒང་ལུ་འབྲུག་པའི་སྡེ་ཚན་འདི་ཝི་ཀེཊ་དྲུག་གིས་སྦེ་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རན་70 ལས་བརྒལ་ཐོབ་མ་ཚུགསཔ་ཨིན་རུང་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རན་དེ་ཅིག་འདི་ཨོ་བར་15 ནང་ར་བཟོ་ཚུགས་ཏེ་འབད་འདུག། ཏེ་དེ་དང་གཅིག་ཁར་ནངས་པ་ཡང་སྦྱང་བ་གི་རྩེད་འགྲན་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་ངོ་མ་འདི་གཟའ་ཉིམ་ལས་འགོ་བཙུགས་ནི་ཨིནམ་ད་ཉིནམ་འདི་ཁར་ལུ་རྩེད་འགྲན་འགོ་དང་པ་ར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་འབད་ནི་ཨིན་མས། དེ་ལས་རྩེད་འགྲན་གཉིས་པ་འདི་མཱལ་དིབས་དང་ཨིན་ཌོ་ནེ་ཤི་ཡ་རྒྱལ་ཁབ་གཉིས་ཀྱི་བར་ན་ལུ་འབད་ནི་གི་ལས་རིམ་འདུག། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྩེད་འགྲན་གྱི་རྩེད་འགྲན་འདི་ཚུ་ག་ར་རྒྱང་མཐོང་གཉིས་པའི་གི་ནང་ལུ་དངོས་མཐོང་སྦེ་རྒྱང་བསྒྲགས་ཞུ་ནི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་རྒྱལ་ས་ཀེན་བེ་ར་ལུ་སྦེ་ཨོསི་ཊྲེ་ལི་ཡ་གི་བློན་ཆེན་དང་འབྲུག་མི་སྟོང་ཕྲག་ལས་བཅད་མི་འདི་ཚུ་ལུ་མཇལ་འཕྲད་གནང་ནུག། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་ལུ་འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། Bhutan T20 International Quadrangular Series གི་ཀིར་ཀེཊ་འགྲན་བསྡུར་གྱི་དོན་ལས་སྦྱང་བ་གི་རྩེད་འགྲན་འབད་བའི་གི་སྐབས་ལུ་འབྲུག་པའི་སྡེ་ཚན་འདི་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་ཕམ་སོཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་ཚེས་13་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ས་ཐག་རིང་སར་འགྲོ་འགྲུལ་འབད་ནི་དང་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024་དང་25་ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ rubims.ims.rub.edu.bt གི་ཐོག་ལས་སྤྱི་ཟླ་10་པའི་སྤྱི་ཚེས་22་ཀྱི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024་དང་25་ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65་ཡན་ཆད་འབད་མི་དང་ཨ་ལོ་ཟླཝ་6་ལས་ཟླ་ངོ་24་གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དོན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕུ་ཀུ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་ཟས་ཟས་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིཛ་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིཛ་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིཛ་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིཛ་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་ང་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིཛ་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་ 8000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིཛ་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིཛ་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་འགྲན་པ་ཐེབས་སྦེ་སྟོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA་ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས། སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་ཁྲུས་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་ཁྲུས་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སན་ཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་སྒ་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏཱ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བཀལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ག་ར་བརྟག་དཔྱད་ཚུ་འབད་སྦེ་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གིས་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་ pH སླབ་མི་ཅིག་ལགས། ངོ་མ་ར་ཨ་ནི་ pH འདི་ལེགས་ཤོམ་སྦེ་ pH དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་ BFDA གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་ as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་ pH འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་དང་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མར་འགྱོ་བ་ཅིན། རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་སྨོ་ལགས། ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེས་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95་degrees ཚུན་ཚོད་ང་བཅས་ཀྱི་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90ལས་ཡར་ད་འགྱོ་95ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱི་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱི་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་ གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4 ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000kg དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོན་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90 ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཅིག་ག་ ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་སོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་སྐྱེལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་ཚོགས་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད་མི་སེར་ཚུ་གིས། ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གིས་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དེ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོན། ང་རའི་ཉིམ་ཧ་ལ་བཏོན། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོན། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏོན་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ་ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོན། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་41ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་བཞི་ཅིག་ཁོང་ལུ་ཏ་རིག་1ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གིས་སྦེ་མར་མར་ལུ་བཙོང་པར་འགྱོ་མི་དགོ། ག་ནི་འབད་མི་དགོ་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་ཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ངོ་ར་ངོ་ར་པི་རའི་ཝེཊ་སྦེ་ངོ་རིས་རང་འབབ་སྦེ་ངོ་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ངོ་ར་ངོ་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་ཅ་ཆས་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ཚར་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ཚར་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་བ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་ས་ཡོད་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནི་ལས་ཨོམ་ང་འབད་ཟ་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ད་ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་སྟེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་ཁྲུས་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིསི་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིསི་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གི་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིསི་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིསི་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གི་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2236000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་ གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ས་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་རྒྱལ་ས་ཀེན་བེ་ར་ལུ་སྦེ་ཨོསི་ཊྲེ་ལི་ཡ་གི་བློན་ཆེན་དང་འབྲུག་མི་སྟོང་ཕྲག་ལས་བཅད་མི་འདི་ཚུ་ལུ་མཇལ་འཕྲད་གནང་ནུག། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་ལུ་འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་སྦོམ་སྦེ་ར་ཡོདཔ་ཨིན་པས། Bhutan T20 International Quadrangular Series གི་ཀིར་ཀེཊ་འགྲན་བསྡུར་གྱི་དོན་ལས་བྱང་འོག་གི་རྩེད་འགྲན་ཅིག་འབད་བའི་གི་སྐབས་ལུ་འབྲུག་པའི་གི་སྡེ་ཚན་འདི་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་སྤྱི་ཟླ་འདི་གི་སྤྱི་ཚེས་12ཀྱི་ཚེ་སིཌ་ནི་ལས་ཀེན་བེ་ར་ལུ་ཕེབས་གནང་མི་དང་འབྲེལ་ཁ་ཙ་འབྲུག་མི་འདི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་ད་ས་དྲོ་པ་ཨོསི་ཊྲེ་ལི་ཡ་གི་བློན་ཆེན་ལུ་མཇལ་འཕྲད་གནང་ཡོདཔ་ཨིན་པས། ད་རུང་མི་དབང་མངའ་ཞབས་མཆོག་གིས་ཀེན་བེ་ར་གི་ཁྲོམ་ཚོགས་ཀྱི་འཆར་གཞི་དང་གོང་འཕེལ་འགོ་དཔོན་འདི་ཚུ་གིས་ཁྲོམ་ཚོགས་ཀེན་བེ་ར་གི་སྐོར་ལས་གསལ་ཞུ་ཅིག་ཕུལ་མི་དེ་གཟིགས་ཞིབ་གནང་ཡོདཔ་ཨིན་པས། དེ་ལས་མི་དབང་མངའ་ཞབས་མཆོག་གིས་ཚོང་པའི་གི་འགོ་ཁྲིདཔ་དང་འབྲུག་གི་བཟའ་ཤིང་མཉམ་རོགས་འདི་ཚུ་དང་གཅིག་ཁར་ལས་ཕྱད་གནང་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་ད་རིས་དྲོ་པ་ཨོསི་ཊྲེ་ལི་ཡ་གི་བློན་ཆེན་ཨན་ཐོ་ནི་ཨལ་བ་ནིསི་གིས་ཀེན་བེ་ར་གི་མཚོ་ཁ་ནང་སྦེ་ཕེབས་བསུ་ཞུ་ཡོདཔ་ཨིན། མི་དབང་མཆོག་གིས་བློན་ཆེན་ལུ་མཇལ་འཕྲད་གནང་བའི་ཤུལ་མ་ཁྲོམ་ཚོགས་ཀྱི་འགོ་དཔོན་དང་ཚོང་པའི་འགོ་ཁྲིདཔ་དེ་ལས་འབྲུག་གི་བཟའ་ཤིང་མཉམ་རོགས་ཚུ་དང་གཅིག་ཁར་ཕྱད་གནང་ནུག། ཏེ་ཁ་ཙ་ཨོསི་ཊྲེ་ལི་ཡ་གི་རྒྱལ་ས་ཀེན་བེ་ར་ལུ་འབྲུགཔ་སྟོང་ཕྲག་ལྔ་མ་ལངམ་ཅིག་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་མཇལ་ཁ་ཞུ་བར་འཛོམས་ཡོདཔ་ཨིན། མཇལ་ཁ་གནང་སའི་ཐང་འདི་ནང་རང་ལུགས་ཀྱི་བཅའ་སྒྲིག་ཚུ་རྐྱབ་ཡོདཔ་མ་ཚད་མི་སྟོང་ཕྲག་ལས་བཅད་དེ་སྒོ་དང་དཀྱིལ་ར་ཚུ་གཟབ་སྤྲོས་ཏེ་འཛོམས་མི་དང་བསྟུན་མི་ཚུ་འབྲུག་རྒྱལ་ཁབ་ནང་ལྷོད་ལྷོདཔ་བཟུམ་མའི་སྣང་བ་ཤར་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ཁབ་ལུ་སྦེ་ཁོ་རའི་མི་སེར་ཚུ་ལུ་མཇལ་འཕྲད་གནང་མི་དེ་གིས་སེམས་ཁ་ལུ་གཞན་དང་མ་འདྲ་བའི་ཚོར་སྣང་བྱུང་བཅུགཔ་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུགཔ་ཆ་ཁྱབ་ཀྱིས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་རྒྱལ་བཙུན་རྣམས་ལུ་མངར་ཟས་ཀེག་ཅིག་ཡང་ཕུལ་ནུག། མི་དབང་མཆོག་གིས་ལོ་ལེ་ཤ་གི་རྒྱབ་ལས་ཁོང་ཆ་ཁྱབ་དང་ཕྱད་ཚུགས་མི་ལུ་ཐུགས་དགྱེས་ཅི་ཟེར་གསུངས་ཡི། ད་རུང་མི་དབང་མངའ་ཞབས་མཆོག་གིས་འབྲུག་མི་ཚུ་ཕྱིའི་རྒྱལ་ཁབ་ལུ་ལེགས་ཤོམ་སྦེ་ར་སྡོད་ས་དང་ལཱ་ཚུ་རྩ་འགེངས་ཏེ་འབད་ཞིནམ་ལས་ཁོང་རའི་བཟའ་ཚང་ཚུ་ལུ་ཆ་རོགས་འབད་ས་མཐོངམ་ལས་བློ་བདེ་བས་ཟེར་གསུངས་ནུག། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་འབྲུག་གི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ལས་འགུལ་གྱི་སྐོར་ལས་ཡང་གསུངས་གནང་ཡི། ཏེ་སིཌ་ནི་ལུ་བཟུམ་སྦེ་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྡེ་ཚན་གྱིས་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་གསལ་ཞུ་འབད་ཡོདཔ་མ་ཚད་ཨོསི་ཊ੍ރེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་ལས་འགུལ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཚུ་ག་དེ་སྦེ་ར་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ནུག། ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ནཱ་བྱོན་ང་བཅས་དང་གཅིག་ཁར་ལུ་ཞལ་མཇལ་གསུང་ཐོས་པའི་སྐབས་ལུ་ཏེ་དགེ་ལེགས་ཕུག་གི་ལས་འགུལ་སྐོར་ལས་གསུངས་པའི་གི་ཁར་ལུ་ཏེ་མ་གི་ཁོང་ར་གི་འཛིན་སྐྱོང་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ནཱ་ལུ་པི་རེ་ཛེན་ཊེ་ཤཱན་འདི་ཚུ་གནང་འབདཝ་ད་ལུ་ཏེ་གནམ་མེད་ས་མེད་གསལ་ཏོག་ཏོ་སྦེ་ང་བཅས་ཀྱིས་ཆུ་དྭངས་པ་ནང་གསལཝ་སྦེ་ཏེ་ཧིང་སངས་ས་སྦེ་གོ་ཡི་ཟེར་ཞུ་ནི་ལགས། ཏེ་ད་ང་ར་གི་བསམ་འཆར་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ད་མ་འོངས་པ་ང་བཅས་ར་གི་ཤུལ་མ་གི་བུ་གཞི་འདི་ཚུ་གི་དོན་ལུ་འདི་གནམ་མེད་ས་མེད་གོ་སྐབས་བཟང་པོ་འདི་ནང་དོན་འདི་ལས་ཏེ་ང་བཅས་ར་ཕྱི་རྒྱལ་ཁབ་ལས་ཕར་བཞུགས་མི་གི་མི་སེར་འདི་ཚུ་ར་འབད་ཟེར་ཅི་རུང་ཏེ་ད་འདི་ནང་ལུ་ཚོང་ལཱ་འབད་དེ་འབད་ཟེར་ཅི་རུང་འདྲ། དེ་ལས་ཤེས་ཡོན་འབད་རུང་འབད་ཟེར་ཅི་རུང་འདྲ། ག་ཅི་ར་འབད་རུང་གོ་སྐབས་ལེ་ཤ་ཐོབ་མས་ཟེར་ཞུ་ནི་ལགས། ལས་རིམ་འདི་ཁར་མི་300ལྷགཔ་ཅིག་གིས་དྲང་ཞབས་དང་དེད་གཡོགཔ་དེ་ལས་ཞབས་ཁྲ་རྐྱབ་མི་སྦེ་ཁས་བླངས་འབད་ཡོད་པའི་ཁར་སྡེ་ཟུརཔ་150འཛོམས་ཞིནམ་ལས་བཅའ་སྒྲིག་རྐྱབ་རོགས་འབད་ཡོདཔ་མ་ཚད་མི་མང་འཛིན་སྐྱོང་འཐབ་ནི་ནང་ཡང་ཆ་རོགས་འབད་ནུག། མི་དབང་མངའ་བདག་རིན་པོ་ཆེ་ཧེ་མ་ནཱ་མ་བྱོན་མི་ལས་ར་ཏེ་གནས་ཚུལ་འདི་གོཝ་ཅིག་ང་བཅས་འབྲུག་མི་འདི་ཚུ་ནཱ་སྡོད་མི་ཚུ་ཏེ་གནམ་མེད་ས་མེད་སང་ལངས་ཏེ་ར་སྡོད་ཡི་ཟེར་ཞུ་དོ་ལགས། ཏེ་འདི་གནས་ཚུལ་འདི་གོཝ་ཅིག་ར་ང་བཅས་ར་ཏེ་འདི་ནང་ལུ་ཡོད་མི་འབྲུག་མི་ཡོངས་ཀྱི་ཁས་བླངས་ཀྱི་ཐོག་ལས་ཏེ་བཅའ་སྒྲིག་འདི་ཚུ་ཡང་མ་ཐུབ་ཐུབ་སྦེ་རྐྱབ། ལྷག་པར་དུ་ཏེ་ང་ར་དང་ང་ར་མཉམ་རོགས་སྡེ་ཟུརཔ་འདི་ཚུ་གིས་ཡང་ཏེ་བདུན་ཕྲག་གཅིག་གི་ཧེ་མ་ལས་ར་ཏེ་ཞབས་ཁྲ་འདི་ཚུ་ཡང་སྦྱང་སྦེ་དེ་ལས་ང་བཅས་ར་ཞལ་འཛོམས་ཅིག་ཚོགས་ཏེ་འདི་ནང་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཏེ་ང་བཅས་ར་འདི་ཚུ་གོ་བ་སྒྲིག་སྟེ་གིས་སྦེ་འབད་ཡི་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་ཀྱིས་དེ་ཁར་འཛོམས་ཡོད་མི་ཚུ་དང་ཕན་ཚུན་འབྲེལ་བ་གནངམ་དང་འབྲེལ་འབྲུག་པའི་མི་སྡེའི་ཧོངས་ལས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ནུག། All the Bhutanese residing in Canberra were very, very excited. It was a very emotional and a very blissful day. ཀེན་བེ་ར་ལུ་སྡོད་མི་འབྲུག་མི་ག་ར་སང་ལངས་ཏེ་ར་ཡོདཔ་ལས་ཉིནམ་འདི་སྤྲོ་སྣང་ཅན་ཅིག་སྦེ་ཚོར་ཡི། དེ་ནང་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་བྱོན་ཡོདཔ་ལས་དགའ་བ་སྦོམ་བྱུང་ཡི། Amazing to have their majesties here ལགས། Thank you, Your Majesties. When we attended this event, མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་བསོད་ནམས་མཇལ་ཁ་ཞུ་ནི་གོ་སྐབས་ཐོབ་ཡོདཔ་ལས་འབྲུག་ལུ་ལྷོད་ལྷོདཔ་བཟུམ་སྦེ་ཚོར་ཡི། ཏེ་དུས་སྟོན་དེ་ནང་འབྲུག་མི་ག་ར་འཛོམས་ཡོདཔ་ལས་ལོག་རྒྱལ་ཁབ་ནང་ལྷོད་པའི་ཚོར་སྣང་ཤར་ཡི། Reunited for this joyous occasion. ད་ལས་ཕར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་པརཐ་ལུ་བྱོན་ནི་ཨིནམ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་ལས་མཐོ་ཤོས་ར་པརཐ་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་གི་ཐོ་བཀོད་དང་འཁྲིལཝ་ད་སྤྱི་ལོ་2023ལུ་གངས་གཟིག་གི་གྱངས་ཁ་དེ་40%དེ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་པས། དེ་རབས་ཆད་ནི་གི་ཉེན་ཁ་ཡོད་མི་གི་གཟིག་131དེ་ཇོ་མོ་ལྷ་རི་གི་ས་གོ་ནང་ལུ་འཁྱམས་སྡོད་དོ་ཡོདཔ་ཨིན་པས། ཏེ་དེ་གིས་སྦེ་གངས་གཟིག་དེ་ཚུ་འཕྲོ་མཐུད་དེ་ར་ཉམས་སྲུང་འབད་ནི་གི་དོན་ལས་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་གི་ཇོ་མོ་ལྷ་རི་གི་དུས་སྟོན་ཐེངས་10པ་དེ་ད་རིས་ལས་འགོ་བཙུགས་ནུག། ཏེ་དུས་སྟོན་དེ་ནང་སྲིད་བློན་པོ་གིས་དབུ་བཞུགས་མཛད་གནང་ཡོདཔ་ད་དེ་ནང་ལུ་འབྲུག་མི་དང་བརྟག་ཞིབ་རྒྱ་ལས་བྱེད་དེ་སྦེ་འཛོམས་ཡོདཔ་ཨིན་པས། སོའི་ཚལ་ནང་འགོ་འདྲེན་འཐབ་མི་ཇོ་མོ་ལྷ་རི་དུས་སྟོན་འདི་གིས་སྐྱེ་ལྡན་ལྟ་བཤལ་དང་མི་སྡེ་འབྲེལ་བ་འདི་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་དུས་སྟོན་འདི་ཁར་སོ་དང་གླིང་བཞི་དེ་ལས་གཡག་ས་དང་ནུབ་རི་གི་མི་སེར་ཚུ་གིས་ཁོང་རའི་རང་ལུགས་ཀྱི་ཞབས་ཁྲ་དང་ལག་བཟོ་དེ་ལས་བཞེས་སྒོ་ཚུ་འགྲེམས་སྟོན་འབད་ནུག། དུས་སྟོན་འདི་ཡང་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་མི་དང་བསྟུན་གངས་གཟིག་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་ནང་ལས་འགོ་དཔོན་ཚུ་གིས་ལུང་ཕྱོགས་འདི་ནང་འཁྱམས་མི་གངས་གཟིག་ཚུ་ཉམས་སྲུང་འབད་དགོ་པའི་འཁྲབ་སྟོན་དང་འགྲེམས་སྟོན་དེ་ལས་གསལ་བཤད་ཀྱི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་ནཱ་ལུ་ཕར་ལ་ཁོངས་སུ་ཕར་སྡོད་མི་གི་མི་སེར་འདི་ཚུ་དང་ཏེ་གངས་གཟིག་རི་དྭགས་སེམས་ཅན་འདི་ཚུ་ག་ར་མཉམ་ཏོག་ཏོ་སྦེ་སྡོད་མི་འདི་ཏེ་ ཕྱི་ལས་འབདན་དགའ་ཚོར་བསྐྱེདཔ་མས། ཕྱི་ལས་འབད་བ་ཅིན་ཁོང་ར་ལུ་ཁེ་ཕན་འདུག། ཏེ་ད་རིས་ང་བཅས་ཀྱི་ཕྱི་ཁ་ལས་ཀྱི་འོང་མི་གི་ལྟ་བཤལཔ་འདི་ཚུ་ཏེ་འདི་ཁར་གྲལ་གཏོགས་སྦེ་ཏེ་ཁོང་ལུ་ང་བཅས་ཀྱི་རྒྱལ་ཁབ་འདི་ཨ་ནི་བཟུམ་ཅིག་ཡོད་ཟེརཝ་ད་ལོ་གཅིག་ལས་ལོ་གཅིག་ཏེ་མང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 ་འགྱོ་དོ་ཟེར་ཨིན། ད་ལྟ་བཤལ་པ་འབད་རུང་ན་ཧིང་འབད་བ་ཅིན་ཉིནམ་གྲངས་མ་འདི་ཁར་ལུ་ཏེ་བཅུ་ཐམ་ཡོདཔ་ཅིག་60་དེ་ཅིག་འོང་ཨིན་ལགས། ད་དུས་ཅི་འབདཝ་ལས་ཡོདཔ་ཅིག་ཏེ་ཡོདཔ་ཅིག་ཧ་ལམ་ཅིག་100་དེ་ཅིག་ཏེ་འཛོམས་ནུག་ཟེར། ཏེ་དུས་སྟོན་ནང་འཛོམས་མི་ལྟ་བཤལཔ་ཚུ་གིས་དུས་སྟོན་འདི་རང་ལུ་ལམ་སྲོལ་དང་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ལས་གཞན་དང་མ་འདྲཝ་ཅིག་འདུག་ཟེར་བཤད་ཅི། I think it's amazing. I love the idea of the community, and I དུས་སྟོན་འདི་ནང་མི་སྡེ་འབྲེལ་བ་དང་གངས་གཟིག་ཉམས་སྲུང་གི་ཐབས་ལམ་ཚུ་སྟོན་དོ་ཡོདཔ་ལས་ལེགས་ཤོམ་ཅིག་ཨིན་མས། ང་གིས་འབད་བ་ཅིན་སེམས་ཅན་ག་ར་ཉམས་སྲུང་འབད་དགོཔ་ཁག་ཆེ་ཟེར་མནོཝ་མས། འདི་ཡང་མི་དང་སེམས་ཅན་གྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ཨིན། ང་གིས་གངས་གཟིག་གི་སྐོར་ལས་ག་ནི་ཡང་མི་ཤེས་དོ་ཡོདཔ་ལས་ལྷབ་ནི་འགོ་བཙུགས་ཏེ་ཡོད། No, but I'm learning about it now, so. It's a very exciting festival. We're དུས་སྟོན་འདི་ནང་ལམ་སྲོལ་དང་ཞབས་ཁྲ་ཚུ་སྤྱན་འབུལ་ཕུལ་དོ་ཡོདཔ་ལས་སྤྲོ་བ་སྦོམ་འདུག། ཏེ་ང་གིས་ལ་ནོར་གྱི་མར་ལས་བཟོ་བའི་མངར་ཟས་བཟའ་ནི་གི་གོ་སྐབས་ཐོབ་ལས་གནམ་མེད་ས་མེད་སེམས་དགའ་ཡི། For an Australian that loves ice cream, it's very exciting. ཏེ་དུས་སྟོན་འདི་ནང་སོས་དལ་གླིང་གཞི་དེ་ལས་གཡག་ས་དང་ནུབ་རི་གི་མི་སེར་ཚུ་གིས་གཡག་དང་སྒོ་ནོར་གྱི་ཐོན་སྐྱེད་དེ་ལས་ས་གནས་ཀྱི་བཞེས་སྒོ་ཚུ་བཙོང་སྟེ་འོང་འབབ་ཚུ་བཟོ་སྟེ་འདུག། ད་ནེམ་ང་བཅས་ཀྱིས་ཨ་ནི་ནཱ་གི་དུས་སྟོན་འདི་ཁ་ཐུག་ང་བཅས་ཨ་ནི་ཚོང་ཁང་ཚུ་མཉམ་པོ་ད་ཨ་ཙི་ཅིག་འོང་འབབ་ཨ་ཙི་སོ་སོ་སྦེ་ལགས། ག་ཅི་སྨོ་ཟེར་བ་ཅིན་ཏེ་མ་ཡང་པ་ང་བཅས་ཀྱིས་འོང་འབབ་ནམ་སོང་བཟོ་མི་ཚུགས་པས་ལགས། ཏེ་ཨ་ནི་སྦེ་ང་བཅས་ནཱ་ཨ་ནི་དུས་སྟོན་ཁ་ཐུག་ཚོང་ཁང་ཚུ་མཉམ་པོ་ལས་ཏེ་སོས་གླིང་གཞི་པ་ནང་རུ་གཡག་ས་གི་མི་འདི་ཚུ་ཏེ་ང་བཅས་ནཱ་ཚོང་ཁང་ནང་འོང་སྟེ་བཟའ་འཐུང་རེ་ཉོ། ཨ་ནི་འབདཝ་ད་ཏེ་ང་བཅས་ལུ་ཁེབ་ས་ཨ་ཙི་ཅིག་ཏེ་ཐོབ་པས་ཟེར་ཞུ་ནི་ལགས། ཏེ་ཏེ་མ་ཡང་པ་ཨ་ནི་སྦེ་སྡོད་དོ་ང་བཅས་ལུ་ཁེབ་ས་ཟེར་ག་ཅི་ཡང་མིན་འདུག་ཟེར་ཞུ་དོ་ལགས། ཅིག་ཚོང་བཙོང་ནི་གོ་སྐབས་ཐོབ་པ་ད་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ནཱ་དབྱར་རྩྭ་དགུན་འབུབ་གནམ་མེད་ས་མེད་མེད་རུང་གི་ཆེ་ཆེ་ཚོང་གི་ལས་ཨ་ཙི་འོང་འབབ་མངམ་ཐོབ་ཚུགས་པས་ལགས། ཨ་ནི་དེ་ལས་མི་ལེ་ཤ་འོང་། མི་འོང་ནི་ཊའིམ་ལས་མི་འོང་ནི་གི་དུས་ཚོད་ཟེར་རུང་ཨ་ནི་གི་དུས་སྟོན་གྱི་ཊའིམ་ཙམ་ཅིག་ཨིན་པས་ལགས། ཏེ་གཞན་འདི་ཊུ་རིསཊ་འདི་ཚུ་ཡར་དང་མར་འོང་རུང་གི་ཚོང་ཁང་ཨ་ནི་བཟུམ་སྦེ་བཙུགས་ཐབས་མི་ཆོག་པས་ལགས། ང་བཅས་ནཱ་དུས་སྟོན་ཊའིམ་ལས་ཙམ་བཙུགས་ཏེ་ཆོག་པས་ལགས། གུ་དུས་ཨ་ནི་འབུབ་སྦེ། ད་རུང་དུས་སྟོན་འདི་ཁར་སྤྲོ་བ་དང་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དང་བསྟུན་ལྟ་བཤལཔ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་དགའ་ཚོར་གྱི་ཚུལ་སྦེ་གསོལ་ར་ཚུ་ཡང་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སོས་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་སྡེ་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་དེ་མི་ལི་མི་ཊར་5་ལས་ཉུངམ་འབད་མི་གི་འགྱིབ་ཤོག་ཆུང་ཀུ་འདི་ཚུ་གིས་རྒྱ་མཚོ་དང་ས་ས་གཞི་དེ་ལས་དབུགས་གཏོང་ལེན་འབད་མི་གི་རླུང་འདི་ཚུ་ནང་ལུ་འཛུལ་དོ་ཡོདཔ་ཨིན་པས། ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལ་བ་ཅིན་འགྱིབ་ཤོག་ནང་ལུ་ཏེ་གནོད་པ་ཡོད་པའི་གི་རྫས་སྦྱོར་འདི་ཚུ་གིས་གཟུགས་ཀྱི་སྟོབས་ཤུགས་ལུ་གནོད་དོ་ཡོདཔ་མ་ཚད་སྐྱེ་རྒྱུན་འཕྲོད་བསྟེན་དང་ཕོཝ་རྒྱགས་ནི་ནང་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་སྦེ་བཤད་ཅི། འགྱིབ་ཤོག་ཚུ་ག་ཏེ་ལུ་ཡང་ཁྱབ་སྟེ་མི་ཚུ་གིས་ལག་ལེན་འཐབ་དོ་ཡོདཔ་ལས་འགྱིབ་ཤོག་འདི་གིས་མཐའ་འཁོར་གནས་སྟངས་དང་མིའི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཚ་གྱང་སྦོམ་སྦེ་ར་ཡོདཔ་ཨིན་མས། ཏེ་རྒྱལ་འཛིན་ནད་རིགས་བཀག་སྡོམ་ལྟེ་བ་དང་འཁྲིལཝ་ད་འགྱིབ་ཤོག་ཚུ་ཡུན་རིངམོ་སྦེ་ཐོབ་ནི་གི་དོན་ལུ་རྫས་སྦྱོར་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་རྫས་སྦྱོར་འདི་ཚུ་ཡང་ཉེན་ཁ་ཡོད་མི་ཚུ་ཨིནམ་སྦེ་ངོས་འཛིན་འབད་ནུག། འགྱིབ་ཤོག་འདི་ནང་ལུ་ད་རྫས་སྦྱོར་འདི་ཚུ་འདུག་པ་ད་ནང་ན་ལུ། དཔེར་ན་འབད་བ་ཅིན་ཨ་ནི་བིས་ཕི་ནོལ་ཨེ་ཟེར་ཞུཝ་མས་ལགས། བིས་ཕི་ནོལ་ཨེ། ཐེ་ལེཊསི། དེ་ལས་ཨ་ནི་ཕ་ཡར་ཧའི་ཌྲེནཊ་འདི་ཚུ་ལགས། སོ་ཨ་ནི་བཟུམ་གྱི་རུང་ཨ་ནི་རྫས་སྦྱོར་འདི་ཚུ་འདུག་པ་ལགས། ཏེ་ཨ་ནི་ཚུ་འབདན་ཏེ་རུང་མ་པ་ཆུ་ཤུལ་གྱི་གནོད་པ་མི་བཀལ་ཏེ་འབད་རུང་ཏེ་ཨ་ནི་རྫས་སྦྱོར་འདི་ཚུ་གིས་ཏེ་ང་བཅས་ཀྱི་ཨ་ནི་ཏེ་གཟུགས་ཁམས་ལུ་གནོད་པའི་གི་ཨ་ནི་རྫས་སྦྱོར་འདི་ཚུ་ཨིན་མས་པ་ལགས། སོ་ཏེ་ཨིང་སྐད་ནང་ཞུ་བ་ཅིན་ཨེན་ཌོ་ཀྲའིན་ཌིས་རབ་ཊར་ཟེར་ཞུཝ་མས་ལགས། ཏེ་ཨ་ནི་ཚུ་གིས་གནོད་པ་འབད་ནི་གི་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་འགྱིབ་ཀྱི་ཧོད་ཚུ་དུས་ཡུན་རིངམོ་སྦེ་དྲོད་དང་ཉི་མའི་ནང་བཞག་མི་དེ་གིས་ཡང་དེ་ནང་ལས་རྫས་སྦྱོར་ཉེན་ཁ་ཡོད་མི་ཚུ་ཕྱི་ཁར་ཐོན་འོང་ཟེར་བཤད་ཅི། ཏེ་འགྱིབ་ཤོག་ཆུང་ཀུ་ཚུ་གོ་ལ་གི་སྐུདཔ་དང་སྣུམ་འཁོར་གྱི་འཁོར་ལོའི་ཐེའུ་ཚུ་ནང་ལས་དེ་ལས་བཟོ་བཟོ་ནིའི་སྨན་གྱི་རིགས་ཚུ་ནང་ལས་ཡང་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གིས་འབད་རུང་འགྱིབ་ཤོག་ཚུ་ལོག་སྟེ་ར་ལག་ལེན་འཐབ་མི་དེ་གིས་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་པའི་སྐོར་ལས་ཧ་གོ་སྟེ་འབད་རུང་མང་ཤོས་ཅིག་གིས་གནོད་པ་ཡོད་པའི་སྐོར་ལས་མི་ཤེས་དོ་ཡོདཔ་ཨིན་མས། ང་འབདཝ་ད་ཏེ་འགྱིབ་ཀྱི་ཤོག་ཀུ་འདི་ལག་ལེན་འཐབ་ནི་མེད་ལགས། ཏེ་ལག་ལེན་མ་འཐབ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཡར་སློབ་དཔོན་ཡར་ཨ་ནི་སློབ་དཔོན་ཡར་བྱོན་སྦེ་ང་བཅས་ལུ་སྟོན་པ་ལགས། འགྱིབ་ཀྱི་སྐོར་ལས་ཧེ་མ་ཅིག་ཏེ་སློབ་སྟོན་མི་ལག་ལེན་འཐབ་མི་འདི་ཚུ་འབད་འབད་ཞིནམ་ལས་ཕར་ཨ་ནི་འབད་ཞིནམ་ང་བཅས་འབདཝ་ད་ལག་ལེན་འཐབ་ནི་མེད། སློབ་དཔོན་གྱིས་གསུངས་དོ་པ་ལགས། ལག་ལེན་མ་འཐབ་ཟེར། ཏེ་ག་ཅི་སྦེ་འགྱིབ་ལོག་ཅི་ལོག་ཅི་ཤོག་ཀུ་འདི་ལག་ལེན་འཐབ་པ་ཅིན་ཁམས་ལོག་སི་ཨ་ནི་ཌེན་ཌྲབ་འདི་ཚུ་ནད་གཞི་འབུཔ་འདི་ཚུ་འབྱར་ཨ་ནི་སྦེ་ཐོན་འོང་སླབ་དོ་པ། ཏེ་ཨ་ནི་འབད་ཞིནམ་ང་བཅས་ཀྱིས་ལག་ལེན་འཐབ་ནི་མེད་ལགས། प्लास्टिकको बारेमा चाहिँ मैले ང་གིས་འགྱིབ་ཤོག་ཚུ་ཚར་གསུམ་དང་བཞི་དེ་རེ་ལོག་ལག་ལེན་འཐབ་དོ་ཡོད་རུང་འདི་གིས་ཉེན་ཁ་ཡོདཔ་ཨིནམ་མ་ཤེས། युज गर्छ मैले चाहिँ, अनि यसरी बिमार पाउँछ भनेर मलाई थाहा छैन त मेरो। ཏེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་གྱི་གྲུབ་འབྲས་བཏོན་མི་དང་འཁྲིལཝ་ད་འགྱིབ་ཤོག་གིས་གསོ་བའི་འཕྲོད་བསྟེན་ལུ་གནོད་པ་སྦོམ་སྦེ་འབྱུང་ནི་གི་འོས་འབབ་མེདཔ་སྦེ་ཨིན་མས། དེ་གིས་སྦེ་ཚན་རིག་བརྟག་དཔྱད་འབད་མི་དང་གྲུབ་འབྲས་བཏོན་མི་གཉིས་ཀྱི་བར་ན་ཁྱད་པར་ཡོད་མི་ལུ་བལྟ་བ་ཅིན་འགྱིབ་ཤོག་ཆུང་ཀུ་ཚུ་གིས་ཐད་ཀར་གྱི་གནོད་པ་ཡོད་ག་མེད་ག་ཏན་ཏན་སྦེ་ཧ་གོ་ཚུགས་པར་སླབ་མི་ཚུགས་ནི་ཨིན་མས། ཨིན་རུང་འགྱིབ་ཤོག་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལུ་འགྱིབ་ཤོག་ཚུ་ཚར་གཅིག་སྦེ་ལག་ལེན་འཐབ་ནི་དང་ཡང་ན་རྒྱུ་ཆ་གཞན་གྱིས་བཟོ་མི་ཧོད་ཚུ་ལག་ལེན་འཐབ་དགོཔ་ཁག་ཆེཝ་སྦེ་བཤད་ཅི། ཆུ་ཤོག་འདི་ལག་ལེན་མ་འཐབ་ཐབས་ར་མིན་འདུག་སྨོ་ཤིག་ལགས། ད་ག་ཏེ་ཆུ་ཤོག་འདི་ཚུ་མས། ཏེ་ད་ང་བཅས་ཀྱིས་ག་ཅི་འབད་ཚུགསཔ་ཟེར་བ་ཅིན་ཏེ་ད་ཨ་ནི་ཚར་གཅིག་ལག་ལེན་འཐབ་མི་ཨ་ནི་པ་ལཱསི་ཊིག། ད་དཔེར་ན་འབད་བ་ཅིན་ང་བཅས་ད་ཚོང་ཁང་ནང་འགྱོ་བ་ཅིན་པ་ལཱསི་ཊིག་འདི་ཚུ་འདུག་མེན་ན་ལགས། སོ་ཨ་ནི་ཆུ་ཤོག་འདི་ཚུ་ལག་ལེན་མ་འཐབ། ཏེ་ང་བཅས་ར་གི་བེག་འདི་ཚུ་འབག། སོ་ཨ་ནི་ག་ཅི་གུ་ཅི་ཉོ་རུང་ཏེ་ཚོང་ཁང་ནང་ལས་ག་ཅི་གུ་ཅི་ཉོ་རུང་ཨ་ནི་བེག་འདི་ཚུ་ཨ་ནི་ལག་ལེན་འཐབ་པ་ཅིན་ཏེ་བཏུབ་པས་ལགས། ཏེ་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་འགྱིབ་ཤོག་ཆགས་སྙིགས་ཊཱན་ས་ཡ་400་དེ་ཅིག་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་མན་ཆ་རི་གཡུས་ཁ་གི་མི་སེར་དེ་ཚུ་སོ་སོའི་གཡུས་ཚན་ནང་འགྱོ་ས་གི་འཕྲང་ལམ་འདི་བདའ་སྟེ་སྦེ་འགྲོ་འགྲུལ་འཐབ་མ་ཚུགས་པར་ཡུན་རིངམོ་སྦེ་ཡར་སོང་མི་ལུ་བརྟེན་ཏེ་སྦེ་སེམས་དང་མ་ལྡནམ་འདུག། ཏེ་ལམ་འདི་ལོ་གཉིས་དེ་ཅིག་གི་ཧེ་མ་བསལ་ཚར་ཏེ་ཡོདཔ་ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་མི་ལུ་བརྟེན་ཏེ་སྦེ་ཀི་ལོ་མི་ཊར་4་དེ་ཅིག་འབད་མི་གི་ལམ་འདི་ལག་ལེན་འཐབ་མ་ཚུགས་པར་ལུས་སོཔ་ཨིན་མས། ཏེ་དེ་གིས་སྦེ་ས་གནས་ཀྱི་མི་སེར་དེ་ཚུ་རྒེད་འོག་ལྟེ་བ་ནང་ལུ་ཀི་ལོ་མི་ཊར་30་དེ་ཅིག་བསྐོར་ཏེ་སྦེ་འགྱོ་དགོཔ་ཐོན་དོ་ཡོདཔ་ལས་ཁོང་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ད་རེས་ནངས་པ་ལམ་འདི་ཚལ་མ་གིས་སྤུབས་ཏེ་ཡོདཔ་ལས་སྣུམ་འཁོར་ཚུ་ཕར་བཞག་ཐ་ན་མི་ཚུ་ཐལ་བ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་4.ཅིག་དེ་ཅིག་ཟད་འགྲོ་བཏང་སྟེ་ལམ་འདི་བསལ་ཡོདཔ་ཨིན་མས། ཨིན་རུང་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་ལམ་འདི་གཡོག་བཀོལ་མ་ཚུགས་པར་ལུས་སོ་ནུག། ཏེ་ས་གནས་ཀྱི་མི་སེར་ཚུ་གིས་སླབ་མིའི་ནང་ལམ་འདི་ལོ་གཅིག་བ་ལོ་གཅིག་སྐྱོ་དྲགས་འགྱོ་དོ་ཡོདཔ་ལས་ཟམ་འདི་མགྱོགས་སུ་ཅིག་སྦེ་མ་རྐྱབ་པ་ཅིན་འཆར་དངུལ་ཚུ་འཕྲོ་བརླག་འགྱོ་ནི་མས་ཟེར་བཤད་ཅི། ང་གིས་བལྟ་བ་ཅིན་མགྱོགས་པ་ར་སྣུམ་འཁོར་གྱི་ཟམ་ཅིག་རྐྱབ་མ་ཚུགས་པ་ཅིན་འཁོར་ལམ་འདི་ཕན་ཐོགས་མེདཔ་འགྱོ་ནི་མས། གནམ་བྱཱར་ལུ་ཆུ་འདི་སྦོམ་འགྱོ་དོ་ཡོདཔ་ལས་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་གྱི་ཟམ་ཅིག་རྐྱབ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ད་རེས་ནངས་པ་རྒེད་འོག་ལྟེ་བའི་ནང་ལྷོད་ལྷོད་ལམ་ཀི་ལོ་མི་ཊར་30་དེ་ཅིག་འགྱོ་དགོ་པས། ཨིན་རུང་ང་བཅས་ཀྱིས་འཕྲང་ལམ་འདི་བདའ་སྟེ་འགྱོ་བ་ཅིན་ཀི་ལོ་མི་ཊར་12་དེ་ཅིག་ལས་བརྒལ་འགྱོ་མི་དགོ། དེ་འབདཝ་ལས་ཟམ་ཅིག་ཡོད་པ་ཅིན་ང་བཅས་ལུ་སྟབས་བདེ་ཏོག་ཏོ་འོང་ནི་མས། ད་རེས་ང་བཅས་རྒེད་འོག་ལྟེ་བ་ལུ་སྐོར་ལམ་བདའ་སྟེ་འགྱོ་དགོ། ཨིན་རུང་འཕྲང་ལམ་ཡོད་ས་ལུ་ཟམ་ཅིག་རྐྱབ་ད་པ་ཅིན་ལམ་ཐག་ཐུང་ཀུ་འགྱོ་ནི་ཨིནམ་ལས་ང་བཅས་ལུ་ཕན་པ་སྦོམ་སྦེ་ར་ཡོད། ཨོ་རོང་རྒཔོ་པདྨ་རྒྱལ་པོ་གིས་སླབ་མིའི་ནང་རྒེད་འོག་བདག་སྐྱོང་གིས་མི་ཊར་33འབད་མི་ཧེ་མའི་ཟམ་རྙིངམ་གི་ཅ་ཆས་ཚུ་ཐོབ་སྟེ་ཡོད་རུང་ད་རུང་མི་ཊར་20་དེ་ཅིག་གི་ཟམ་གྱི་ཅ་ཆས་ཚུ་དགོཔ་ཡོདཔ་ལས་ཟམ་རྐྱབ་ནི་གི་ལཱ་འདི་འབད་མ་ཚུགས་པར་ལུས་སོ་ཡི་ཟེར་ཨིན་མས། དེ་བཟུམ་སྦེ་འཆར་དངུལ་ཡང་ཉུང་སུ་ཅིག་ལས་བརྒལ་མེདཔ་ལས་ཟམ་འདི་མགྱོགས་སུ་ཅིག་སྦེ་རྐྱབ་མ་ཚུགས་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ལུ་མོ་རོང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ནི་གི་དོན་ལུ་ཞུ་བ་ཕུལ་ནི་གི་འཆར་གཞི་ཡོདཔ་ཨིན་མས། དེ་དང་གཅིག་ཁར་རྒེད་འོག་བདག་སྐྱོང་གིས་འཁོར་ལམ་འདི་གནམ་དགུན་ལུ་ལག་ལེན་འཐབ་བཏུབ་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་མོ་རོང་ཆུ་གུ་ལས་སྣུམ་འཁོར་འགྱོ་སའི་ཟམ་ཅིག་རྐྱབ་ད་པ་ཅིན་མན་ཆ་རི་གཡུས་ཚན་གྱི་ཁྱིམ་གུང་པ་28་ཀྱིས་མ་དོ་བར་ཨོ་རོང་རྒེད་འོག་གི་ཁྱིམ་གུང་པ་500་ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་རྫོང་ཁག་བདག་སྐྱོང་ཚུན་ལམ་ཀི་ལོ་མི་ཊར་30་དེ་ཅིག་གི་ཐུང་སུ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་སྟག་རི་ཐང་རྒེད་འོག་ནང་ལུ་ཡོད་མི་གི་རྡོ་རྗེ་རྩེ་གཡུས་ཚན་ནང་ལུ་འཁོར་ལམ་དེ་ཚུ་ལེགས་ཤོམ་མེད་པའི་གི་ཁར་གློག་མེ་དང་བརྒྱུད་འཕྲིན་གྱི་བརྒྱུད་ལམ་དེ་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་དེ་ཚུ་མེད་མི་ལུ་བརྟེན་ཏེ་སྦེ་མི་སེར་དེ་ཚུ་ལཱ་ཁག་བཏང་སྟེ་སྦེ་སྡོད་ནུག། ཨིན་རུང་སྤྱི་ལོ་2019་ལུ་གཡུས་ཚན་དེ་ཧུང་ཕྱི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་སྤོ་བའི་གི་ཤུལ་ལུ་མི་སེར་དེ་ཚུ་གི་གོ་སྐབས་དང་འཚོ་བའི་གི་གནས་སྟངས་ལུ་འགྱུར་བ་སྦོམ་སྦེ་ར་ཡར་སོཔ་ཨིན་མས། སྟག་རི་ཐང་རྒེད་འོག་ནང་མཐའ་ཟུར་གྱི་གཡུས་ཚན་ཅིག་ཨིན་མི་རྡོ་རྗེ་རྩེ་གཡུས་ཚན་དེ་ཧེ་མ་རྒྱལ་སྲུང་ལྟེ་བ་སྦེ་ངོས་འཛིན་འབད་མི་གི་ཉེ་འདབས་ལུ་སྤོ་ཡོདཔ་ཨིན་མས། དེ་གིས་སྦེ་ད་རེས་མི་སེར་ཚུ་གིས་གསོ་བ་དང་ཤེས་རིག་བཟུམ་གྱི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་མ་ཚད་བཟའ་ཆས་ཚོང་ཁང་ཚུ་ཡང་སྦོ་ལོགས་ཁ་ལས་ཕར་ཡོདཔ་ཨིན་མས། རྒྱལ་སྲུང་ project आउनुभन्दा अगाडि चाहिँ ཧེ་མ་འབད་བ་ཅིན་འཁོར་ལམ་དང་གློག་མེ་མེད་པའི་ཁར་འགྲུལ་འཕྲིན་གྱི་རྒྱུན་ལམ་ཡང་ལེགས་ཤོམ་མེདཔ་ལས་སྟབས་མ་བདེཝ་སྦོམ་ཡོད། ཏེ་ང་བཅས་ཀྱི་ས་གཞི་ཚུ་ནང་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མ་བཏུབ་དོ་ཡོདཔ་ལས་འགྲོ་སོང་དང་འཛོམས་པར་ལཱ་ཁག་བཏང་ནི་ཡོད། Facilityहरू धेरै नै पाइएको छ हजुर। चाहिँ पहिला भन्दा फार बेटर छ सर, किनभने ཧེ་མའི་གཡུས་ཚན་འདི་གད་པ་གུ་ཆགས་ཡོདཔ་ལས་ཧ་ལམ་གྱིས་ར་ད་རེས་ཀྱི་ས་གོ་འདི་དྲག་པས། ཏེ་ས་གཞི་ཚུ་ཡང་མཉམ་ཏོག་ཏོ་བཟོ་སྟེ་ཡོདཔ་ལས་འཕྲུལ་ལཱ་པ་ཝར་ཊི་ལར་ཚུ་ཡང་ལག་ལེན་འཐབ་ཚུགས་པས། गाउँतिर यताउता काम त्यसले गर्दैछ सर। उहाँ चाहिँ अब भारीहरू बोकेर गाडीको रोड थिएन, बिजुली थिएन, अन्त यो འཁོར་ལམ་མེདཔ་ལས་ཁུར་ཆ་ཚུ་གད་པར་འབག་སྟེ་འགྱོ་དགོ། དེ་བཟུམ་སྦེ་གློག་མེ་དང་འགྲུལ་འཕྲིན་གྱི་རྒྱུན་ལམ་ཡང་མེད། ཨིན་རུང་ནཱ་ལུ་འཁོར་ལམ་དང་གློག་མེ་ཚུ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་ཡོད། रोड पनि छेउमै, लाइनहरू पनि पायो, अहिले यहीँ सुबिस्ता, यहीँ राम्रो छ सर। མ་གཞི་གཡུས་ཚན་འདི་སྤོ་བའི་དུས་ཚོད་ཁར་རྡོ་རྗེ་རྩེ་ལུ་ཁྱིམ་གུང་པ་བདུན་ལས་བརྒལ་མེད་རུང་ད་རེས་འོང་ཆི་ལུ་དང་རྡོ་རྗེ་རྩེ་སེང་གེ་བྲང་ར་ལུ་ཁྱིམ་གུང་པ་41ཡོདཔ་ཨིན་མས། ཏེ་གཡུས་ཚན་གཉིས་ཆ་ར་སྟག་རི་ཐང་རྒེད་འོག་ཡིག་ཚང་གི་སྦོ་ལོགས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་དང་ཉེ་འདབས་ཀྱི་རྒེད་འོག་འདི་ཚུ་ནང་ལུ་སོ་ནམ་གྱི་ལཱ་འབད་མི་འདི་ཚུ་གིས་ད་ལས་ཕར་བཀྲ་ཤིས་སྒང་གི་གཟའ་ཟླཝ་གི་ཚོད་བསྲེ་ཁྲོམ་ཁ་ལུ་ཁོང་ར་གི་ཚོད་བསྲེ་འདི་ཚུ་ཉིནམ་དང་ཆརཔ་གིས་མེདཔ་ཐལ་འོང་མནོ་བའི་གི་ཚ་གྱང་ལང་མི་གོ་ནི་མས། ཏེ་དེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་སྦེ་ཁ་ཙ་ཚོད་བསྲེ་བཙོང་མི་100དེ་ཅིག་ཤོང་པའི་གི་ཚོད་བསྲེ་བཙོང་ས་གི་མཐུན་རྐྱེན་ལེགས་ཤོམ་ཅིག་སྒོ་ཕྱེ་མི་ལུ་བརྟེན་ཏེ་སྦེ་ཨིན་པས། ཏེ་མཐུན་རྐྱེན་དེ་རྒྱལ་བཙུན་ཁབ་ཏུ་བཞེས་པའི་གི་དུས་སྟོན་ཐེངས་13པ་བརྩི་སྲུང་གི་འཆར་གཞི་གི་ལས་རིམ་ཅིག་སྦེ་སྒོ་འབྱེད་འབད་ཡོདཔ་ཨིན་མས། ད་ལྟོ་ཚུན་ཚོད་སོ་ནམ་པ་ཚུ་གིས་ཚོད་བསྲེ་དང་གཞན་མི་ཐོན་སྐྱེད་ཚུ་སྣུམ་འཁོར་བཞག་སའི་ས་གོ་ནང་ལས་སྦེ་བཙོང་ནུག། དེ་གིས་སྦེ་འཕྲལ་འཕྲལ་ར་ཉིམ་དང་ཆརཔ་ནང་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་ས་གོ་དེ་ནང་ཚོད་བསྲེ་བཙོང་མི་ཚུ་བཀྲ་ཤིས་གཡང་རྩེ་དང་མོང་སྒར་རྫོང་ཁག་ནང་ལས་ཡང་འོང་དོ་ཡོདཔ་ཨིན་མས། ང་བཅས་ཀྱིས་ཚོད་བསྲེ་ལེ་ཤ་སྦེ་བཙུགས་དོ་ཡོད་རུང་བཙོང་སའི་ས་གོ་མེད་པར་ལཱ་ཁག་བཏང་ནི་ཡོད། དེ་ཡང་ཉིམ་དང་ཆརཔ་གིས་སྦེ་ཐོན་སྐྱེད་ཚུ་མེདཔ་ཐལ་ནི་ཡོད་རུང་ད་རེས་མཐུན་རྐྱེན་གསརཔ་ཅིག་ཐོབ་ཡོདཔ་ལས་ཚ་གྱང་ལང་མི་དགོ་ནི་མས། ད་ལས་ཕར་ཚོད་བསྲེ་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིནམ་ལས་སེམས་དགའ་ཡི། ཧེ་མ་འབད་བ་ཅིན་བཙོང་ནི་གི་ས་གོ་ཅིག་བརྟན་ཏོག་ཏོ་ཅིག་མིན་འདུག་པ་ལགས། དེ་ལས་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་སེར་འབད་རུང་ཨི་ཁའི་མི་འདི་ཚུ་གིས་ཡང་ཚོད་བསྲེ་གི་ལཱ་འབད་ནི་ལུ་ཨ་ཙི་ཅིག་སྤྲོ་བ་ཞན་དོ་བཟུམ་ཅིག་ལགས། ད་བཙོང་བདག་གི་བཀའ་དྲིན་ལས་སྦེ་ནཱ་གསརཔ་ཨ་ནི་བཟུམ་ཚོད་བསྲེ་བཙོང་ནི་གི་ཁྱིམ་གསརཔ་ཅིག་རྐྱབ་གནང་ལས་བརྟེན་ཏེ་ད་ང་བཅས་ར་ཨི་ཁའི་མི་འདི་ཚུ་ཡང་གནམ་མེད་ས་མེད་སེམས་དགའ། དེ་ལས་ལཱ་ཚོད་བསྲེ་ཐོན་ཁུངས་ཐོན་ནི་གི་ཡང་གནམ་མེད་ས་མེད་གཙོ་བཏོན་སྦེ་ལཱ་འབད་ས་མཇལ་ཡི་ཟེར་ཞུ་དོ་ལགས། སོ་ནམ་པ་ཅིག་འབད་བའི་སྒང་ལས་འོང་འབབ་བཟོ་སའི་གཞི་གཞན་མེདཔ་ལས་སོ་ནམ་གྱི་ཐོན་སྐྱེད་ཚུ་བཙོང་སྟེ་འཚོ་བ་སྐྱོང་དགོ་པས། ཏེ་མཐུན་རྐྱེན་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་མ་འོངས་པའི་ནང་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་ནི་གི་རེ་བ་ཡོད། ད་རེས་མཐུན་རྐྱེན་ལག་ལེན་འཐབ་མི་ཚུ་གིས་ཉིནམ་རེ་ནང་དངུལ་ཀྲམ་500རེ་སྤྲོད་དགོ་དོ་ཡོདཔ་ཨིན་མས། ཏེ་གཟའ་ཟླཝ་གི་ཚོད་བསྲེ་བཙོང་སའི་མཐུན་རྐྱེན་འདི་ཡང་རྫོང་ཁག་ཁྲོམ་སྡེ་ཡིག་ཚང་དང་རྫོང་ཁག་གིས་ངོས་འཛིན་འབད་དེ་ཡོད་མི་ཚོགས་ཆུང་ཅིག་གིས་འཛིན་སྐྱོང་འཐབ་ནི་ཨིན་མས། དེ་ལས་གཞན་མི་དུས་ཚོད་ཁར་འབད་བ་ཅིན་ས་གོ་འདི་སྣུམ་འཁོར་བཞག་སའི་ས་གོ་ཅིག་སྦེ་ལག་ལེན་འཐབ་ནི་ཨིན་མས། གཟའ་ཟླཝ་གི་ཚོད་བསྲེ་བཙོང་སའི་མཐུན་རྐྱེན་འདི་ཡང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་52བཏང་སྟེ་རྐྱབ་ནུག། དེ་དང་གཅིག་ཁར་བཀྲ་ཤིས་སྒང་ཁྲོམ་ཁར་ནང་འཁོད་ལས་དང་ཕྱི་ཁ་ལས་ཐོན་པའི་ཚོད་བསྲེ་ཚུ་བཙོང་ནི་གི་དོན་ལས་གཞན་མི་མཐུན་རྐྱེན་ཅིག་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་Bhutan T20 International Quadrangular Series ཟེར་མི་གི་ཕོ་སྐྱེས་ཀྱི་ཀིར་ཀེཊ་འགྲན་བསྡུར་འགོ་འདྲེན་འཐབ་རན་པ་ལུ་ཉིནམ་ལྔ་ལས་བརྒལ་མེདཔ་ཨིན་པས། ཏེ་འགྲན་བསྡུར་གྱི་གྲ་སྒྲིག་བཟུམ་ཅིག་སྦེ་ད་རེས་དགེ་ལེགས་ཕུག་གི་རྒྱལ་སྤྱིའི་ཀིར་ཀེཊ་རྩེད་ཐང་ནང་ལུ་འབྲུག་དང་ཨིན་ཌོ་ནེ་ཤི་ཡ་གི་བར་ན་ལུ་སྦྱང་བ་གི་རྩེད་འགྲན་ཅིག་འབད་ནུག། ཏེ་དེ་སྒང་ལུ་འབྲུག་པའི་སྡེ་ཚན་འདི་ཝི་ཀེཊ་དྲུག་གིས་སྦེ་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་རན་70ལས་བརྒལ་ཐོབ་མ་ཚུགསཔ་ཨིན་རུང་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རན་དེ་ཅིག་འདི་ཨོ་བར་15ནང་ར་བཟོ་ཚུགས་ཏེ་འབད་འདུག། ཏེ་དེ་དང་གཅིག་ཁར་ནངས་པ་ཡང་སྦྱང་བ་གི་རྩེད་འགྲན་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་ངོ་མ་འདི་གཟའ་ཉིམ་ལས་འགོ་བཙུགས་ནི་ཨིནམ་ད་ཉིནམ་འདི་ཁར་ལུ་རྩེད་འགྲན་འགོ་དང་པ་ར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་འབད་ནི་ཨིན་མས། དེ་ལས་རྩེད་འགྲན་གཉིས་པ་འདི་མཱལ་དིབསི་དང་ཨིན་ཌོ་ནེ་ཤི་ཡ་རྒྱལ་ཁབ་གཉིས་ཀྱི་བར་ན་ལུ་འབད་ནི་གི་ལས་རིམ་འདུག། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྩེད་འགྲན་འདི་ཚུ་ག་ར་རྒྱང་མཐོང་གཉིས་པའི་གི་ནང་ལུ་དངོས་མཐོང་སྦེ་རྒྱང་བསྒྲགས་ཞུ་ནི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་རྒྱལ་ས་ཀེན་བེ་ར་ལུ་སྦེ་ཨོསི་ཊྲེ་ལི་ཡ་གི་བློན་ཆེན་དང་འབྲུག་མི་སྟོང་ཕྲག་ལས་བཅད་མི་འདི་ཚུ་ལུ་མཇལ་འཕྲད་གནང་ནུག། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་ལུ་འགྱིབ་ཤོག་འདི་ཚུ་གིས་མཐའ་འཁོར་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། Bhutan T20 International Quadrangular Series གི་ཀིར་ཀེཊ་འགྲན་བསྡུར་གྱི་དོན་ལས་བྱང་དབང་གིས་རྩེད་འགྲན་འབད་བའི་གི་སྐབས་ལུ་འབྲུག་པའི་སྡེ་ཚན་འདི་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་ཕམ་སོཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ས་ཐག་རིང་སར་འགྲོ་འགྲུལ་འབད་ནི་དང་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་ཚེས་14གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས། ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། ང་རའི་མིང་འདི་ཤེས་རབ་རྡོ་རྗེ་ཨིན། ཏེ་ད་རིས་ཀྱི་ལས་རིམ་ནང་གནད་དོན་འདི་ག་ཅི་གི་སྐོར་ལས་ཕུལ་ནི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ཀྱི་རྒྱལ་སྤྱི་གི་གནས་ཚད་ཁར་ད་རེས་འགོ་དང་པ་ཀྲི་ཀེཊ་ཀྱི་འགྲན་བསྡུར་འདི་ Bhutan T20 International Quad Series ཟེར་རྒྱལ་ཁབ་བཞི་གི་བར་ན་ང་བཅས་འབྲུག་རྒྱལ་ཁབ་དང་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབས་རྒྱལ་ཁབ་བཞི་གི་བར་ན་སྦེ་ཀྲི་ཀེཊ་ཀྱི་འགྲན་བསྡུར་འདི་འགོ་འདྲེན་འཐབ་ནི་ཨིནམ་ལས་ད་འགྲན་བསྡུར་སྦོམ་ཤོས་འདི་དེ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ས་ཁར་ལུ་འགོ་འདྲེན་འཐབ་སྦེ་འབདཝ་ད་ད་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག། ཁོང་ར་རྩེད་འགྲན་པ་ཚུ་སྦྱོང་བརྡར་ཚུ་ག་དེ་སྦེ་འབད་དེ་ཡོད་ག། རྩེད་འགྲན་འདི་ལས་འགྲན་བསྡུར་འདི་ནང་ལས་ད་རེ་བ་དང་རེ་ཆེ་ཚུ་ག་དེ་སྦེ་བསྐྱེད་དོ་ག། དེ་ཚུ་གི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཅིག་ནཱ་ལས་མར་བཟོ་སྟེ་ཕུལ་གེ་ཟེར་ཞུ་ནི་ལགས། ཏེ་ད་རིས་ནཱ་ད་ལྟོ་ནཱ་རྒྱང་བསྒྲགས་ལྟེ་བ་ནང་ལུ་ཁོང་འབྲུག་ཀྲི་ཀེཊ་སྐྱོ་ཚོགས་ཀྱི་ནང་ལས་ལས་རིམ་འགོ་འདྲེན་འཐབ་མི་ད་ལྟོ་མར་ད་རེས་ཀྱི་འགྲན་བསྡུར་འདི་རྒྱལ་སྤྱི་གི་འགྲན་བསྡུར་འདི་དགེ་ལེགས་ཕུག་རྒྱལ་སྤྱི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་ནི་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ད་མར་གྱི་ད་རེས་ཀྱི་འགྲན་བསྡུར་གྱི་དོན་ལས་ལས་རིམ་འགོ་འདྲེན་འཐབ་མི་འབྲུག་ཀྲི་ཀེཊ་སྐྱོ་ཚོགས་ནང་ལས་རྡོ་རྗེ་མཁའ་འགྲོ་ནཱ་བྱོན་ཏེ་ཡོད། ཏེ་དེ་དང་ཆ་འདྲཝ་སྦེ་ད་རྒྱལ་ཡོངས་ཀྱི་རྒྱལ་ཤོག་གི་ཀྲི་ཀེཊ་ཀྱི་སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་གཉིས་དང་གཅིག་ཁར་སྦེ་ནཱ་ལས་མར་དྲི་བ་དྲིས་ལན་ཚུ་འབད་དེ་ཕུལ་གེ། ཏེ་དང་པ་ར་ད་དྲི་བ་འདི་ལས་རིམ་འགོ་འདྲེན་འཐབ་མི་རྡོ་རྗེ་མཁའ་འགྲོ་ལུ་བཀོད་དགོ་པས་ལགས། ད་རྒྱལ་སྤྱི་གི་གནས་ཚད་ཁར་ཨིན་པས། ད་རྒྱལ་སྤྱི་གི་སྡེ་ཚན་བཞི་ནང་འོང་སྦེ་འབདཝ་ད་དེ་འགྲན་བསྡུར་ཆུང་ཀུ་མེན་པས། གནམ་མེད་ས་མེད་སྦོམ་ཅིག་ཨིན་པས། དེ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་དེ་བཟུམ་གྱི་འགྲན་བསྡུར་ཅིག་གི་དོན་ལས་གྲ་སྒྲིག་ཚུད་ནི་གི་དོན་ལས་གདོང་ལེན་ཚུ་ག་དེ་སྦེ་བྱུང་ཡི་ག། རྡོ་རྗེ་ཨ་ནི་ཅིག་གསུང་གནང་ལགས། ལགས་བཀའ་དྲིན་ཆེ། ཅེ་ལེན་ཇེས་འདི་ལེ་ཤ་ཡོད་ལགས། To host important international tournaments in a small country like ours comes with a significant logistical and operational. ལགས། ང་བཅས་ཨ་ནི་འགོ་འདྲེན་འཐབ་ད་ལུ་ཨ་ནི་ལོ་ཇིས་ཊིཀ་དང་དེ་ལས་ཊེ་རཱནསི་པོར་ཊེ་ཤཱནསི་གི་པོརོབ་ལེམ་ཡོད་ལགས། ཊི་ཀེཊ་ཐོབ་ནི་གི་ལཱ་ཁག་བཏངམ་ལགས། ཏེ་དེ་འབདཝ་ད་ལུ་ང་བཅས་ཨ་ནི་ད་རུང་ཨོག་ཊོ་བར་མནཐ་འདི་ཊུ་རིསཊ་གི་སི་ཛན་མེད་པ་ལགས། ཏེ་དེ་འབདཝ་ད་ལུ་ང་བཅས་ཊི་ཀེཊ་ཐོབ་ནི་ཨ་ཙི་ལཱ་ཁག་བཏང་ཡི་ལགས། ཏེ་ད་རུང་ཁོང་ཚུ་གིས་ཨ་ནི་བི་ཛཱས་འདི་ཚུ་ཨེཔ་ལའི་རྐྱབ་དགོཔ་ལེ་ཤ་འདུག། ཨ་ནི་འབདཝ་ད་ལུ་སྟབས་མ་བདེཝ་ཧ་ལམ་ཐོན་ཡི་ལགས། ཨིན་ཏེ་ར་འབད་རུང་ང་བཅས་ཀྱིས་ད་ལྟོ་ཀོ་ཨོར་ཌི་ནེཊ་འབད་ཚུགསཔ་ཅིག་ཏེ་ they are here ལགས། ཏེ་དེ་འབདཝ་ད་ལུ་ཏེ་ད་རུང་སོ་སོ་ཅིག་འདི་ང་བཅས་ཀྱི་ཨ་ནི་ཝེ་དར་ཀོན་ཌི་ཤཱནསི་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་རྟག་ར་ཆརཔ་རྐྱབ་རྐྱབ་ནི་འདི་གིས་ལགས། ང་བཅས་ད་ལྟོ་གྲའུནཌ་གི་པི་རེ་པ་རེ་ཤཱནསི་འདི་ཚུ་ཨ་ཙི་ལེགས་ཤོམ་སྦེ་འབད་མ་ཚུགས་ལགས། ད་ལྟོ་དེ་འབདཝ་ད་ལུ་ང་བཅས་ཀྱི་ཨ་ནི་སེན་ཊར་པིཆ་འདི་ལགས། ཀྲི་ཀེཊ་རྩེད་སའི་ས་གོ་འདི་ལེགས་ཤོམ་སྦེ་ར་མེན་ཊེན་འབད་དེ་ཡོད་ལགས་ང་བཅས་ཀྱིས། ཏེ་ཨ་ནི་འབདཝ་ད་ལུ་ད་ལྟོ་ཨ་ཙི་ལཱ་ཁག་བཏང་སྟེ་ར་ཡོད། དེ་འབདཝ་ད་ང་བཅས་ཀྱི་གྲའུནཌ་སི་ཊཱཕ་འདི་ཚུ་གིས་ they have been working really hard. ཏེ་ཨ་ནི་བཟུམ་སྦེ་they are coming up with the solutions. ཏེ་ལེགས་ཤོམ་ར་འགྱོ་དོ་ལགས། ལགས། ཏེ་ད་རྒྱལ་སྤྱི་གི་ད་དེ་འདི་ད་ཁོང་ནཱ་འོང་འབདཝ་ད་ལུ་ལཱ་འབད་དགོ་པའི་ཚུ་མང་ཤོས་ང་བཅས་ཀྱིས་མེན་སྨོ་ལགས། དེ་འབདཝ་ད་ཁོང་སྡེ་ཚན་གཞན་མི་གསུམ་འདི་ད་མཱལ་ཌིབས་དང་ཐའི་ལེནཌ་དང་ཨིན་ཌོ་ནེ་ཤི་ཡ་ཁོང་ནཱ་འབོ་ནི་གི་དོན་ལས་དེ་ཚུ་ག་དེ་སྦེ་འབད་ཡི་ག། ང་བཅས་ཀྱིས་བྷུ་ཊཱན་ནང་ལུ་ལགས་ first time international tournament host འབད་ནི་པི་ལེན་འདུག་ལགས། ང་བཅས་ཀྱི་སི་ཨི་ཨོ་གི་པི་ལེན་ཨིན་ལགས། ཏེ་ཨ་ནི་པི་ལེན་འདི་ང་བཅས་ཀྱིས་ག་དེ་སྦེ་ཨེག་སི་ཀིའུཊ་འབད་ན་ཟེར་མནོ་སྦེ་ང་བཅས་གཞན་མི་ཀན་ཊིས་འདི་ཚུ་ལགས་མཱལ་ཌིབས་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་ལུ་ཨིན་ཝི་ཊེ་ཤཱན་ལེ་ཊར་ཅིག་བསྐྱལ་ཡི་ལགས། ཏེ་འདི་བསྐྱལཝ་ད་ལུ་ཁོང་ཚུ་ཡང་ཏེ་འབྲུག་རྒྱལ་ཁབ་ནང་ལུ་འོང་ནི་གི་གོ་སྐབས་ཅིག་འདུག། རྩེད་ནི་གི་གོ་སྐབས་ཅིག་འདུག་ཟེར་མནོ་སྦེ་ཏེ་ཁོང་ཚུ་གིས་ཨི་མི་ཌི་ཡེཊ་ལི་ང་བཅས་ལུ་ཨེག་སེཔཊ་འབད་ཡི་ལགས། ཏེ་ནཱ་འོང་ནི་གི་ལགས། ཏེ་ཨ་ནི་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཡི་ལགས། ཏེ་ཊོར་ན་མེནཊ། ཁོང་ལས་ནཱ་ལུ་མི་འོང་ཟེར་སླབ་མི་གི་ལོ་རྒྱུས་འདི་མ་ཐོན་སྨོ་ལགས། ག་ར་གིས་ཐད་ཀར་དུ་བཅའ་མར་གཏོགས་ནི་ནང་སྤྲོ་བ་བསྐྱེད་སྦེ། ད་དཀོན་མཆོག་ཁྱོད་ལུ་ཅིག་ད་སྡེ་ཚན་གྱི་སློབ་སྟོན་པ་ཁྱོད་ར་འབདཝ་ད་ལུ་ད་ཨ་ལུ་ཚུ་གིས་ད་རེས་ཀྱི་འགྲན་བསྡུར་འདི་ག་དེ་སྦེ་ཨིན་ཟེར་ཅིག་མནོ་སྟེ་གོ་ལགས། གྲ་སྒྲིག་འདི་ཚུ་ག་དེ་སྦེ་འབད་དོ་ཨ་ནི་ཅིག་གསུང་གནང་ལགས། ཨ་ལུ་འདི་ཚུ་གནམ་མེད་ས་མེད་སྤྲོ་བ་བསྐྱེད་དོ་ལགས། ད་འབྲུག་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ལུ་ཚུ་གནམ་མེད་ས་མེད་ཨ་ནི་ཁོ་གི་ཚོར་སྣང་ར་མ་འདྲཝ་ཅིག་སྐྱེས་སྦེ་ཏེ་སློབ་སྦྱོང་འབདཝ་ད་ཡང་གནམ་མེད་ས་མེད་སྤྲོ་བ་ཅིག་སྐྱེས། ལགས། དེ་ལས་ང་ར་ར་ཨིན་རུང་ལྟདམོ་ད་ལུ་གནམ་མེད་ས་མེད་འཇམ་མས་ལགས། ལགས། ཁོ་ར་ར་སྤྲོ་བ་སྐྱེས་ཏེ་འོངམ་ད། ལགས། ཏེ་ང་བཅས་ཀྱིས་ད་ལྟོ་སློབ་སྦྱོང་འབད་བའི་སྒང་ཁོ་ར་གི་ད་ལྟོ་མེན་ང་བཅས་ཀྱི་ཕོ་ཀཱས་འདི་སི་ཀིལ་ཌི་ཝེ་ལོབ་མེནཊ་ནང་ཨིན་ལགས། ལགས། ད་ལྟོ་མངམ་ར་གསརཔ་འབད་ནི་འདི་གིས་སི་ཀིལ་དགོ་པས་ལགས། ད་ཏེ་ཨ་ནི་སི་ཀིལ་ཌི་ཝེ་ལོབ་མེནཊ་དེ་ལས་ཅིག་ང་བཅས་རྩེད་མི་འདི་ཚུ་མེན་ཊ་ལི་ཨ་ཙི་སི་ཊོང་མིན་འདུག་པ་ལགས། ཨ་ནི་མེན་ཊལ་རེ་ཟི་ལེནསི་གི་དོན་ལུ་ལགས། སེ་ཤཱན་འདི་ཚུ་འབད། ལགས། དེ་ལས་ཕིཊ་ནེསི་འདི་ཚུ་ནང་ཝརཀ་འབད་དོ་ལགས། ལགས། ཏེ་ཨ་ནི་སྦེ་བལྟ་འབདཝ་ད་ད་ཧེ་མ་རྩེད་རྩེད་ཡི་ཧེ་མ་ད་ལོ་རྒྱུས་སླབ་འབད་བ་ཅིན་རྒས་ཤོས་ཀྱི་སྡེ་ཚན་འདི་ཚུ་གིས་སྤྱི་ལོ་2018ལུ་ཨེ་སི་སི་ཅེ་ལེནཇ་ཀབ་ཟེར་སླབ་མི་གི་འགྲན་བསྡུར་འདི་མར་ཐའི་ལེནཌ་ལུ་སྦེ་རྒྱལ་ཁ་ཐོབ་སྟེ་ཡོད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ད་ཧེ་མ་དང་ཕྱདཔ་ད་ད་རེས་ཀྱི་ནང་ལུ་རྩེད་ས་ནང་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་ཐབས་ཤེས་འདི་ཚུ་ག་དེ་སྦེ་ཐེབས་སྦེ་བཏོན་ནི་གི་འཆར་གཞི་བརྩམ་དོ་སློབ་སྟོན་པ་ཁྱོད་རའི་ཁ་ཐུག་ལས། ད་ཨ་ནི་གི་ཐད་ཁར་ཡོདཔ་ད་འདི་ཏེ་ང་བཅས་ལུ་ཨ་ཙི་ཅིག་ཨ་ནི་ཨེཌ་ཝན་ཊེཇ་སའིཌ་ནང་ར་འོང་ཟེར་མནོཝ་མས་ལགས། ག་ཅི་སླབ་ད་ང་བཅས་ར་རྒྱལ་ཁབ་ནང་འབད་ནི་འདི་གིས་ད་ལྟོ་རྩེད་མི་འདི་ཚུ་མར་ད་ལྟོ་དགེ་ལེགས་ཕུག་ནང་མ་རྩེད་མི་ག་ཡང་མེད་ལགས། ག་ར་རྩེད་མ་གི་ཨ་ནི་པིཆ་སླབ་མས་པ་ལགས། ཨ་ནི་ཚུ་ག་དེ་སྦེ་ཨ་ནི་ཚུ་ག་ར་ཁོ་ར་གིས་ཧ་གོ་ལགས། ཏེ་ཨ་ནི་དང་འཁྲིལ་སྦེ་ཁོ་ར་གིས་རྩེད་ཡང་ཚུགས་ལགས། སོ་ཨ་ནི་འབད་ནི་འདི་གིས་གོ་སྐབས་འདི་དུས་ཅི་འདི་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་མས་ལགས་ཨ་ནི་གིས། ལགས་ལགས་ལགས། ཏེ་ད་འགྲན་བསྡུར་དེ་བཟུམ་སྦེ་རྒྱལ་སྤྱི་གི་འགྲན་བསྡུར་ང་བཅས་ར་ནཱ་འབྲུག་རྒྱལ་ཁབ་ནང་འོང་འབདཝ་ད་ད་རྩེད་རིགས་ཀྲི་ཀེཊ་རྐྱངམ་ཅིག་མེན་པར་ཕུཊ་བོལ་འབད་རུང་འདྲ་རྐང་རྩེད་ཀྱི་འབད་རུང་འདྲ་གཞན་མི་རྩེད་རིགས་ག་ཅི་ར་འབད་རུང་རྒྱལ་སྤྱི་གི་སྡེ་ཚན་དེ་ཚུ་ང་བཅས་ར་ནཱ་རྒྱལ་ཁབ་ནང་འོང་འབདཝ་ད་ལུ་དེ་གིས་ང་བཅས་ར་ནཱ་གི་རྩེདམོ་གོང་འཕེལ་བཏང་ནི་དང་ཡར་དྲག་བཏང་ནི་ནང་ལུ་གནམ་མེད་ས་མེད་ཕན་ཐོགས་འབྱུངམ་མས་སྨོ་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་རྒྱལ་སྤྱི་གི་རྩེད་འགྲན་མར་དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་འབདཝ་ད་དེ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་གནས་ཚད་འདི་གོང་འཕེལ་བཏང་ནི་གི་ནང་ག་དེ་སྦེ་ཕན་ཐོགས་ཚུགས་ག་ཟེར་ག་དེ་སྦེ་མཛདཔ་མས་ལགས། ཨ་ནི་འདི་ང་བཅས་ར་ཀྲི་ཀེཊ་རྐྱངམ་ཅིག་མེན་པར་གཞན་མི་སི་པོརཊསི་གི་དོན་ལས་གནམ་མེད་ས་མེད་ཨ་ནི་ལགས་སི་ཊེ་པིང་སི་ཊོན་བཟུམ་སྦེ་ཨིན་པས་ལགས། ཏེ་ང་བཅས་ཀྱི་ཊོར་ན་མེནཊ་འདི་ང་བཅས་ར་ཨ་ནི་ཊི་སི་ཨེམ་ཀམ་པ་ནི་ལགས་ཨིན་ཌི་ཡ་ལས་འོང་དོ་ལགས། ཁོང་ཚུ་གིས་ཝརལཌ་ཝའིཌ་བོརོཌ་ཀཱསཊ་འབད་འོང་ལགས། ཏེ་ཨའི་སི་སི་ཊི་ཝི་ནང་ཡང་སྟོན་འོང་ལགས། ཏེ་འདི་སྟོནམ་ད་ལུ་ང་བཅས་ར་གི་པླེ་ཡརསི་ཀྲི་ཀེཊ་གི་རྐྱངམ་ཅིག་མེན་པར་གཞན་མི་ཚུ་ག་ར་གིས་བལྟ་སྟེ་ར་སྡོད་འོང་ལགས། ཊོར་ན་མེནཊ་གི་དོན་ལུ་ལགས། ཏེ་ང་བཅས་ར་གི་བྷུ་ཊཱན་ནང་འཁོད་ནང་རྩེད་འོང་མས་ལགས་ཊོར་ན་མེནཊ་འདི། ཏེ་ཕྱི་ཁར་རྩེདཔ་ད་བྷུ་ཊཱན་ནང་འཁོད་ནང་རྩེད་རྩེདཔ་it's different kind of pride ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་བྷུ་ཊཱན་ནང་གི་སི་པོརཊསི་རྩེད་མི་ག་ར་ལགས། ཨ་ནི་འདི་ཚུ་མ་འདྲཝ་ཅིག་སྦེ་ར་ཁོང་ར་ཡང་མོ་ཊི་ཝེཊ་འཐོན་ཏེ་གིས་ཏེ་སི་པོརཊསི་འདི་ཡར་རྒྱས་བཏང་འོང་ལགས། ལགས་ལགས་ལགས། ཏེ་ད་རྡོ་རྗེ་གིས་ད་ལྟོ་ཞུ་དོ་བཟུམ་སྦེ་ཊི་སི་ཨེམ་སི་པོརཊསི་མེ་ནེཇ་མེནཊ་གུ་རུཔ་ཟེར་མི་འདི་གིས་ཁོང་གིས་མར་ལས་ད་རྒྱལ་སྤྱི་གི་གནས་ཚད་ཁར་རྒྱང་བསྒྲགས་འབད་ནི་ཨིན་པས། ཏེ་ད་འབྲུག་རྒྱལ་ཁབ་ཀྱི་རྩེད་འགྲན་འདི་ཚུ་རྐྱངམ་ཅིག་མེན་པར་ཞིན་ན་གཞན་མི་སྡེ་ཚན་ཚུ་གི་རྩེད་འགྲན་ཡང་ག་ར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དངོས་ཐོག་སྦེ་རྒྱང་མཐོང་ནང་ལུ་ཕུལ་འོང་ཟེར་ཞུ་ནི་ལགས། གཟིགས་ཏེ་ར་བཞུགས་གནང་། ཏེ་ད་ད་ཅི་ཁྱོད་མར་དགེ་ལེགས་ཕུག་གི་ད་པིཆ་དང་ད་ཀྲི་ཀེཊ་རྩེད་ས་གི་པིཆ་གི་ལོ་རྒྱུས་སླབ་འབདཝ་ད་མར་ལུ་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་གི་སྐོར་ལས་གནམ་མེད་ས་མེད་རྩེད་ཐང་འདི་གི་སྐོར་ལས་ཤེས་མི་གནམ་མེད་ས་མེད་མི་འོང་ནི་མས། ཏེ་མར་ལུ་ད་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ང་བཅས་ཨ་ནི་དགེ་ལེགས་ཕུག་ནང་ལུ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་གྲའུནཌ་ཟེར་ང་བཅས་ཡོད་པ་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་པེ་ཝི་ལི་ཡན་ཡང་ཡོད་ལགས། ཏེ་འདི་ནང་ལུ་ང་བཅས་ར་མེཆ་ལྟ་བར་འོང་མི་འདི་ཚུ་གི་དོན་ལུ་པེ་ཝི་ལི་ཡནསི་འདི་ཚུ་ཡོད་ལགས། པྲེ་པ་རེ་ཤཱནསི་འབད་དོ་ལགས། ཏེ་པླེ་ཡརསི་འདི་ཚུ་གི་དོན་ལུ་གཟུགས་འཁྱུ་ནི་གི་ས་གོ་དང་ལྟདམོ་ལྟ་ནི་གི་ས་གོ་འདི་ཚུ་ག་ར་ཡོད་ལགས། ཏེ་ང་བཅས་གྲའུནཌ་གི་ཟུར་ཁ་ལས་ཕར་ཡང་ང་བཅས་ར་ཨ་ནི་ཨོ་ཌི་ཡེནསི་སྨོ་ལགས་སི་པེག་ཊེ་ཊརསི་འདི་ཚུ་གི་དོན་ལུ་ང་བཅས་ར་ཅེརསི་འདི་ཚུ་བཀོད། ཏེ་སེ་ལེ་བྲེཊ་འབད་ནི་གི་ཨ་ནི་ཡོད་ལགས། ལྟ་ནི་གི་ལགས་ཨིན་ཇོའི་འབད་ནི་གི། གྲའུནཌ་གི་བོང་ཚད་ཀྱི་ལོ་རྒྱུས་སླབ་པ་ཅིན་རྒྱལ་སྤྱི་གི་གནས་ཚད་ཁར་ར་ཡོད་པས་ག་དེ་སྦེ་ཡོད་ལགས། ང་བཅས་ཀྱིས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ལགས་ང་བཅས་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་ཅིག་མིཊ་འབད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་གྲའུནཌ་འདི་ད་ཀྲི་ཀེཊ་གི་70ཡཱརཌ་འདི་དགོ་ལགས། ཏེ་ཨ་ནི་འདི་ང་བཅས་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་གྲའུནཌ་ནང་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རུང་པླེ་ཡརསི་འདི་ཚུ་གི་ཌེ་སིང་རུམ་དང་དེ་ལས་ཊོའི་ལེཊསི་བཱཐ་རུམ་འདི་ཚུ་ག་ར་ཡོད་ལགས། ང་བཅས་ཀྱི་ནང་ན་ལུ་ཚང་སྟེ་ར། ལགས་ལགས། ད་དཀོན་མཆོག་ལུ་འགྱོ་གེ་ལགས། དཀོན་མཆོག་ད་སློབ་སྟོན་པ་གོངམ་ཁྱོད་ར་གིས་ད་ཅི་སླབ་དེ་ཨ་ལུ་ཚུ་ག་ར་སང་ལང་སྟེ་འདུག་ཟེར་རྩེད་འགྲན་པ་ཚུ། དེ་འབདཝ་ད་ད་ གདོང་ལེན་སྦེ་ལོགས་སུ་སྦེ་ཅིག་ཡོད་ཟེར་མནོཝ་མས། ག་དེ་སྦེ་མཐོངམ་མས་ལགས་ཨ་ནི། ད་གདོང་ལེན་ཟེར་རུང་ཏེ་ཨ་ནེམ་ཅིག་མི་མཐོང་པས་ལགས། ག་ཅི་སླབ་ད་འདྲོག་ད་ཕྱི་ཁར་རྩེ་བར་འགྱོ་བ་ཅིན་འདི་ད་ཕྱི་ཁ་གི་ད་གནམ་གཤིས་གནས་སྟངས་ག་དེ་སྦེ་ཡོད་ག་ཨ་ནི་གི་ཚ་གྱང་ཅིག་ལང་དགོ་པས། དེ་ལས་ནཱ་ལས་ཐག་རིང་ས་འདི་རུ་ཊེ་རེ་ཝལ་འབདཝ་ད་ཏེ་ཨ་ལུ་ཚུ་ན་མི་ཡང་ཐོནམ་མས། ལགས་སོ། དེ་འབདཝ་ད་ནཱ་ང་བཅས་རའི་རྒྱལ་ཁབ་ནང་འབད་ནི་འདི་གིས་འདི་ལགས་གདོང་ལེན་ད་ཨ་ནི་ཚུ་འདི་ཨ་ནེམ་ཅིག་མེད། ང་བཅས་ལེགས་ཤོམ་སྦེ་ར་འབད་ཚུགས་ཟེར་མནོཝ་མས་ལགས་ཨ་ནི་འདི། ལགས་སོ། ཨ་ནི་འདི་ག་ཟེར་འདི་ལགས། ཏེ་ཁོང་རྩེད་འགྲན་པ་14ཡོད་པའི་གི་ལོ་རྒྱུས་ཨིན་པས། ད་རེས་ཀྱི་རྒྱལ་ཡོངས་ཀྱི་སྡེ་ཚན་ནང་ལུ་ག་དེ་སྦེ་བཙག་འཐུ་ཚུ་ག་དེ་སྦེ་འབདཝ་སྨོ། ཁོང་ག་དེ་སྦེ་འཐུ་འཐུཝ་སྨོ་ལགས། ཏེ་ཨ་ནི་ང་བཅས་ཀྱི་མེན་ན་སི་ལེག་ཤཱན་ནང་མེན་པ་ལགས། སི་ལེག་ཤཱན་འབདཝ་ད་ལུ་ལགས་ང་བཅས་ར་གི་ཨ་ནི་སི་ལེག་ཤཱན་ཀོ་མི་ཊི་ཡོད་པ་ལགས། ལགས་སོ། ད་ཨ་ནི་འབདཝ་ད་ཌོ་མེསི་ཊིཀ་གི་མེཆ་གི་ཁོ་ར་གི་པར་ཕོར་མེནསི་འདི་ཚུ་དང་ལགས་སོ། དེ་ལས་ཨ་ནི་ང་བཅས་ནཱ་ཐིམ་ཕུག་ནང་སྦེ་BCC སུ་པར་ལིག་ཟེར་དེ་ལས་བྷུ་ཊཱན་T20མེཆ་ཟེར་ཨ་ནི་གི་ཁོ་ཚུ་གིས་ག་དེ་སྦེ་རྩེ་འོང་མས་ག་པེ་ཤར་ག་དེ་སྦེ་ཧེན་ཌལ་འབད་འོང་མས་ག། ལགས་སོ། ཨ་ནི་ཚུ་ག་ར་བསྡོམས་དེ་ལས་ཨིན་ཊར་ནེ་ཤ་ནཱལ་པར་ཕོར་མེནསི་ལགས་ཧེ་མ་ག་དེ་སྦེ་རྩེ་ག་ཨ་ནི་ཚུ་ག་ར་བསྡོམས་སྦེ་ལགས་དེ་ལས་སི་ལེག་ཤཱན་ཀོ་མི་ཊི་གིས་ལགས་དེ་ལས་མི་14ཨ་ནི་སྦེ་གདམ་ཁ་རྐྱབ་རྐྱབ་ཨིན་ལགས། ལགས། ཏེ་དེ་གི་གྲངས་སུ་ལས་ཁོང་ཝའི་འབད་ཚུགསཔ་སྨ་རེ་དྲག་ཤོས་ཡོད་སྨ་རེ་ཟེར་མི་གི་ཡོད་ག་ལགས། ཁོང་དག་པ་ཅིག་ག་དེ་སྦེ་ཡོད། ཨིན་ལགས། ཁོ་14ག་ར་16འབད་མི་རྐྱངམ་ཅིག་ཨིན་ལགས། ལགས། ད་ཨ་ནི་འབདཝ་ད་རུང་གཞོནམ་དང་དེ་ལས་རྒས་ཤོས་ལགས་མེན་པ་ལགས་ཨེགསི་པི་རི་ཡེནསི་པི་ལེ་ཡར་ཚུ། ལགས། ད་ཨ་ནི་གུ་བསྡོམས་འབདཝ་ད་ལུ་རུང་རྐྱབ་ཚུགསཔ་ཟེར་ར་མནོཝ་མས་ལགས། ཨ་ནི་འདི་ད་མིང་ལགས་མིང་བཏོན་པ་ཅིན་ལགས་ད་ལྟོ་གསརཔ་ད་ང་བཅས་བསྟན་འཛིན་རབ་རྒྱས་སླབ་དོ་པ་ལགས། ཁོ་ད་གཞོནམ་ཨིན་ལགས། ལགས། ཏེ་ཁོ་གི་ཐད་ཁར་འབདཝ་ད་ལུ་རུང་གནམ་མེད་ས་མེད་16ཨིན་ལགས། ལགས། ཏེ་ཁོ་གཅིག་སྦེ་དེ་ལས་ང་བཅས་ཀྱི་ཀེབ་ཊེན་ལགས་འཕྲིན་ལས་རྒྱ་མཚོ། ལགས། དེ་ལས་ད་རུང་འཇིགས་མེད་སེང་གེ་ལེ་ཤ་ཨིན་ལགས་ཁོ་ཚུ། ལགས། ལགས། ཏེ་ད་རྡོ་རྗེ་ལུ་ད་མ་གི་འགྲན་བསྡུར་གྱི་སྐོར་ལས་ལོ་རྒྱུས་སླབ་སྦེ་འབདཝ་ད་ལུ་ད་སྟབས་བདེཝ་མ་བདེཝ་འདི་ཐོན་སྲིད་ནི་མས། ད་འབདཝ་ད་མ་ས་གནས་ནང་ལྷོདཔ་ད་ལུ་མར་ལས་རྒྱབ་སྐྱོར་ཚུ་ག་དེ་སྦེ་འཚོལ་ཡི་ལགས། ད་དགེ་ལེགས་ཕུག་ཟེར་ག་ལས་ད་དགེ་ལེགས་ཕུག་ཧེ་མའི་དགེ་ལེགས་ཕུག་མེན་མས་སྨོ་ལགས། ད་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་མས། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ས་གོ་མས། ཨ་ནི་སྦེ་འབདཝ་ད་ག་དེ་སྦེ་འབད་ཡི་ལགས། མ་ས་གནས་ཀྱི་གཞུང་དང་གཅིག་ཁར་ག་དེ་སྦེ་འགོ་འདྲེན་འཐབ་ཅི་ཨ་ནི་ཅིག། ང་བཅས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ཨེ་པུརུ་ཝལསི་ལེན་དགོ་པས་ལགས། ལགས། གོ་ཝར་མེནཊ་ནང་ལས་དེ་ལས་ཨ་ནི་BOCགི་ཆ་རོགས་འབད་ཡི་ལགས། ལགས། དེ་ལས་ད་རུང་ང་བཅས་ཀྱིས་ཨ་ནི་པི་རེ་པ་རེ་ཤཱནསི་འབདཝ་ད་ལུ་ཨེ་པུརུ་ཝལསི་ལེན་དགོཔ་ལེ་ཤ་འདུག། དེ་ལས་ལགས། ང་བཅས་ཨ་ནི་ས་པོརཊ་ཡང་དགོཔ་ལེ་ཤ་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་གི་ནང་ལས་ཁྲོམ་སྡེ་དེ་ལས་གསར་སྤང་རྫོང་ཁག་དེ་ལས་ཀོར་ཀོ་མི་ཊི་མེམ་བར་ལགས་GMCགི they were very supportive. ལགས། དེ་ལས་ཁོང་ཚུ་གིས་ཊོར་ན་མེནཊ་ཧོསཊ་འབད་ནི་གི་དོན་ལུ་ས་པོརཊ་འབད། དེ་ལས་they have extended their ཨ་ནི་ལགས cooperation in making this tournament successful. ལགས་སོ། ཏེ་ཨ་ནི་འབདཝ་ད་ལུ་we also have sponsors ལགས། ང་བཅས་ར་ཁོང་ཚུ་གིས་ག་དེ་སྦེ་ཆ་རོགས་འབད་ཡི་ལགས་བྷུ་ཊཱན་ཀི་རི་ཀེཊ་ལུ། ད་ལྟོ་ཁོང་ཚུ་གིས་ང་བཅས་མི་ཊིང་ཅིག་འབད་ཡི་ལགས། ཨ་ནཱ་ལུ་འབདཝ་ད་ལུ་they have agreed to help us during the tournament. ཏེ་ཨ་ནི་འབདཝ་ད་ལུ་they will ཨ་ནི་ལགས་ང་བཅས་ཀྱི་VIPའདི་ཚུ་བྱོན་འབདཝ་ད་ལུ་དེ་ལས་ཨ་ནི་མར་ཆང་འདི་ཚུ་ང་བཅས་ཀྱི་ཊེ་ཌི་ཤ་ནཱལ་ཨ་ནི་འབད་ནི་གི་ནང་ཆ་རོགས་འབད་ཡི། དེ་ལས་Royal Bhutan of Police they have also ཨ་ནི་ལགས་agreed on helping us. ལགས། ཨ་ནི་སེ་ཀིའུ་རི་ཊི་འབད་ནི་གི་ལགས། ལགས། མ་པ་མར་ལས་དགོ་མི་གི་ལས་སྡེ་ཚུ་ལས་འདི་ག་ར་རྒྱབ་སྐྱོར་ཡོད་པའི་གི་ལོ་རྒྱུས་ར་ཨིན་མས་ཡོད་ལགས། ལགས། རྒྱབ་སྐྱོར་ག་ར་ལས་ཐོབ་སྟེ་ཡོད། ལགས། ཏེ་མ་གི་ད་དགེ་ལེགས་ཕུག་གི་ནང་ཁོང་མ་དགེ་ལེགས་ཕུག་སྡོད་མི་ཚུ་གིས་མི་ཚུ་ལས་ར་རྒྱབ་སྐྱོར་ཅིག་ཐོབ་ཅི་ག་ག་དེ་སྦེ། ང་བཅས་ཨ་ནི་ལོ་ཇིསི་ཊིཀསི་གི་པོརོབ་ལེམ་ཡོད་ལགས། ལགས། ཏེ་འདི་ཡོད་ལགས་ཨ་ནི། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་ནང་ལས་ཧོ་ཊེལསི་ཡོད་མི་འདི་ཚུ་གིས་ང་བཅས་ལུ་ང་བཅས་ར་གི་པི་ལེ་ཡརསི་འདི་ཚུ་གི་དོན་ལུ་ཨ་ནི་ཌིསི་ཀའུནཊ་རེཊ་ནང་ཧ་ལམ་ཅིག་ཨིན་ལགས། ལགས། ཏེ་ཁོང་ཚུ་གི་ནང་ལས་དེ་ལས་ཕུ་ཌིང་དང་ལོ་ཇིསི་ཊིཀསི་ཨ་ནི་གི་ས་པོརཊ་ཡོད། ལགས། དེ་ལས་ལགས། ཨ་ནི་ཧོ་ཊེལསི་འདི་ཚུ་གི་ཕུ་ཌིང་གི་དེ་ཁར་ཡོདཔ་ད་ཌིསི་ཀའུནཊ་ཅིག་ཨིན་ལགས་ང་བཅས་ལུ། ལགས། དེ་ལས་ཨ་ནི་ང་བཅས་ར་གི་local communities are they very excited. ཏེ་ག་ར་ང་བཅས་ཀྱི་ཊོར་ན་མེནཊ་འདི་བལྟ་བར་འོང་ནི་སྦེ་ང་བཅས་ཨ་ནི་སྦེ་ཧ་གོ་ཡི་ལགས། ད་ཅི་ད་ལྟོ་ང་བཅས་ཡར་རྒྱབ་ཁར་གཟིགས་འབད་བ་ཅིན་ད་འགྲན་བསྡུར་འདི་གི་ད་རྒྱབ་སྐྱོར་འབད་མི་ངོ་མ་ཅིག་འདི་འབྲུག་དངུལ་ཁང་ཨིན་མས་ལགས། བྷུ་ཊཱན་BOB། ཏེ་འགྲན་བསྡུར་གྱི་ནེམ་མིང་ཡང་ཏེ་ད་ལས་ཕར་BOB Bhutan T20 Quad Series ཟེར་ཨ་ནི་སྦེ་བསྒྱུར་བཅོས་འབད་དེ་འདུག། ཏེ་ད་འབྲུག་དངུལ་ཁང་གིས་མ་དོ་བར་གཞན་མི་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་འབད་དེ་ཡོད། ང་བཅས་ཨ་ནི་བྷུ་ཊཱན་ཨེར་ལའིནསི་ལས་རྒྱབ་སྐྱོར་ཐོབ་ཅི་ལགས། ལགས། ང་བཅས་ཀྱི་ཨ་ནི་participating countries འདི་ཚུ་ང་བཅས་ནཱ་འོངམ་ད་ལུ་ལགས། ཊི་ཀེཊ་གི་ཀོན་སེ་ཤཱན་ཨ་ཙི་རེ་ཐོབ་ཅི་ལགས། ཌིསི་ཀའུནཊ། ལགས། ལགས། དེ་ལས་10 kg additional baggage ཐོབ་ཅི་ལགས། ལགས། དེ་ལས་ང་བཅས་བཀྲ་ཤིས་སེལ་ནང་ལས་རྒྱབ་སྐྱོར་ཐོབ་ཅི་ལགས། ལགས། ཏེ་ཁོང་ཚུ་ང་བཅས་ཊོར་ན་མེནཊ་འདི་world wide broadcast འབདཝ་ད་ལུ་ནེཊ་ཝརཀ་གི་ཨི་ཤུསི་ཐོན་ནི་མས་པ་ལགས། ལགས། ཏེ་བཀྲ་ཤིས་སེལ་གྱིས་ང་བཅས་ལུ་རྒྱབ་སྐྱོར་ཡོད་ལགས། ལགས། ཨ་ནི་གི། ལགས་ལགས་ལགས། ད་རྒྱབ་སྐྱོར་གྱི་ཐད་ཁར་ཡོདཔ་ད་ཡོདཔ་ཅིག་ག་ར་ཡོད་པའི་ལོ་རྒྱུས་ར་ཨིན་མས། ཡོད་ལགས། ཨ་ནི་སྡེ་ཚན་གྱི་ལོ་རྒྱུས་སླབ་སྦེ་འབདཝ་ད་ད་ཅི་ཁྱོད་ར་གིས་གསུངས་ཏེ་རྒས་ཤོས་ཡོད་གཞོན་ཤོས་ཡོད་ཟེར། ད་ད་མར་རྩེ་བར་འགྱོ་བའི་སྒང་ལས་ཁོང་14ནང་ལས་11ལས་བརྒལ་ད་རྩེད་ཐང་ནང་ཐེངས་མ་གཅིག་ནང་ཐོན་སྦེ་རྩེད་འགྲན་ནང་ལུ་བཅའ་མར་གཏོགས་ནི་གི་གོ་སྐབས་མེད་འབདཝ་ད་ད་རྒན་ཤོས་དང་གཞོན་ཤོས་ཚུ་གི་བར་ན་ལུ་ད་འདྲ་མཉམ་སྦེ་བཞག་ནི་གི་དོན་ལས་མནོ་བསམ་ཚུ་ག་དེ་སྦེ་བཏང་དོ་ལགས། སློབ་སྟོན་པ་སྒོམ་གྱིས། འདི་གི་ཏེ་ལྷོདཔ་ད་འདི་ལགས་ཁོ་ད་གཞནམ་དང་རྒས་ཤོས་ཟེར་ལགས་ཁོ་ནཱ་ཌོ་མེསི་ཊིཀ་རྩེདཔ་ད་ག་ར་གཅིག་ཁར་སྦེ་རྩེ་འོང་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ལུ་ཁོ་ར་གི་ཀོ་ཨོར་ཌི་ནེ་ཤཱན་དང་ཨ་ནི་གིས་འདི་ཏེ་ཧེམ་པར་མི་འབད་ཟེར་མནོཝ་མས་ལགས། སོ་ཨ་ནི་འབད་ནི་དེ་གིས་རོགས་རྒས་ཤོས་འདི་ཚུ་གིས་འདི་རོགས་ཆུང་ཤོས་ལུ་ད་ཆུང་ཤོས་ཨིན་ཟེར་མ་བཞག་པར་ལགས། ད་ག་དེ་སྦེ་རྩེད་དགོཔ་ཨིན་ན་རྒྱབ་སྐྱོར་འབད། ཏེ་ཆུང་ཤོས་འདི་ཚུ་ལུ་རོགས་ག་དེ་སྦེ་པར་ཕོར་མེནསི་ཨིན་ཀི་རིསི་འབད་ནི་ཨིན་ན་ག་དེ་སྦེ་ལེགས་ཤོམ་རྐྱབ་ཚུགས་ན་གའིཌ་འབད་འབད་ས་ཡོད་ལགས། ཨ་ནི་གི་ཐད་ཁར་དེ་ལས་རོགས་ཇུ་ནི་ཡར་འདི་ཚུ་གིས་ཨ་ནི་དང་འཁྲིལ་སྦེ་རོགས་པར་ཕོར་མེནསི་ལེགས་ཤོམ་སྦེ་ར་ཐོན་འོང་མས་ལགས། ལགས་སོ། ལགས། ཏེ་ད་རྒྱལ་སྤྱི་གི་རྩེད་འགྲན་སྦེ་རྩེད་ས་འདི་ང་བཅས་ར་ནཱ་ང་བཅས་ར་རྒྱལ་ཁབ་ནང་སྦེ་འབདཝ་ད་ད་རེ་བ་ཚུ་ག་དེ་སྦེ་བསྐྱེད་དོ་གོ། རེ་ཆེ་ཚུ་ག་དེ་སྦེ་ཡོད་གོ་ཨ་ནི་ཅིག། རེ་ཆེ་འདི་སྦོམ་སྦེ་ར་ཡོད་ལགས། ང་བཅས་ར་རྒྱལ་ཁབ་ནང་འབད་ནི་དེ་གིས་ད་རེ་ཆེ་འདི་ང་བཅས་རྐྱངམ་ཅིག་མེན་པར་ང་བཅས་འབྲུག་མི་འདི་ཚུ་ཡང་ཏེ་རེ་ཆེ་བསྐྱེད་སྦེ་ར་སྡོད་དོ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱིས་ལེགས་ཤོམ་འབད་ཚུགས་ཟེར་ར་མནོཝ་མས་ལགས། ད་ལྟོ་སྦྱང་བ་དང་ཨ་ནི་གི་དུས་ཚོད་ལེགས་ཤོམ་ཐོབ། ཨ་ནི་འབདཝ་ད་ལུ་ཏེ་ཐེ་ཅིག་མི་ཤོར་དོ་ཟེར་ར། ལགས་སོ། ཏེ་ད་ཐད་ཀར་དུ་དེ་བཟུམ་གྱི་རྩེད་འགྲན་ནང་བཅའ་མར་གཏོགས་འབདཝ་ད་དམིགས་ཡུལ་ཅིག་དགོ་སྨོ་ལགས། ག་ཏེ་ཚུན་ཚོད་ལྷོད་ནི་གི་དམིགས་ཡུལ་བསྐྱེད་དོ་གོ། ང་བཅས་ཀྱི་ཨེམ་འདི་ད་ཕའི་ནཱལ་ར་གྱེན་ནི་ར་ཡོད་ལགས། ཨིན་ནི་འདི་ལགས། དེ་འབདཝ་ད་ཏེ་ད་ག་དེ་སྦེ་འགྱོ་འོང་ག་ཨ་ནི་ཚུ་འདི་ཏེ་ང་བཅས་ར་གིས་ཨ་ནི་ག་ཅི་ལོ་ཨ་ནི་མེཆ་རྩེདཔ་ད་རྐྱངམ་ཅིག་མི་ཤེས་པས་ལགས། སོ་ཨ་ནི་སྦེ་གྱེན་མི་གི་ལུ་ཏེ་གྱེན་ནི་ར་ཡོད་ལགས། ལགས་སོ། ཏེ་ད་རྩེད་འགྲན་གྱི་དོན་ལས་སྦྱོང་བརྡར་ཚུ་འབད་འབདཝ་ད་རོགས་གཞན་མི་རྒྱལ་ཁབ་ཀྱི་ད་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབསི་ཟེར་མི་ཁོང་གི་རྩེད་ཐངས་ཚུ་ག་དེ་སྦེ་འདུག་ག་ཨ་ནི་ཚུ་ཡང་བལྟ་ཡི་ག་ལགས། ག་དེ་སྦེ་གཟིགས་ཅི་ག་ཟེར། ཨ་ནི་འདི་ཚུ་འདི་ང་བཅས་ནཱ་ཨ་ནི་ང་བཅས་ནཱ་མི་ཊིང་འབདཝ་ད་ལུ་ལགས་ཀེབ་ཊེན་དང་ང་བཅས་མི་ཊིང་འབདཝ་ད་ལུ་ཁོ་ར་གི་སི་ཊེནཐ་དང་ཝིཀ་ནེསི་འདི་ཚུ་ང་བཅས་ཨ་ནི་ཨེ་ན་ལའིཛ་འབད་དོ་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ང་བཅས་གེམ་གྱི་ཊེཀ་ཊིཀསི་སླབ་མས་ལགས། དེ་ལས་སི་ཊེ་རེ་ཊི་ཇིས་སླབ་མས་ལགས། ཨ་ནི་ཚུ་ཁོ་ཚུ་ཝིཀ་ནེསི་དང་སི་ཊེནཐ་བལྟ་སྦེ་ར་ཨ་ནི་སྦེ་བཟོ་དོ་ལགས། ལགས་ལགས་ལགས། ད་རྡོ་རྗེ་ཁྱོད་ད་ལོ་རྒྱུས་སླབ་འབདཝ་ད་ད་རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཨིན་ཟེར་སླབ་ཨིན། དེ་འབདཝ་ད་ལྟདམོ་བལྟ་མི་ང་བཅས་ར་འབྲུག་མི་ཚུ་མ་འོངམ་ཅིག་དེ་ནང་ལུ་ཨ་ཙི་ལཱ་ཁག་བཏང་ནི་འོང་སྨོ་ཤིག་ལགས། ང་བཅས་ར་མར་རྩེད་འགྲན་པ་འབད་མི་ཚུ་རང་ར་འབད་རུང་ད་རྩེད་འགྲན་ཐང་ནང་འགྱོ་སྦེ་སྦེ་ཧམ་ཐལ་ཐལ་སྦེ་ལུས་ནི་གི་ཉེན་ཁ་ཡང་འདུག། ཏེ་ལྟདམོ་བལྟ་མི་ཡོད་པ་ཅིན་བརྩོན་ཤུགས་དང་དེ་ཚུ་ཅིག་སོ་སོ་འོང་ནི་ཡོད་སྨོ་ལགས། ཨ་ནི་འབད་ནི་དེ་གིས་ད་ལྟདམོ་བལྟ་མི་ཚུ་མར་རྒྱལ་སྤྱིའི་ཀྲི་ཀེཊ་གི་རྩེད་ཐང་ནང་ལུ་འོང་ཚུགས་ནི་གི་དོན་ལས་འབྲུག་ཀྲི་ཀེཊ་བཀོད་ཚོགས་ཀྱི་ཁ་ཐུག་ལས་ལཱ་ཅིག་ག་དེ་སྦེ་འབད་དོ་ག་ཟེར། ང་བཅས་ཨ་ནི་ཀེ་ལི་ཕོར་ནི་ཡ་ལུ་ང་བཅས་ར་གི་ལཱ་འབད་མི་ཚུ་ཡོད་པ་ལགས། ཏེ་ཁོང་ཚུ་ནང་ལས་ཧ་གོ་དོ་བཟུམ་འབད་བ་ཅིན་ཏེ་ཀེ་ལི་ཕོར་ནི་ཡ་བཞུགས་མི་འདི་ཚུ་ག་ར་སྤྲོ་བ་བསྐྱེད་དེ་ར་ཡོད་ཟེར་མས་ལགས། ང་བཅས་ཊོར་ན་མེནཊ་འདི་ནམ་སི་ཊཱཊ་འབད་འོང་ག་ཟེར་ར་ལགས། ཏེ་ང་བཅས་ད་ལོ་མི་ཌི་ཡ་ནང་ལུ་ཡང་ང་བཅས་ཨེཌ་ཝར་ཊའིཛ་ཨ་ཙི་རེ་འབད་དོ་ལགས། ཕེསི་བུཀ་ཨིནསི་ཊ་གརམ་ཡུ་ཊིའུབ་ནང་ལས་ཕར་ལགས། ང་བཅས་ཊོར་ན་མེནཊ་ནམ་འགོ་བཙུགས་དོ་ག་ག་ཏེ་ལུ་འགོ་བཙུགས་དོ་ག་ག་དེ་སྦེ་ར་འབད་དོ་ག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ང་བཅས་TCM ཀམ་པ་ནི་དེ་ལས་BBS དེ་ལས་ICCTV གིས་གློ་བཱ་ལི་བོརོཌ་ཀཱསཊ་འབད་འོང་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཊོར་ན་མེནཊ་འདི་བལྟ་ནི་གི་གོ་སྐབས་ག་ར་ལུ་ཡོད་ལགས། ཏེ་གརའུནཌ་ནང་ལྷོད་མ་ཚུགས་རུང་ཊི་ཝི་ནང་ལུ་ལགས། དེ་ལས་ཨོན་ལའིན་པི་ལེཊ་ཕོརམསི་ནང་ལུ་ཡང་བལྟ་ནི་གི་གོ་སྐབས་ལེ་ཤ་ཡོད་ལགས། ལགས་ལགས་ལགས། ཏེ་ད་འགྲན་བསྡུར་འདི་གི་སྐོར་ལས་ཐད་ཀར་དུ་ཞུ་བ་ཅིན་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་འགོ་བཙུགས་ནི་ཨིན་པས་ལགས། ད་རྩེད་འགྲན་དང་པ་གི་ནང་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་གཟའ་ཉིམ་གི་ཚེ་རྩེད་འགྲན་འབད་ནི་ཨིན་པས། ཏེ་ད་ཅི་ཞུ་དོ་བཟུམ་སྦེ་ད་ICCTV དང་ད་ལན་TCM གི་ཡུ་ཊིའུབ་གི་ས་གོ་ནང་ལས་ཕར་གཟིགས་མ་ཚུགས་ཏེ་ར་འབད་རུང་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དངོས་མཐོང་སྦེ་ཏེ་རྒྱང་མཐོང་གི་ནང་ལུ་ཕུལ་འོང་ཟེར་ཞུ་ནི་ལགས། ད་དཀོན་མཆོག་ཁྱོད་ལུ་ད་ཅི་ད་ང་བཅས་སློབ་སྟོན་འབད་ནི་གི་ལོ་རྒྱུས་སླབ་ཨ་ནི་སྦེ་འབདཝ་ད་ད་ཁྱོད་ར་སློབ་སྟོན་པ་གོངམ་སྦེ་ཡུདཔ་ཅིག་ལོ་དག་པ་ཅིག་ཡར་སོ་ཡི་སྨོ་ལགས། ད་ཀྲི་ཀེཊ་གི་རྩེད་འགྲན་གྱི་ཐད་ཁར་ལྷོདཔ་ད་ད་རེས་ཀྱི་འདས་པའི་གི་ལོ་གཉིས་གསུམ་ཅིག་ནང་ལུ་གོང་འཕེལ་དང་ཡར་རྒྱས་ཚུ་ག་དེ་སྦེ་འགྱོ་ཡི་ཟེར་མནོཝ་མས་གོ། དེ་གི་ཐད་ཁར་འདི་ལགས་ཡར་རྒྱས་དང་གོང་འཕེལ་འདི་ཧ་ལམ་ཡར་སོ་ཡི་ལགས། ད་རྩེད་མི་འབད་རུང་ཡང་གནམ་མེད་ས་མེད་ཨ་ནི་ནམ་བརསི་ནང་ཡང་ང་བཅས་གནམ་མེད་ས་མེད་ཨིན་ཀི་རིསི་འགྱོ་ཡི་ལགས་ཀྲི་ཀེཊ་གི་ལགས། ལགས། ཏེ་ཨ་ནི་འབདཝ་ད་རུང་རྩེད་མི་ཨ་ལུ་ཆུང་ཀུ་འདི་ཚུ་རུང་གནམ་མེད་ས་མེད་སི་ཀིལ་དང་ཊེ་ལེནཊ་ཁྲིད་སྦེ་འོང་མས་ལགས། ཧེ་མ་ད་ང་བཅས་བཟུམ་གྱི་ད་བཟུམ་སྦྱོང་བརྡར་གནམ་མེད་ས་མེད་བྱིན་དགོཔ་ཟེར་མིན་འདུག་ལགས། ད་རེས་ནངས་པ་ཨ་ལུ་ཚུ་འདི་རུང་ཨ་ཙི་བྱིནམ་ཅིག་རུང་མགྱོགས་པ་མགྱོགས་པ་ཨ་ནི་ཀེཆ་ཨཔ་འདི་ཚུ་འབད་ཁོང་ར་གིས་སླབ་ཚུགས། ཨ་ནི་གིས་གནམ་མེད་ས་མེད་ཨ་ནི་ཁྱད་པར་འདི་འགྱོ་ཡི་ཟེར་མནོཝ་མས་ལགས། ལོ་གཉིས་གསུམ་གྱི་བར་ན་ལགས། ལགས་ལགས། ཏེ་ད་ད་རེས་ཀྱི་འགྲན་བསྡུར་འདི་ད་ལོ་ཅིག་ར་ཞུ་དགོ་པའི་རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་འབདཝ་ད་དེ་གིས་ད་ཅི་འདི་ལྟདམོ་བལྟ་ནིའི་སྐོར་ལས་ཞུ་ཡི་པ་སྨོ་ལགས། ཏེ་དེ་གིས་ད་ཀྲི་ཀེཊ་ཁོ་ར་ར་ཡར་བཏང་ནི་གི་དོན་ལས་ཨ་ལུ་ཚུ་དེ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ག་དེ་སྦེ་ཕན་ཐོགས་སོ་ག་ཟེར་མི་ཅིག་ལགས། ཏེ་ཨ་ནི་ཊོར་ན་མེནཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སླབ་ད་ཀྲི་ཀེཊ་འདི་ད་ལྟོ་ཡར་རྒྱས་འགྱོ་བའི་སྒང་ཨིན་པས་ལགས། ཏེ་ཨ་ནི་འབད་ནི་དེ་གིས་མི་མངམ་གིས་ར་མི་ཤེས་པས་ལགས། ད་ས་ནི་མཐའ་ཟུར་ནང་འདི་ཚུ་གིས་ལགས། ལགས། ཏེ་ད་རྒྱང་མཐོང་ལས་ལགས་ལའིབ་འགྱོ་ཨ་ནི་འབདཝ་ད་ལུ་ཏེ་རོགས་ རྒེད་འོག་གི་མི་འདི་ཚུ་གིས་ཡང་རོགས་མཐོང་སྦེ། ལགས། ཏེ་ནམ་བརསི་འདི་ཚུ་དེ་ལས་རོགས་ཨ་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་འོང་ཟེར་མནོཝ་མས་ལགས། ལགས་ལགས་ལགས། ཏེ་ད་ལན་ད་ད་རེས་ཀྱི་རྩེད་འགྲན་འགྲན་བསྡུར་འདི་ནང་ལུ་ད་རྒྱལ་ཁ་ཐོབ་པའི་གི་རེ་བ་ཡོད་ཟེར་ར་ཨིན་མས། འདི་ནང་ལུ་ལེགས་ཤོམ་སྦེ་འབད་ཚུགས་པ་འདི་གིས་ང་བཅས་རྒྱལ་སྤྱི་གི་གནས་ཚད་ཁར་ལུ་ད་རེང་ཀིང་ཟེར་མས་སྨོ་ལགས། འདི་ཡར་དང་མར་གྱི་ནང་ལུ་ག་དེ་སྦེ་ཕན་ཐོགས་འབྱུང་ཚུགས་ག་ཟེར་མི་ཅིག་ག་དེ་སྦེ་གཟིགས་ཅི་ཨ་ནི། རེང་ཀིང་གི་ཐད་ཁར་འབདཝ་ད་ལགས་ད་ང་བཅས་ཀྱི་འདི་ནང་ཨ་ནི་ཀྲི་ཀེཊ་གི་ལགས་ཨ་ནི་ང་བཅས་རྒེད་འོག་ད་ལུ་ལགས་ང་བཅས་ཀྱི་རེང་ཀིང་གི་ད་ཐའི་ལེནཌ་འབད་བ་ཅིན་ང་བཅས་ཀྱི་གདོང་ཁར་ཨིན་ལགས། 63 དེམ་ཅིག་ནང་ཨིན་ལགས། སོ་ཁོང་ཚུ་ལས་བརྒལ་ཚུགས་པ་ཅིན་ལགས་ང་བཅས་ཀྱི་ཨ་ནི་པོའིནཊ་འདི་ཚུ་འབདཝ་ད་ལུ་ཨ་ཙི་པོའིནཊ་མངམ་ཐོབ་པས་ལགས། པོའིནཊ་མངམ་ཐོབ། ལགས། ག་ཅི་ལགས་ག་དེ་སྦེ་སླབ་ད་ཁོང་ཚུ་གདོང་ཁར་འདུག་པ་ལགས། ལགས། ཨ་ནི་གིས་ང་བཅས་ཀྱིས་ཁོང་ཚུ་བརྒལ་ཚུགས་པ་ཅིན་ལགས་ཨ་ནི་རེང་ཀིང་འདི་གནམ་མེད་ས་མེད་ཡར་ཁྱད་པར་འབྱུང་ཟེར་ཞུ་ནི་ལགས་གདོང་ཁར། ལགས་ལགས་ལགས། ཏེ་གོ་སྐབས་འདི་གནམ་མེད་ས་མེད་སྦོམ་ཡོད་པའི་ལོ་རྒྱུས་མས་སྨོ་ལགས། ད་རྡོ་རྗེ་ཁྱོད་ཀྱི་ཁ་ཐུག་ལས་ད་ཨ་ནི་འགྲན་བསྡུར་འདི་ཁྱོད་ར་གིས་འགོ་འདྲེན་འཐབ་འབྲུག་ཀྲི་ཀེཊ་ཚོགས་བཀོད་ཚོགས་ཅིག་ཁར་ལཱ་ཧ་ལམ་ཅིག་འབད་ཟེར་ད་གྲུབ་འབྲས་སྟོན་ནི་གི་གདོང་ཁར་འབག་འབདཝ་ད་ད་ལེགས་ཤོམ་སྦེ་བལྟ་འབད་བ་ཅིན་འདི་གིས་རྒྱལ་སྤྱི་གི་གནས་ཚད་ཁར་འབྲུག་རྒྱལ་ཁབ་འདི་ཀྲི་ཀེཊ་རྩེད་ས་གི་ས་གོ་ཅིག་སྦེ་ངོས་འཛིན་འབད་ནི་ནང་ལུ་ལྷན་ཐབས་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་ལགས། ང་བཅས་ཀྱི་ཨ་ནི་ལོང་ཊརམ་གོལསི་སླབ་མས་པ་ལགས། ལོང་ཊརམ་བི་ཞཱན། ལགས། ང་བཅས་ལོང་ཊརམ་བི་ཞཱན་འདི་ར་ཨ་ནི་ལགས། ལགས། ང་བཅས་བྷུ་ཊཱན་འདི་ཨིན་ཊར་ནེ་ཤ་ནཱལ་ཧོསཊ་འབད་ཚུགསཔ་སྦེ་བཟོ་ནི་གི་ལགས། ཏེ་ང་བཅས་ར་ད་ལྟོ་ཕརསཊ་ཊོར་ན་མེནཊ་འབད་དེ་སག་སེསི་ཕུལ་འགྱོ་བ་ཅིན་ཨའི་སི་སི་གིས་ཡང་མཐོང་དོ་འོང་པ་ལགས། དེ་ལས་ལགས། ས་པོརཊ་ཡང་ཐོབ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལོ་ལྟར་བཞིན་དུ་ཊོར་ན་མེནཊ་ཧོསཊ་འབད་ནི་གི་པི་ལེནསི་ཡོད་ལགས། ཏེ་ཨ་ནི་འབདཝ་ད་ལུ་ཌིཝེ་ལོབ་མེནཊ་འདི་ཚུ་ཡང་ཐོན་འོང་ལགས། དེ་ལས་ང་བཅས་ར་གི་པི་ལེ་ཡརསི་འདི་ཚུ་ད་ཁོང་ཚུ་ཡང་ད་མོ་ཤིག་ལགས། ལགས། མོ་ཊི་བེཊ་ཐོན། དེ་དུས་འབདཝ་ད་ལུ་དེ་ལས་ད་རུང་ང་བཅས་ར་གི་ཨིན་ཕ་ར་སི་ཊག་ཅར་ཌིཝེ་ལོབ་མེནཊ་འདི་ཚུ་ཡང་ཧ་ལམ་ཐོན་འོང་ལགས། ལགས། ཏེ་ང་བཅས་ཨ་ནི་ཨིན་ཊར་ནེ་ཤ་ནཱལ་ཧོསཊ་འབད་ཚུགས་པ་ཅིན་ལགས་ང་བཅས་ར་བྷུ་ཊཱན་ཀྲི་ཀེཊ་རྐྱངམ་ཅིག་མེན་པར་ང་བཅས་ར་གི་རྒྱལ་ཁབ་ལུ་ཡང་ཕན་ཐོགས་འབྱུང་ལགས། ལགས་ལགས། ཏེ་ད་རྒྱལ་སྤྱི་གི་གནས་ཚད་ཁར་བལྟ་འབད་བ་ཅིན་གནས་སྟངས་འདི་ག་དེ་སྦེ་འདུག་གོ་ཟེར་བ་ཅིན་ཀྲི་ཀེཊ་ལས་བརྟེན་ཏེ་གིས་སྦེ་ལྟ་བཤལ་ཡར་དྲག་བཏང་ཚུགས་པའི་གི་དཔེ་རྒྱལ་ཁབ་གཞན་ཁར་ལུ་འདུག་ཟེར་ཞུ་ནི་ལགས། ག་ཏེ་བལྟ་མི་དགོ་པས། ང་བཅས་ར་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཅིག་རྒྱ་གར་རྒྱལ་ཁབ་ནང་རྩེ་བར་འོང་པ་ཅིན་ཨོསི་ཊྲེ་ལི་ཡ་ལས་ཁོང་ར་ལྟདམོ་བལྟ་མི་གི་རྒྱབ་སྐྱོར་འབད་མི་གི་དུ་རུ་རུ་སྦེ་འོང་ནི་འདུག། ཏེ་དེ་བཟུམ་སྦེ་ཨིང་ལེནཌ་གི་སྡེ་ཚན་བཟུམ་ཅིག་ཨོསི་ཊྲེ་ལི་ཡ་འགྱོ་བ་ཅིན་ཨིང་ལེནཌ་གིས་ཁོང་ར་གི་ལྟདམོ་བལྟ་མི་དང་རྒྱབ་སྐྱོར་འབད་མི་ཚུ་དུ་རུ་རུ་སྦེ་འོང་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་མདང་ཞག་ལོ་རྒྱུས་སླབ་འབདཝ་ད་འགྲན་བསྡུར་དེ་ལས་བརྟེན་ཏེ་གིས་སྦེ་ཀྲི་ཀེཊ་གི་ལྟ་བཤལ་ཡར་དྲག་བཏང་ནི་གི་ལོ་རྒྱུས་ཐོན་ཏེ་དེ་ཚུ་ག་དེ་སྦེ་མཇལཝ་མས་ལགས། ང་བཅས་ད་ལྟོ་དེ་སྦེ་བལྟཝ་ད་ལུ་ལགས་ང་བཅས་ར་ཨ་ནི་སི་པེག་ཊེ་ཊརསི་ལགས། ང་བཅས་ར་གི་བྷུ་ཊཱན་ནང་ལུ་ལེ་ཤ་ཡོད་ལགས། ལགས། ང་བཅས་ར་ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊསི་ཕྱི་ཁ་ལས་ཕར་རྩེ་འབདཝ་ད་ལུ་ང་བཅས་ར་གི་ཨོན་ལའིན་པི་ལེཊ་ཕོམསི་ནང་ལས་བལྟ་བ་ཅིན་ང་བཅས་མི་ལི་ཡཱནསི་ནང་འོང་ནི་ཡོད་ལགས་བིའུསི། ལགས། ཨ་ནི་ཕྱི་རྒྱལ་ཁབ་ནང་ལས་སཔོརཊ་ལགས། ལགས། ཏེ་ང་བཅས་ར་བྷུ་ཊཱན་ནང་འཁོད་ནང་ལུ་ཧོསཊ་འབདཝ་ད་ལུ་ལོ་ཀཱལ་མེ་ཅེསི་དེ་ཚུ་རྩེ་འབདཝ་ད་ལུ་དེ་ནང་ཡང་ང་བཅས་བལྟ་མི་ལེ་ཤ་ར་འོང་ནི་ཡོད་ལགས། ཊོར་ན་མེནཊསི་དེ་ཚུ་ནང་ཏེ་སཔོརཊ་ཡོད། ཏེ་ང་བཅས་ར་པི་ལེན་འདི་ལེ་ཤ་སྦེ་འབག་ནི་སྦེ་ཨིན་ལགས། ཏེ་ཨེབ་རི་ཡར་ཨིན་ཀི་རིསི་འབད་འབད་སྦེ། ལགས་ལགས། ད་ཅི་སློབ་སྟོན་པ་གོངམ་དཀོན་མཆོག་ལུ་ཨ་ནི་ཅིག་ཞུ་དགོ་ནི་མས། ད་ཅི་རྩེད་འགྲན་གྱི་ཐད་ཁར་ལྷོདཔ་ད་སྦྱོང་བརྡར་གུ་རྐྱངམ་ཅིག་མེན་པར་ཞིན་ན་ཡར་རྒྱུག་མར་རྒྱུག་སྦེ་རྐྱབ་ཞིནམ་ད་སྦྱོང་བརྡར་རྐྱངམ་ཅིག་མེན་པར་ཞིན་ན་ཁོང་རྩེད་འགྲན་པ་ཚུ་གི་མེན་ཊལ་ཀོན་ཌི་ཤ་ནིང་ཟེར་སེམས་མནོ་བསམ་བཏང་ཐངས་ཀྱི་ཐད་ཁར་ལྷོདཔ་ད་ཡང་ཧ་ལམ་ཅིག་སྦྱོང་བརྡར་འབད་བའི་གི་ལོ་རྒྱུས་སླབ་ད་དེ་ཚུ་ག་དེ་སྦེ་མཛད་དོ་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ཕྱི་ཁར་འགྱོ་འབདཝ་ད་ལུ་ད་བོ་ལིང་དང་ཕིལ་ཌིང་ཟེར་མི་དེ་ནང་ལུ་ཧ་ལམ་ལེགས་ཤོམ་སྦེ་རྩེད་དེ་ར་འབད་རུང་བེ་ཊིང་རྐྱབ་ནི་གི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་འཐུས་ཤོར་སོ་ཅི་སྦེ། ཏེ་དེ་ད་ཡུདཔ་ཅིག་ཧ་ལམ་ལོ་བཅུ་ཐམ་15 དེ་ཅིག་འགྱོཝ་མས། ནམ་ར་ད་རུང་ཕྱི་ཁར་འགྱོ་འབདཝ་ད་སྟབས་མ་བདེཝ་འདི་བེ་ཊིང་ནང་ར་ཡུདཔ་ཅིག་ཨ་ཙི་ལཱ་ཁག་བཏང་དོ་བཟུམ་ཅིག་ཚོར་ཡི། ཨ་ནི་དེ་གི་ཐད་ཁར་ལྷོདཔ་ད་ཅིག་ག་དེ་སྦེ་འབད་དོ་ལགས། ད་ནཱ་གིས་གསུངས་མི་འདི་བདེན་ལགས། ཏེ་ང་བཅས་ནམ་བེ་ཊིང་གི་སའིཌ་ནང་ལུ་ར་འཐུས་ཤོར་མས་ལགས། མར་སྦྱོང་བརྡར་ཀོམ་པི་ཊི་ཤཱན་འབད་བའི་ཊའིམ་ནང་ལགས། སོ་དུས་ཅི་གི་ཐད་ཁར་ལྷོདཔ་ད་ལུ་ཅིག་འདི་ང་ཨ་ནི་མེན་པ་ལགས། མནོ་བསམ་བཏང་ཐངས་ཨིན་པས་ལགས་ང་བཅས་ཀྱི། ལགས། ག་ཅི་སླབ་ཕྱི་ཁར་འགྱོ་བའི་སྒང་ལས་ཏེ་ནཱ་རོགས་ཁོ་ལས་ཡར་དྲག་རྩེད་ས་མཐོང་། ཨ་ནི་འབདཝ་ད་མོ་ར་ལི་ཌའུན་འགྱོཝ་མས་པ་ལགས། ཨ་ནི་གི་ཐབས་ཤེས་འདི་ང་བཅས་ནཱ་བི་ཞུ་ལའི་ཟེ་ཤཱན་སླབ་མས་ལགས། ཁོ་ར་གི་ལྕོགས་གྲུབ་ག་དེ་སྦེ་ཨ་ནི་བི་ཞུ་ལའིཛ་འབད་བཅུག་ནི། དེ་ལས་མེ་ཌི་ཊེ་ཤཱན་སླབ་མས་ལགས། ཨ་ནི་ཚུ་སེ་ཤཱན་ཧ་ལམ་འབད་དོ་ལགས་ཨ་ནི་ཚུ། ལགས། ཏེ་དེ་གིས་ཕན་ཐོགས་དོ་བཟུམ་སྦེ་མཐོངམ་མས་ག་དེ་སྦེ་མཐོངམ་མས་ཁྱད་པར་ཅིག། ཨ་ནི་གིས་ཨ་ཙི་ཙི་དྲག་པས་ལགས། ཧེ་མ་དང་ཕྱདཔ་ད་འདི་ལགས། ལགས། ད་ལྟོ་ནཱ་ང་བཅས་ནཱ་སྦྱོང་བརྡར་འབདཝ་ད་ར་ཧ་ལམ་ཁྱད་པར་ཤེས་པས་པ་ལགས། ལགས། ཨ་ནི་གིས་ཨ་ཙི་དྲག་པས་ཟེར་ལགས། ལགས་ལགས་ལགས། ཏེ་ད་རྡོ་རྗེ་ཆོས་ཀྱིས་ད་ཅི་ང་བཅས་ད་ལྟ་བཤལ་གོང་འཕེལ་བཏང་ནི་གི་གོ་སྐབས་སྦེ་འདུག་ཟེར་ཞུ་ཡི། ད་དེ་བཟུམ་གྱི་ལོ་རྒྱུས་སླབ་སྦེ་འབདཝ་ད་དེ་གིས་ང་བཅས་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་གནས་ཚད་ཁར་ད་རེས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་འབད་བ་ཅིན་གནས་སྟངས་ག་བཟུམ་ཅིག་བཞག་ནི་བཟུམ་ཅིག་སྦེ་མཐོངམ་མས་གོ། ཀྲི་ཀེཊ་གི་གནས་ཚད་འདི་ང་བཅས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་ཚུགས་པ་ཅིན་ལགས། ང་བཅས་ཨ་ནི་ལེགས་ཤོམ་འགྱོ་བ་ཅིན་ཏེ་གཞན་མི་ཕེ་ཌེ་རེ་ཤཱནསི་འདི་ཚུ་ལགས། ཏེ་གཞན་མི་སི་པོརཊསི་འདི་ཚུ་གིས་ང་བཅས་ལུ་ཨེག་ཛེམ་པཱལ་ཅིག་བལྟ་ཚུགས་ནི་མས་པ་ལགས། ཏེ་བྷུ་ཊཱན་ཀྲི་ཀེཊ་ཀྱིས་འབད་ཚུགས་པ་ཅིན་ང་བཅས་ཀྱིས་འབད་ཚུགས་ཟེར་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཕྱི་ཁ་ལས་ཨའི་སི་སི་ཊི་ཝི་གིས་བལྟ་འབདཝ་ད་ལུ་ཏེ་ཨིན་ཊར་ནེ་ཤ་ནཱལ་ཀྲི་ཀེཊ་ཀའུན་སིལ་འདི་ཚུ་གིས་བལྟ་འབདཝ་ད་བྷུ་ཊཱན་ཀྲི་ཀེཊ་ཀྱིས་ཧོསཊ་འབད་ཚུགས་པས། ཏེ་ཊོར་ན་མེནཊ་ཡང་སག་སེསི་ཕུལ་འགྱོ་འབད་བ་ཅིན་ང་བཅས་ར་གི་ཨ་ནི་ནེགསི་སི་ཊེཔ་ལགས། Towards our future. ཨ་ནི་འདི་ལེགས་ཤོམ་མཐོངམ་མས་ལགས། ད་ལྟོ་བྷ་རའིཊ་འདུག་ལགས། ལགས་ལགས། གོ་སྐབས་སྦོམ་སྦེ་ར་འདུག། གོ་སྐབས་ལེ་ཤ་ཡོད་ལགས། ད་མཇུག་ར་ཅིག་དཀོན་མཆོག་ལུ་ཨ་ནི་ཅིག་དྲིས་སྦེ་མཇུག་བསྡུ་དགོ་ནི་མས་ལགས། ད་རྩེད་ས་འདི་འབྲུག་རྒྱལ་ཁབ་ནང་འབད་འབདཝ་ད་ཧོམ་ཨེཌ་ཝན་ཊེཇ་ཟེར་མི་སྨོ་ལགས། ང་བཅས་ཀྱིས་ང་བཅས་ར་རྒྱལ་ཁབ་ནང་ཨིན་མི་གི་ཨེཌ་ཝན་ཊེཇ་ཅིག་ག་དེ་སྦེ་ལེན་ཚུགས་ག་ཟེར་མི་ཅིག་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ནཱ་ང་བཅས་ར་གི་ཧོམ་ནང་འབད་ནི་དེ་གིས་ལགས། ང་བཅས་ཀྱི་ད་ལྟོ་སེ་ལེཀཊ་འགྱོ་མི་པེ་ལེ་ཡར་ཚུ་མར་དགེ་ལེགས་ཕུག་ནང་མ་རྩེད་མི་ཅིག་ཡང་མེད་ལགས། ག་ར་གིས་ཤེས་ལགས། མར་གྱི་གནམ་གཤིས་གནས་སྟངས་པིཆ་ཀོན་ཌི་ཤཱན་འདི་ཚུ་ག་ར་ཤེས། ཨ་ནི་འདི་གིས་ར་ང་བཅས་ཨ་ནི་མོ་ར་ལི་བུསཊ་པ་ལཱསི་ཨ་ནི་འགྱོཝ་མས་ལགས། ག་ཅི་ལོ་ཌིཕ་རེནསི་ཨ་ནི་གིས་ར་ཐོནམ་མས་པ་ལགས། ལགས་ལགས་ཨ་ནི། ལགས་ལགས། ཏེ་ད་ག་དེམ་ཅིག་སྦེ་ང་བཅས་ར་གི་རོགས་ལྟདམོ་བལྟ་མི་འདི་ཚུ་ང་བཅས་ར་དགེ་ལེགས་ཕུག་གི་འབད་རུང་འདྲ་ད་གཞན་ཁ་ལས་འོང་རུང་འོང་ཚུགས་ས་གོ་མི་ཚེ་ཚུ་ང་བཅས་ར་ནཱ་འབད་འབདཝ་ད་ཏེ་ང་བཅས་ར་ནཱ་ལས་ལྟདམོ་བལྟ་མི་ཚུ་རྒྱབ་སྐྱོར་ཡོད་པ་ཅིན་ག་དེ་སྦེ་ཚོརཝ་མས་ལགས་ཨ་ནི་ཅིག། ཨ་ནི་འདི་ང་བཅས་ར་གི་ལྟདམོ་བལྟ་མི་ར་ཡོད་པ་ཅིན་ལགས། ཨ་ནི་ཧོམ་སཔ་པོརཊ་སླབ་མས་ལགས། ཨ་ནི་པེ་ལེ་ཡར་འདི་ཚུ་འདི་མོ་ར་ལི་བུསཊ་འགྱོཝ་མས་ལགས། ཨ་ནི་ཧོམ་སཔ་པོརཊ་ར་ཡོད་པ་ཅིན་ལགས། ད་འདི་གིས་ཏེ་ང་བཅས་ཀྱི་མི་འདི་ཚུ་གིས་མི་སེར་འདི་ཚུ་གིས་རྒྱབ་སྐྱོར་འབད་དགོཔ་ཨ་ནི་འདུག་ལགས། རྒྱབ་ཁ་ལས་སཔ་པོརཊ་ལགས། ལགས་ལགས། ཏེ་ལྟདམོ་བལྟ་མི་ཚུ་མར་དགེ་ལེགས་ཕུག་བྱོན་ཞིནམ་ལས་འབད་ཞིནམ་ལས་ད་ཅི་ཞུ་དོ་བཟུམ་སྦེ་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་ལས་འབྲུག་དང་ཐའི་ལེནཌ་གི་བར་ན་རྩེད་འགྲན་འབད་དེ་གིས་སྦེ་འགོ་བཙུགས་ནི་ཨིན་མས། ཏེ་རྒྱབ་སྐྱོར་འབད་བར་བྱོན་གནང་ཟེར་ཞུ་ནི་ལགས། རྩེད་ས་གི་ཐང་འདི་མར་དགེ་ལེགས་ཕུག་ད་ལྟོ་འབད་བ་ཅིན་དགེ་ལེགས་ཕུག་ཁྲོམ་སྡེ་གི་སྦུག་ལུ་ར་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་བྱོན་གནང་ཟེར་ཞུ་ནི། ད་ལྟོ་རྫོང་ཁ་གི་ཐད་ཁར་ལྷོདཔ་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། དང་པ་ཨིང་སྐད་ཀྱི་གནས་ཚུལ་མཇུག་བསྡུཝ་ད་འབྲེལ་བ་སྦེ་ཨིང་སྐད་ནང་ལུ་ད་ལྟོ་གི་ལས་རིམ་འདི་ལོག་སྟེ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ས་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིས་ཊམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམས་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the BBS News with me, Kulawati Guragai. In the headlines. His Majesty meets Australian Prime Minister and thousands of Bhutanese in Australian capital, Canberra. Royal Centre for Disease Control finds threats to environment and human health from microplastics. And setback for Bhutan as Indonesia claims victory in pre-series practice match ahead of Bhutan T20 International Quadrangular Series in Gelephu. His Majesty the King arrived in Canberra from Sydney on the 12th of October and met with the Bhutanese community yesterday and the Prime Minister of Australia this morning. Later, His Majesty viewed a presentation by Canberra City Planning and Development officials of the development of Canberra as a federal capital city and spent the day meeting business leaders and friends of Bhutan. His Majesty the King was received by the Prime Minister of Australia, Anthony Albanese, at the Parliament House in Canberra this morning. After meeting the Prime Minister, His Majesty spent the day meeting with city officials, business leaders and friends of Bhutan. Yesterday, close to 5,000 people gathered in Canberra to meet His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck. The event's ground in Canberra, chosen for the audience, looked like it was a venue in Bhutan. decorated with traditional chadi, as thousands of people dressed in their best gho and kira poured in. It was an emotional meeting of the king and his people on foreign soil. The day started with a cake offered by the Canberra community to celebrate the royal wedding anniversary. His Majesty expressed happiness on seeing familiar faces after years and meeting children and growing families. Addressing the people, His Majesty said that it was encouraging to see Bhutanese thrive on foreign soil and working hard to support their families in Australia and back home. His Majesty also spoke about the Gelephu Mindfulness City and initiatives in Bhutan for the long-term security and prosperity of Bhutanese now and into the future. As in Sydney, a team from the GMC presented updates and discussed opportunities for Bhutanese in Australia to be part of building GMC. ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ནཱ་བྱོན་ང་བཅས་དང་གཅིག་ཁར་ལུ། In my opinion, this project is a precious opportunity for our future generations, even for those residing abroad. I can see many opportunities for education and business. ཚོང་ལས་འབད་དེ་འབད་ས་ཅིག་རུང་འདྲ། དེ་ལས་ཤེས་ཡོན་འབད་རུང་འབད་ས་ཅིག་རུང་འདྲ། ག་ཅི་ར་འབད་རུང་གོ་སྐབས་ལེ་ཤ་མཐོངམ་མས་ཟེར་ཞུ་ནི་ལགས། Over 300 people volunteered to support the event as servers, drivers, and dancers, while an additional 150 Desuups assembled to help with the preparations and to manage the event and direct attendees. མི་དབང་མངའ་བདག་རིན་པོ་ཆེ་ཧེ་མ་ནཱ་མ་བྱོན་མི་ལས་ར་ཏེ་གནས་ཚུལ་འདི་གོཝ་ཅིག་ང་བཅས་འབྲུག་མི་འདི་ཚུ་ནཱ་སྡོད་མི་ཚུ་ཏེ་གནམ་མེད་ས་མེད་སང་ལངས་ཏེ་ As soon as we got the news of His Majesty's visit, all of us here got excited. When the news came, Bhutanese here volunteered to prepare the venue. Additionally, me and my fellow Desuups practiced dances and discussed how we can contribute. ཏེ་འདི་ནང་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཏེ་ང་བཅས་ར་འདི་ཚུ་གོ་བ་སྒྲིག་སྟེ་གིས་སྦེ་འབད་ཡི་ཟེར་ཞུ་དོ་ལགས། Their Majesties spent the day interacting with the people, while the Bhutanese community presented various cultural performances. All the Bhutanese residing in Canberra were very, very excited. It was a very emotional and a very blissful day for us, la, for all the Bhutanese in Canberra, la. So, ང་འདི, I felt very emotional. དེ་ལས, it was just so amazing to have Their Majesties here, la. Thank you, Your Majesties. When we attended this event, it actually felt like home. It actually felt like we're in country and we, all the Bhutanese are together, reunited for this joyous occasion. Their Majesties and Their Royal Highnesses will travel next to Perth, which is home to the largest community of Bhutanese living abroad. Sherab Dorji, BBS News. The Jigme Dorji Wangchuck National Park has recorded an almost 40% increase in its snow leopard population in 2023, with 131 of these majestic and endangered big cats inhabiting the mountains around Jomolhari. To celebrate this achievement and promote the continued preservation of the species, the two-day 10th Jomolhari Mountain Festival began today. The event, graced by Home Minister Tsering, attracted hundreds of locals and international tourists. Held in the picturesque village of Se, at the base of the majestic Jomolhari, the festival aims to promote ecotourism and community vitality. The people of Se, Lingzhi, Yaksa and Nubri showcased their traditional dances, local handicrafts and food stalls, highlighting the lifestyle and customs of highland communities. Organized to raise environmental awareness, the event underscored the importance of snow leopard conservation. Short skits, exhibits, and talks by officials from Jigme Dorji Wangchuck National Park highlighted efforts to protect the endangered species that roams the region. ཏེ་ནཱ་ལུ་ཕར་ལ་ཁོངས་སུ་ཕར་སྡོད་མི་གི་མི་སེར་འདི་ཚུ་དང་ཏེ་གངས་གཟིག། The main objective of the festival is to cherish the harmonious coexistence of the highland communities along with the snow leopard. This benefits the highland communities as well as the wild animal. Moreover, when tourists engage in the festival and learn about our coexistence, lifestyle, traditions and culture, the number of tourists will only rise. For instance, we had little over 60 international visitors last year, but this year it has doubled. Tourists attending the event praised the festival for its unique blend of cultural richness and environmental advocacy. I think it's amazing. I love the idea of the community, and I love also the protection of the snow leopard. I think preservation of all animals is important. I think we all coexist. We all live here on this planet. We need to live together. Okay. Do you know about snow leopard in particular? I don't know, but I'm learning about it now, so. It's a very exciting festival. We're immersed in the culture and the costumes and the dances. And I've just had the opportunity to eat some yak butter ice cream. For an Australian that loves ice cream, it's very exciting. The event has provided the people of Se, Lingshi, Yaksa and Nubri with an opportunity to boost their income through the sale of yak and dairy products as well as local foods. ད་ནེམ་ང་བཅས་ཀྱིས་ཨ་ནི་ནཱ་གི་དུས་སྟོན་འདི་ཁ་ཐུག་ང་བཅས་ཨ་ནི་ཚོང་ཁང་ཚུ་མཉམ་པོ་ད་ཨ་ཙི་ཅིག། We are able to make some income during such gathering. Tourists and people from neighboring villages such as Lingshi, Yaksa and Nubri come here and visit our stalls. Other days we cannot do business like this. ཏེ་ཐེངས་མ་ཡང་མ་ནེ་བར་སྡོད་དོ་ང་བཅས་ལུ་ཁེབ་སང་ཟེར་ག་ཅི་ཡང་མིན་འདུག་ཟེར་ཞུ་དོ་ལགས། ཅིག་ཚོང་བཙོང་ནི་གོ་སྐབས་ཐོབ་པ་དེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ནཱ། We are happy that we can do some business during the festival. Our main source of income is cordyceps, but when the harvest is down, we must rely on such events for income. We are allowed to camp like this and do business only during the festival. དུས་སྟོན་ཊའིམ་ལུ་ཙམ་ཚུ་ཏེ་ཆོད་པ་དེ་ལགས་གུ་དུས་ཨ་ནི་འབྲུག་པས། The event also featured entertaining and engaging sporting activities in which tourists participated as well. Prizes were awarded to participants as a gesture of appreciation. For Namgay Wangchuk in Se, this is Deki Lhazom for BBS News. In recent years, a silent menace has emerged, threatening the environment and human health. Microplastics, tiny plastic particles less than 5 millimeters in size, have infiltrated oceans, soil, and even the air we breathe. According to the Royal Centre for Disease Control, harmful chemicals found in plastics can disrupt hormones, affect reproductive health, and hinder growth and development. From additives used to enhance plastic durability to the everyday items, microplastics are found everywhere. Their widespread presence has raised growing concerns for both the environment and human health. According to the Royal Centre for Disease Control, harmful additives such as bisphenol A and phthalates are added to plastics to enhance durability, flexibility, and make it fire resistant. However, the centre says these substances are recognized as toxic chemicals. These are known toxic chemicals. So, yeah, like, they are known endocrine disruptors. So, which means it can mess with our hormonal system, and it can affect our reproductive system. It can also affect growth and development. He added that exposing a plastic container to heat and direct sunlight for a longer duration can cause toxic chemical to come out. Microplastics come from various sources, including artificial clothing fibers, tire dust, cosmetics, and the breakdown of larger plastic items. Meanwhile, people are concerned about the health risks of reusing single-use plastics. ང་འབདཝ་ད་འདི་འགྱིབ་ཀྱི་ཤོག་ཀུ་འདི་ལག་ལེན་འཐབ་ནི་མེད་ལགས། I avoid using plastic products because I was taught about the bacteria and diseases that can be transmitted through reusing single-use plastics. ལག་ལེན་འཐབ་མི་འདི་ཚུ་བི་བི་ཨེསི་ནང་ཕར་ཨ་ནི་སྦེ་ཞིནམ་ང་བཅས་འབདཝ་ད་ལག་ལེན་འཐབ་ནི་མེད་ལགས། ལེགས་སྦེ་གསུངས་ནི་པ་ལགས། ལག་ལེན་མ་འཐབ་ཟེར། प्लास्टिकको बारेमा चाहिँ मैले I have been reusing single-use plastics three or four times, and I had no idea about the potential health risks. अनि यसरी बिमार पाउँछ भनेर मलाई थाहा छैन त। Little is known about the impact of microplastics on human health and their toxic effects. And current evidence from the World Health Organization suggests they are unlikely to cause significant health problems. There are major knowledge gaps in scientific understanding of the impact of microplastics, and the existing evidence is low to determine any direct harmful effects. Meanwhile, To reduce the risk of microplastics, it is important to limit the use of single-use plastics and choose alternatives like reusable bags made from other materials. The use of plastics are inevitable, so we have to, like, depend on the plastic. But what we can do from our side to, you know, to minimize the risks of, like, these microplastics and everything is, like, we can avoid using, you know, one-time use plastic and try to limit use of this kind of plastics. Like, instead of using plastic bags, you know, for shopping, we can use bags made of other material. According to the United Nations Environment Programme, approximately 400 million tons of plastic waste are produced globally each year. If this trend continues, global production of new plastic is expected to reach over a billion tons by 2050. For Dechen Choden, this is Sonam Yuden for BBS News. Residents of Menchari village in Samdrup Jongkhar's Orong Gewog are expressing frustration over the prolonged inaccessibility of a bypass road to Suzung village. Despite the road's completion over 2 years ago, about a 4-kilometer stretch remains unused due to the absence of a motorable bridge over the Morong Chu. As a result, residents are forced to take a 30-kilometer detour to access essential services at the Gewog Center, making their lives more difficult. The road is now covered with thick bushes, making it difficult even for people to walk through, let alone vehicles. The Orong Gewog administration spent about 3.5 million ngultrum to construct this road to improve access to the Gewog Center. However, without a motorable bridge over Morong Chu, the road remains unused. Residents say that it would be a waste of budget if the bridge is not built soon, as the road's condition keeps deteriorating every year. I think the road will be of no use if a motorable bridge is not constructed soon. In summer, the river gets big and it is difficult. So we would be grateful if one motorable bridge is constructed. Currently, we have to travel about 30 kilometers to reach the Gewog Center. However, if we could use the bypass, it would only be around 12 kilometers. Having one bridge would make things convenient for us. We need a bridge. Right now, we have to travel all the way to Shikpashing to reach the Gewog Center, but using the bypass would make the distance much shorter. Orong Gup Pema Gyalpo said the Gewog administration received 33-meter-long Bailey Bridge old parts, which fell short by about 20 meters. They were unable to proceed with the bridge construction due to directives against using old parts. The Gup added that due to a limited budget, the bridge could not be constructed immediately. However, the Gewog administration is planning to propose the construction of a motorable bridge over Morong Chu in the next financial year. In the meantime, the Gewog administration is planning to make the road usable at least in winter. Apart from benefiting 28 households in Menchari village, a motorable bridge would benefit more than 500 households in Orong Gewog by reducing travel distance to the district administration by about 30 kilometers. For Kinley Wangchuk in Samdrup Jongkhar, Namgay Dem, BBS News. In the remote village of Dojitse in Sarpang's Tarithang Gewog, life once felt like an uphill battle, literally. Isolated by steep terrain, poor roads, and lacking basic amenities like electricity and mobile coverage, residents struggled with the daily grind of survival. But after their relocation to Wungchulu and Dojitse Singedara in 2019, life has taken a dramatic turn for the better, bringing them closer to opportunity and transforming their lives. Dojitse, one of the most remote villages in Tarithang Gewog, was relocated to Wungchulu and Dojitse Singedara in 2019 due to its proximity to the then Gyalsung project site in Tarithang. The move has come as a blessing. The villagers are now thriving with easy access to amenities like health, education, and groceries at their doorsteps. Gyalsung project आउनुभन्दा अगाडि चाहिँ हामीहरू Before the arrival of Gyalsung project, our old land was not that fertile, and some even struggled to make ends meet. There was no proper road and electricity, and the network coverage was poor. यता सरेपछि त हामीलाई धेरै सुविधा, फेसिलिटीहरू धेरै नै पाइएको छ हजुर। चाहिँ पहिलाभन्दा फार बेटर छ सर, किनभने पहिला Our community was situated on a steep terrain and therefore the current village is much better than previous one. We now have leveled land where we can use a power tiller for farming. यहाँ गाउँतिर यताउता काम त्यसले गर्दैछ सर। उहाँ चाहिँ अब भारीहरू बोकेर गाडीको रोड थिएन। We used to carry things on our back because there was no proper road, no electricity supply, and no mobile tower. Life is better here with easy access to road and electricity supply. लाइनहरू पनि पायो, अहिले यहीँ सुविस्ता, यहीँ राम्रो छ sir. The relocation has also done wonders in bringing back people who left the old Dorjitse in search of better pastures. During the relocation period, Dorjitse had only seven households. Today, Wungchulu and Dorjitse Singye Dhara are now home to 41 households. Both the villages are near the Tarithang Gewog office. For Karma Wangdi in Sarpang, this is Samten Dolkar, BBS News. Farmers from Trashigang and nearby gewogs will no longer have to worry about the locally grown vegetables being damaged during the Sunday vegetable market in Trashigang. The Trashigang District Administration opened a properly roofed market shed that can accommodate around 100 farmers yesterday. This initiative is also part of the celebration commemorating the 13th royal wedding anniversary. The farmers have been using an open parking space to sell their locally grown vegetables and other products. While they appreciate having a designated Sunday vegetable market, the lack of a proper shed made it difficult to sell in the open, as Trashigang's high humidity, intense heat, and frequent rainfall created challenging conditions. In addition to farmers from Trashigang, those from Trashiyangtse and Mongar districts also come to sell their locally grown produce at the Sunday market. We grow a lot of vegetables, but there was no proper place to sell them before. The sun's heat and rainfall would spoil our produce. However, now with this shade, we no longer have to stand in the sun or rain. We can sell our vegetables and we are happy. Thank you for this help. ཧེ་མ་འབད་བ་ཅིན་བཙོང་ནི་གི་ས་གོ་ཅིག་བརྟན་ཏོག་ཏོ་ཅིག་མིན་འདུག་པ་ལགས། Before, we did not have a proper place or shed to sell vegetables, which demoralized our farmers in the village. With the support of the Dzongkhag providing the shed, our farmers are happy. I can even see that they are showing more interest in vegetable farming. ཨ་ནི་བཟུམ་ཚེ་སྲོག་ནི་གི་ཁྱིམ་གསརཔ་ཅིག་རྐྱབ་གནང་ལས་བརྟེན་ཏེ་ད་ང་བཅས་ར་གཡུས་ཁའི་མི་འདི་ཚུ་ཡང་གནམ་མེད་ས་མེད་སེམས་དགའ། As farmers, we have to work and earn income by selling our farm products, as we do not have any other source of income. I believe this shade will be beneficial moving forward, and we are also considering focusing more on vegetable farming in the future. Vegetable sellers or farmers are required to pay a nominal fee of 50 ngultrum a day to use the market. The district municipal office, along with the Thromde Ngotsab, will manage the Sunday vegetable market, with a committee appointed by the district to oversee and monitor its operations. On other days, the space will serve as a parking area. The district constructed the Sunday vegetable market with a budget of 1.5 million ngultrum. Trashigang also has another designated vegetable market in town, where both local and imported products can be sold. For Sonam Dorjee in Trashigang, Karma Samten Wangda, BBS News. In sports, over in Gelephu, the men's cricket team did not get the ideal preparation they had hoped for ahead of the Bhutan T20 International Quadrangular Series, which is just 5 days away. Today, the Bhutanese team suffered a 6-wicket defeat to Indonesia in a practice match at the Gelephu International Cricket Ground. Bhutan was bowled out for 70 runs, with only three batters reaching double figures. Indonesia chased the target in under 15 overs, losing just four wickets. Another practice match is scheduled for tomorrow. The quadrangular series will kick off this Saturday, with Bhutan facing Thailand in the first match, followed by the Maldives taking on Indonesia in the second match of the day. BBS will broadcast all the matches live on BBS Channel 2. A recap of the headlines. His Majesty meets Australian Prime Minister and thousands of Bhutanese in Australian capital, Canberra. Royal Centre for Disease Control finds threats to environment and human health from microplastics. And setback for Bhutan as Indonesia claims victory in pre-series practice match ahead of Bhutan T20 International Quadrangular Series in Gelephu. In the weather forecast from the National Centre for Hydrology and Meteorology, the next 3 days will bring a mix of partly to mostly cloudy skies across the country, with light rain expected in some southern regions. Typically, the summer monsoon wraps up by the second week of October, but this year there's a slight delay in its withdrawal. The good news is that the process is expected to begin soon, starting from the western parts of Bhutan. However, keep your umbrellas handy. The withdrawal of the monsoon does not signal a complete dry spell. Ongoing weather disturbances may still bring rainfall to select areas. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ་ལགས། Here's what's coming up for our special month of October. Get ready for an exciting journey with Andrew Fraser as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Rory Gollatz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. སྐུ་གཟུགས་བཟང་པོ་to all our viewers. Welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. Now we are almost there, but due to the weather challenges, we haven't completed the preparation, but however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we're there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. Yes. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them to host the tournament. Yes. When it comes to coordination with the international teams, as I said earlier, it's the Thailand, Maldives and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives and Indonesia. Yes. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kencho, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, yes, and their fitness. Yes. And we are working on team coordination and individual rules so that they can understand what their roles are during the matches. Yes. So how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Yes. Whether they are understanding their roles, whether they are understanding my training and all. And boys are really pumped up la. Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd la? No, not at all la. In fact, they are really excited to play in front of our Bhutanese crowd la. Yes. Since it's a first tournament, yes, first tournament, so they are really excited to play in front of. Yes, seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed la. Yes. The one that we have, the ground that we have in Gelephu, almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there, and we also have training facilities beside the ground, and the preparation have been quite well. So we are also planning to put on some indoor facilities in Gelephu, Mindfulness City. We have other plans that we will be executing very soon. Yes la. The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, pitches across the world are brought from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought la? At first, we tried the clays that we have in our country la. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India la. Yes. And the center pitch that we use in cricket demands that at least minimum of 60% has to be clay, yes, for a match, to play cricket in that pitch la. Yes. So we imported clay from India, our neighboring country, and, yes, yes, we started working on it la. Yes. Kencho, talking about the current squad of 14 players, how did the selection come about? So If we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20 match. So we have interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to, la? Any names that pops up in your mind? Yes, la. Like I always mention that there is a guy called Tenzin Rabgye. He's just 17 years. Yes. So he is the key player to watch out. So I think our young star can look upon him, la, as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time, young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes, la. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot, la. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. You know, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket, and then replace the senior players in the coming years, hopefully. So for all the young cricket enthusiasts, like Dorji said, the tournament will be broadcasted live right here on the BBS television. So we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So what are some of the expectations that the team has from this tournament? Yeah, like you said, playing in home soil, we have pressure. Yes. I can't say that we don't have pressure. We have pressure, but players, they are coming up very strong, la, and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results, la? Are you all expecting to get to the finals or win it? No, our expectation is always at the higher side, la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development, la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing la. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So Yes. Yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes, la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes. Yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week, la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BBS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes. Yes. Basically, we have support all over the country la. Yes. What about the local community in Gelephu? In Gelephu. From what we heard from our team members down there in Gelephu, the people are very excited. They want to come and watch each and every game and support Bhutan Yes. Yes. with this tournament. Yes, la. When it comes to, Kunchok, when it comes to the international standing, it is an international cricket tournament. It is ranked in the international cricket ranking. So what sort of movements can you see in the ranking for Bhutan following results from this tournament, la? Definitely, la. This tournament is going to make a huge difference, la. Winning against top ranked team. So it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them, la. Yes, yes, la. As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So what have been some of the rewarding experiences that you have had with this bunch of boys, la? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but it's I think it's time constraint because many of them are studying. So the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill-wise, they have it. How do they perform when it comes to the going into the center to go out and bat? Like you said, the skill-wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot la. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely la. This few exercise, the small exercise we are doing, it is helping them in progressing or they're improving their performance la. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, you mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Quad Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament la. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad, not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that la? Yes la. We have a plan of bringing in sports tourism la, yes, especially cricket. We are working on that. We are planning to host local matches for the tourists who are coming to our country to visit, you know. And we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out the, if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same Yes la. in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ་ལགས། Here's what's coming up for a special month of October. Get ready for an exciting journey with Andrew Fraser as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo, you're watching the BBS News with me, Kulawati Guragai. In the headlines. His Majesty meets Australian Prime Minister and thousands of Bhutanese in Australian capital, Canberra. Royal Centre for Disease Control finds threats to environment and human health from microplastics. And setback for Bhutan as Indonesia claims victory in pre-series practice match ahead of Bhutan T20 International Quadrangular Series in Gelephu. His Majesty the King arrived in Canberra from Sydney on the 12th of October and met with the Bhutanese community yesterday and the Prime Minister of Australia this morning. Later, His Majesty viewed a presentation by Canberra City Planning and Development officials of the development of Canberra as a federal capital city and spent the day meeting business leaders and friends of Bhutan. His Majesty the King was received by the Prime Minister of Australia, Anthony Albanese, at the Parliament House in Canberra this morning. After meeting the Prime Minister, His Majesty spent the day meeting with city officials, business leaders, and friends of Bhutan. Yesterday, close to 5,000 people gathered in Canberra to meet His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck. The event's ground in Canberra, chosen for the audience, looked like it was a venue in Bhutan, decorated with traditional chadi, as thousands of people dressed in their best gho and kira poured in. It was an emotional meeting of the king and his people on foreign soil. The day started with a cake offered by the Canberra community to celebrate the royal wedding anniversary. His Majesty expressed happiness on seeing familiar faces after years and meeting children and growing families. Addressing the people, His Majesty said that it was encouraging to see Bhutanese thrive on foreign soil and working hard to support their families in Australia and back home. His Majesty also spoke about the Gelephu Mindfulness City and initiatives in Bhutan for the long-term security and prosperity of Bhutanese now and into the future. As in Sydney, a team from the GMC presented updates and discussed opportunities for Bhutanese in Australia to be part of building GMC. ད་རེས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ནཱ་བྱོན་ང་བཅས་དང་གཅིག་ཁར་ལུ། In my opinion, this project is a precious opportunity for our future generations, even for those residing abroad. I can see many opportunities for education and business. ཚོང་ལས་འབད་དེ་འབད་ས་ཅིག་རུང་འདྲ། དེ་ལས་ཤེས་ཡོན་འབད་རུང་འབད་ས་ཅིག་རུང་འདྲ། ག་ཅི་ར་འབད་རུང་གོ་སྐབས་ལེ་ཤ་མཐོངམ་མས་ཟེར་ཞུ་ནི་ལགས། Over 300 people volunteered to support the event as servers, drivers, and dancers, while an additional 150 Desuups assembled to help with the preparations and to manage the event and direct attendees. མི་དབང་མངའ་བདག་རིན་པོ་ཆེ་ཧེ་མ་ནཱ་མ་བྱོན་མི་ལས་ར་ཏེ་གནས་ཚུལ་འདི་གོཝ་ཅིག་ང་བཅས་འབྲུག་མི་འདི་ཚུ་ནཱ་སྡོད་མི་ཚུ་ཏེ་གནམ་མེད་ས་མེད་སང་ལངས་ཏེ། As soon as we got the news of His Majesty's visit, all of us here got excited. When the news came, Bhutanese here volunteered to prepare the venue. Additionally, me and my fellow Desuups practiced dances and discussed how we can contribute. ཏེ་འདི་ནང་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ཏེ་ང་བཅས་ར་འདི་ཚུ་གོ་བ་སྒྲིག་སྟེ་གིས་སྦེ་འབད་ཡི་ཟེར་ཞུ་དོ་ལགས། Their Majesties spent the day interacting with the people, while the Bhutanese community presented various cultural performances. All the Bhutanese residing in Canberra were very, very excited. It was a very emotional and a very blissful day for us, la, for all the Bhutanese in Canberra, la. So, ང་འདི, I felt very emotional. དེ་ལས, it was just so amazing to have Their Majesties here, la. Thank you, Your Majesties. When we attended this event, it actually felt like home. It actually felt like we're in country and all the Bhutanese are together, reunited for this joyous occasion. Their Majesties and Their Royal Highnesses will travel next to Perth, which is home to the largest community of Bhutanese living abroad. Sherab Dorji, BBS News. The Jigme Dorji Wangchuck National Park has recorded an almost 40% increase in its snow leopard population in 2023, with 131 of these majestic and endangered big cats inhabiting the mountains around Jomolhari. To celebrate this achievement and promote the continued preservation of the species, the two-day 10th Jomolhari Mountain Festival began today. The event, graced by Home Minister Tsering, attracted hundreds of locals and international tourists. Held in the picturesque village of Se, at the base of the majestic Jomolhari, the festival aims to promote ecotourism and community vitality. The people of Se, Lingzhi, Yaksa and Nubri showcased their traditional dances, local handicrafts and food stalls, highlighting the lifestyle and customs of highland communities. Organized to raise environmental awareness, the event underscored the importance of snow leopard conservation. Short skits, exhibits, and talks by officials from Jigme Dorji Wangchuck National Park highlighted efforts to protect the endangered species that roams the region. ཏེ་ནཱ་ལས་ཕར་ལ་ཁོངས་སུ་ཕར་སྡོད་མི་གི་མི་སེར་འདི་ཚུ་དང་ཏེ་གངས་གཟིག། The main objective of the festival is to cherish the harmonious coexistence of the highland communities along with the snow leopard. This benefits the highland communities as well as the wild animal. Moreover, when tourists engage in the festival and learn about our coexistence, lifestyle, traditions and culture, the number of tourists will only rise. For instance, we had little over 60 international visitors last year, but this year it has doubled. 100་དེ་ཅིག་ཏེ་འཛོམས་ནུག་ཟེར། Tourists attending the event praised the festival for its unique blend of cultural richness and environmental advocacy. I think it's amazing. I love the idea of the community, and I love also the protection of the snow leopard. I think preservation of all animals is important. I think we all coexist. We all live here on this planet. We need to live together. Okay. Do you know about snow leopard in particular? I don't know, but I'm learning about it now, so. It's a very exciting festival. We're immersed in the culture and the costumes and the dances. And I've just had the opportunity to eat some yak butter ice cream. For an Australian that loves ice cream, it's very exciting. The event has provided the people of Se, Lingshi, Yaksa and Nubri with an opportunity to boost their income through the sale of yak and dairy products as well as local foods. ད་ནེམ་ང་བཅས་ཀྱིས་ཨ་ནི་ནཱ་གི་དུས་སྟོན་གྱི་ཁ་ཐུག་ང་བཅས་ཨ་ནི་ཚོང་ཁང་ཚུ་མཉམ་པོ་ད་ཨ་ཙི་ཅིག། We are able to make some income during such gathering. Tourists and people from neighboring villages such as Lingshi, Yaksa and Nubri come here and visit our stalls. Other days we cannot do business like this. ཏེ་ཐེངས་མ་ཡང་མ་ནེ་བར་སྡོད་དོ་ང་བཅས་ལུ་ཁེབ་སང་ཟེར་ག་ཅི་ཡང་མིན་འདུག་ཟེར་ཞུ་དོ་ལགས། ཅིག་ཚོང་བཙོང་ནི་གོ་སྐབས་ཐོབ་པ་དེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ང་བཅས་ནཱ། We are happy that we can do some business during the festival. Our main source of income is cordyceps, but when the harvest is down, we must rely on such events for income. We are allowed to camp like this and do business only during the festival. དུས་སྟོན་ཊའིམ་ལུ་ཙམ་ཚུ་ཏེ་ཆོ་ག་དེ་ལ་གུ་དུས་ཨ་ནི་འབུག་པས། The event also featured entertaining and engaging sporting activities in which tourists participated as well. Prizes were awarded to participants as a gesture of appreciation. For Namgay Wangchuk in Se, this is Deki Lhazom for BBS News. In recent years, a silent menace has emerged, threatening the environment and human health. Microplastics, tiny plastic particles less than 5 millimeters in size, have infiltrated oceans, soil, and even the air we breathe. According to the Royal Centre for Disease Control, harmful chemicals found in plastics can disrupt hormones, affect reproductive health, and hinder growth and development. From additives used to enhance plastic durability to the everyday items, microplastics are found everywhere. Their widespread presence has raised growing concerns for both the environment and human health. According to the Royal Centre for Disease Control, harmful additives such as bisphenol A and phthalates are added to plastics to enhance durability, flexibility, and make it fire resistant. However, the centre says these substances are recognized as toxic chemicals. These are known toxic chemicals. So, yeah, like, they are known endocrine disruptors. So, which means it can mess with our hormonal system, and it can affect our reproductive system. It can also affect growth and development. He added that exposing a plastic container to heat and direct sunlight for a longer duration can cause toxic chemical to come out. Microplastics come from various sources, including artificial clothing fibers, tire dust, cosmetics, and the breakdown of larger plastic items. Meanwhile, people are concerned about the health risks of reusing single-use plastics. ང་འབདཝ་ད་འདི་འགྱིབ་ཀྱི་ཤོག་ཀུ་འདི་ལག་ལེན་འཐབ་ནི་མེད་ལགས། I avoid using plastic products because I was taught about the bacteria and diseases that can be transmitted through reusing single-use plastics. ལག་ལེན་འཐབ་མི་འདི་ཚུ་བི་བི་ཨེསི་ནང་ཕར་ཨ་ནི་སྦེ་ཞིནམ་ང་བཅས་འབདཝ་ད་ལག་ལེན་འཐབ་ནི་མེད། ལེགས་སྦེ་གསུངས་དོ་བ་ལགས། ལག་ལེན་མ་འཐབ་ཟེར། प्लास्टिकको बारेमा चाहिँ मैले I have been reusing single-use plastics three or four times, and I had no idea about the potential health risks. अनि यसरी बिमार पाउँछ भनेर मलाई थाहा छैन त। Little is known about the impact of microplastics on human health and their toxic effects. And current evidence from the World Health Organization suggests they are unlikely to cause significant health problems. There are major knowledge gaps in scientific understanding of the impact of microplastics, and the existing evidence is low to determine any direct harmful effects. Meanwhile, to reduce the risk of microplastics, it is important to limit the use of single-use plastics and choose alternatives like reusable bags made from other materials. The use of plastics are inevitable, so we have to, like, depend on the plastic. But what we can do from our side to, you know, to minimize the risks of, like, these microplastics and everything is, like, we can avoid using, you know, one-time use plastic and try to limit use of this kind of plastics. Like, instead of using plastic bags, you know, for shopping, we can use bags made of other material. According to the United Nations Environment Programme, approximately 400 million tons of plastic waste are produced globally each year. If this trend continues, global production of new plastic is expected to reach over a billion tons by 2050. For Dechen Choden, this is Sonam Yuden for BBS News. Residents of Menchari village in Samdrup Jongkhar's Orong Gewog are expressing frustration over the prolonged inaccessibility of a bypass road to Suzung village. Despite the road's completion over 2 years ago, about a 4-kilometer stretch remains unused due to the absence of a motorable bridge over the Morong Chu. As a result, residents are forced to take a 30-kilometer detour to access essential services at the Gewog Center, making their lives more difficult. The road is now covered with thick bushes, making it difficult even for people to walk through, let alone vehicles. The Orong Gewog administration spent about 3.5 million ngultrum to construct this road to improve access to the Gewog Center. However, without a motorable bridge over Morong Chu, the road remains unused. Residents say that it would be a waste of budget if the bridge is not built soon, as the road's condition keeps deteriorating every year. I think the road will be of no use if a motorable bridge is not constructed soon. In summer, the river gets big and it is difficult. So we would be grateful if one motorable bridge is constructed. Currently, we have to travel about 30 kilometers to reach the Gewog Center. However, if we could use the bypass, it would only be around 12 kilometers. Having one bridge would make things convenient for us. We need a bridge. Right now, we have to travel all the way to Shikpashing to reach the Gewog Center, but using the bypass would make the distance much shorter. Orong Gup Pema Gyalpo said the Gewog administration received 33-meter-long Bailey Bridge old parts, which fell short by about 20 meters. They were unable to proceed with the bridge construction due to directives against using old parts. The Gup added that due to a limited budget, the bridge could not be constructed immediately. However, the Gewog administration is planning to propose the construction of a motorable bridge over Morong Chu in the next financial year. In the meantime, the Gewog administration is planning to make the road usable at least in winter. Apart from benefiting 28 households in Menchari village, a motorable bridge would benefit more than 500 households in Orong Gewog by reducing travel distance to the district administration by about 30 kilometers. For Kinley Wangchuk in Samdrup Jongkhar, Namgay Dem, BBS News. In the remote village of Dojitse in Sarpang's Tarithang Gewog, life once felt like an uphill battle, literally. Isolated by steep terrain, poor roads, and lacking basic amenities like electricity and mobile coverage, residents struggled with the daily grind of survival. But after their relocation to Wungchulu and Dojitse Singedara in 2019, life has taken a dramatic turn for the better, bringing them closer to opportunity and transforming their lives. Dorjitse, one of the most remote villages in Tarithang Gewog, was relocated to Wungchillu and Dorjitse Singye Dhara in 2019 due to its proximity to the then Gyalsung project site in Tarithang. The move has come as a blessing. The villages are now thriving with easy access to amenities like health, education, and groceries at their doorsteps. Gyalsung project आउनुभन्दा अगाडि चाहिँ हामीहरू Before the arrival of Gyalsung project, our old land was not that fertile, and some even struggled to make ends meet. There was no proper road and electricity, and the network coverage was poor. यता सरेपछि त हामीलाई धेरै सुविधा, फेसिलिटीहरू धेरै नै पाइएको छ हजुर। चाहिँ पहिलाभन्दा फार बेटर छ सर, किनभने पहिला Our community was situated on a steep terrain and therefore the current village is much better than previous one. We now have leveled land where we can use a power tiller for farming. यहाँ गाउँतिर यताउता काम त्यसले गर्दैछ सर। उहाँ चाहिँ अब भारीहरू बोकेर गाडीको रोड थिएन। We used to carry things on our back because there was no proper road, no electricity supply, and no mobile tower. Life is better here with easy access to road and electricity supply. लाइनहरू पनि पायो, अहिले यहीँ सुविस्ता, यहीँ राम्रो छ sir. The relocation has also done wonders in bringing back people who left the old Dorjitse in search of better pastures. During the relocation period, Dorjitse had only seven households. Today, Wungchillu and Dorjitse Singye Dhara are now home to 41 households. Both the villages are near the Tarithang Gewog office. For Karma Wangdi in Sarpang, this is Samten Dolkar, BBS News. Farmers from Trashigang and nearby gewogs will no longer have to worry about the locally grown vegetables being damaged during the Sunday vegetable market in Trashigang. The Trashigang District Administration opened a properly roofed market shed that can accommodate around 100 farmers yesterday. This initiative is also part of the celebration commemorating the 13th royal wedding anniversary. The farmers have been using an open parking space to sell their locally grown vegetables and other products. While they appreciate having a designated Sunday vegetable market, the lack of a proper shed made it difficult to sell in the open, as Trashigang's high humidity, intense heat, and frequent rainfall created challenging conditions. In addition to farmers from Trashigang, those from Trashiyangtse and Mongar districts also come to sell their locally grown produce at the Sunday market. We grow a lot of vegetables, but there was no proper place to sell them before. The sun's heat and rainfall would spoil our produce. However, now with this shade, we no longer have to stand in the sun or rain. We can sell our vegetables and we are happy. Thank you for this help. ཧེ་མ་འབད་བ་ཅིན་བཙོང་ནི་གི་ས་གོ་ཅིག་བརྟན་ཏོག་ཏོ་ཅིག་མིན་འདུག་ལགས། Before, we did not have a proper place or shed to sell vegetables, which demoralized our farmers in the village. With the support of the Dzongkhag providing the shed, our farmers are happy. I can even see that they are showing more interest in vegetable farming. ཨ་ནི་བཟུམ་ཟས་བཙོང་ནི་གི་ཁྱིམ་གསརཔ་ཅིག་རྐྱབ་གནང་ལས་བརྟེན་ཏེ་ད་ང་བཅས་ར་གཡུས་ཁའི་མི་འདི་ཚུ་ཡང་གནམ་མེད་ས་མེད་སེམས་དགའ། As farmers, we have to work and earn income by selling our farm products, as we do not have any other source of income. I believe this shade will be beneficial moving forward, and we are also considering focusing more on vegetable farming in the future. Vegetable sellers or farmers are required to pay a nominal fee of 50 ngultrum a day to use the market. The district municipal office, along with the Thromde Ngotsab, will manage the Sunday vegetable market, with a committee appointed by the district to oversee and monitor its operations. On other days, the space will serve as a parking area. The district constructed the Sunday vegetable market with a budget of 1.5 million ngultrum. Trashigang also has another designated vegetable market in town, where both local and imported products can be sold. For Sonam Dorjee in Trashigang, Karma Samten Wangda, BBS News. In sports, over in Gelephu, the men's cricket team did not get the ideal preparation they had hoped for ahead of the Bhutan T20 International Quadrangular Series, which is just 5 days away. Today, the Bhutanese team suffered a 6-wicket defeat to Indonesia in a practice match at the Gelephu International Cricket Ground. Bhutan was bowled out for 70 runs, with only three batters reaching double figures. Indonesia chased the target in under 15 overs, losing just four wickets. Another practice match is scheduled for tomorrow. The quadrangular series will kick off this Saturday with Bhutan facing Thailand in the first match, followed by the Maldives taking on Indonesia in the second match of the day. BBS will broadcast all the matches live on BBS Channel 2. A recap of the headlines. His Majesty meets Australian Prime Minister and thousands of Bhutanese in Australian capital, Canberra. Royal Centre for Disease Control finds threats to environment and human health from microplastics. And setback for Bhutan as Indonesia claims victory in pre-series practice match ahead of Bhutan T20 International Quadrangular Series in Gelephu. In the weather forecast from the National Centre for Hydrology and Meteorology, the next three days will bring a mix of partly to mostly cloudy skies across the country, with light rain expected in some southern regions. Typically, the summer monsoon wraps up by the second week of October, but this year there's a slight delay in its withdrawal. The good news is that the process is expected to begin soon, starting from the western parts of Bhutan. However, keep your umbrellas handy. The withdrawal of the monsoon does not signal a complete dry spell. Ongoing weather disturbances may still bring rainfall to select areas. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. the Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ་ལགས། Here's what's coming up for our special month of October. Get ready for an exciting journey with Andrew Fazer as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung Training Program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. སྐུ་གཟུགས་བཟང་པོ་to all our viewers. Welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. Now we are almost there. due to the weather challenges, we haven't completed the preparation. But however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we are there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them to host the tournament. When it comes to coordination with the international teams, as I said earlier, it's the Thailand, Maldives and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives and Indonesia. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kensho, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, and their fitness. Yes. And we are working on team coordination and individual rules so that they can understand what their roles are during the matches. Yes. So, how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Whether they are understanding their roles, whether they are understanding my training and all. And boys are really pumped up la. Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd la? No, not at all la. In fact, they are really excited to play in front of our Bhutanese crowd la. Yes. Since it's a first tournament, yes, first tournament, so they are really excited to play in front of. Yes, it seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed la. Yes. The one that we have, the ground that we have in Gelephu, yeah, almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there, and we also have training facilities beside the ground, and the preparation have been quite well. So we are also planning to put on some indoor facilities in Gelephu, Mindfulness City. So we have other plans that we will be executing very soon. Yes la. The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, pitches across the world are brought from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought la? At first, we tried the clays that we have in our country la. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India la. Yes. And the center pitch that we use in cricket demands that at least minimum of 60% has to be clay for a match, to play cricket in that pitch la. Yes. So we imported clay from India, our neighboring country, and we started working on it la. Yes. Kincho, talking about the current squad of 14 players, how did the selection come about? So if we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20s match. So we have a interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to la? Any names that pops up in your mind? Yes la. Like I always mention that there is a guy called Tenzing Rabgye. He's just 17 years. Yes. So he is the key player to watch out. So I think our young star can look upon him la as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes la. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot la. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. You know, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket, and then replace the senior players in the coming years, hopefully. So, for all the young cricket enthusiasts, like Dorji said, the tournament will be broadcasted live right here on the BBS television. So, we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So, what are some of the expectations that the team has from this tournament? Yeah, like you said, the playing in home soil, we have pressure. Yes. I can't say that we don't have pressure. We have pressure, but players, they are coming up very strong la, and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results? Are you all expecting to get to the finals or win it? No, our expectation is always at the higher side, la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development, la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing, la. Yes. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So yes, yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes, la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes, yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week, la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BBS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes, yes. Basically, we have support all over the country, la. Yes. What about the local community in Gelephu, la? In Gelephu. From what we heard from our team members down there in Gelephu, the people are very excited. They want to come and watch each and every game and support Bhutan with this tournament. Yes, la. When it comes to, Kunchu, when it comes to the international standing, it is an international cricket tournament. It is ranked in the international cricket ranking. So what sort of movements can you see in the ranking for Bhutan following results from this tournament, la? Definitely, la. This tournament is going to make a huge difference, la. Winning against a top ranked team. So it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them, la. Yes, yes, la. As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So what have been some of the rewarding experiences that you have had with this bunch of boys, la? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but I think it's time constraint because many of them are studying, so the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill-wise, they have it. How do they perform when it comes to the going into the center to go out and bat? Like you said, the skill-wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot la. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely la. This few exercise, the small exercise we are doing, it is helping them in progressing or they're improving their performance la. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, you mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Quad Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament la. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad, not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that la? Yes la. We have a plan of bringing in sports tourism la, yes, especially cricket. We are working on that. We are planning to host local matches for the tourists who are coming to our country to visit, you know, and we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes, la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward, la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out the, if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. the Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo la, here's what's coming up for a special month of October. Get ready for an exciting journey with Andrew Fezer as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats, on 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something.